འབྲུག་རྒྱལ་ཁབ་ཀྱི་ས་གནས་ག་ལས་ཕར་རྒྱང་མཐོང་གཟིགས་ཞུ་མི་དང་སྙན་གསན་ཞུ་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་དྲོ་ཆུ་ཚོད་6་གི་གནས་ཚུལ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་བཅོས་རིག་དང་འབྲེལ་བའི་གི་ལས་རིམ་འདི་ཚུ་ཡར་དྲག་གཏང་ནི་གི་དོན་ལས་ཁྲོམ་ཚོགས་ཀྱི་དབང་འཛིན་གྱིས་ནད་སེལ་ཟེར་མི་ལས་སྡེ་གཅིག་ཁར་ལུ་མཉམ་འབྲེལ་འབད་ཡོདཔ་ཨིན་མས། དེ་ད་དོ་ཚུན་ཚོད་ལུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་རྒྱལ་སྤྱི་གི་ལས་སྡེ་39་མ་ལམ་ཅིག་གཅིག་ཁར་ལུ་མཉམ་འབྲེལ་འབད་ནུག། ནད་སེལ་ཟེར་མི་བཅོས་རིག་གི་ལས་སྡེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཡིག་ཚང་ཅིག་གཞི་བཙུགས་འབད་ནི་ཨིནམ་ད་དེ་ནང་ལུ་འབྲུག་མི་ཚུ་ལུ་ཡང་ཉམས་མྱོང་ཐོབ་ནིའི་དོན་ལུ་གོ་སྐབས་བྱིན་ནི་སྦེ་ཡོདཔ་ཨིན་མས། ལས་སྡེ་དེ་གིས་ཀྲིབ་ཊོ་དང་འབྲེལ་བའི་རྒྱུ་དངོས་ཚུ་ནང་མ་རྩ་བཙུགས་མི་ཚུ་ལུ་ཀྲིབ་ཊོ་གི་གནས་ཚད་ཀྱི་སྐོར་ལས་ཤེས་ཡོན་ཚུ་སྤེལ་དོ་ཡོདཔ་ལས་མ་རྩ་བཙུགས་མི་ཚུ་གིས་གྲོས་ཐག་བཅད་ནི་ལུ་ཕན་ཐོགས་དོ་ཡོདཔ་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་གནས་ཚུལ་གསར་བཏོན་བཏང་མི་ཅིག་དང་འཁྲིལཝ་ད་ནད་སེལ་ལས་སྡེ་གི་བཀོད་ཁྱབ་གཙོ་འཛིན་འགོ་དཔོན་དང་གཞི་བཙུགས་འབད་མི་གིས་ལས་སྡེ་དེ་ལས་བརྟེན་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ལྷན་ཐབས་འབད་ཚུགས་པའི་སྐོར་ལས་བཤད་ཡོདཔ་སྦེ་བཀོད་ནུག། ཏེ་ད་ལྟོ་ཚུན་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་རྒྱལ་སྤྱི་ལས་ལས་སྡེ་ཁག་མ་འདྲཝ་དག་པ་ཅིག་དང་ར་མཉམ་འབྲེལ་འབད་དེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་གི་གནམ་སྟོང་བདུན་ཕྲག་དེ་ལོ་ལྟར་བཞིན་དུ་བརྩི་སྲུང་འབད་མི་དེ་གིས་སྤྲོ་བ་དང་དང་འདོད་ཡོད་མི་གི་ན་གཞོན་དེ་ཚུ་ལུ་གནམ་སྟོང་ཚན་རིག་གི་སྐོར་ལས་ཞིབ་འཚོལ་འབད་ནི་ནང་ལུ་སེམས་ཤུགས་ཐོབ་དོ་ཡོདཔ་ཨིན་པས། དེ་དུས་ཅི་ཕུན་ཚོགས་གླིང་ལུ་སྦེ་བརྩི་སྲུང་འབད་མི་གི་འབྲུག་གི་གནམ་སྟོང་བདུན་ཕྲག་ཐེངས་བདུན་པ་དེ་ལས་རིམ་དེ་རྒྱ་སྐྱེད་འབད་དེ་སྦེ་རྒྱལ་ཁབ་ནང་འཁོད་ཀྱི་སློབ་ཕྲུག་མང་སུ་ཅིག་གིས་གྲལ་ཁར་གཏོགས་ཏེ་སྦེ་འདུག། དེ་དེ་གིས་སྦེ་ཁོང་སློབ་ཕྲུག་ཆ་ཁྱབ་ཀྱིས་གནམ་སྟོང་ཚན་རིག་དང་འཕྲུལ་རིག་དེ་ཚུ་གི་སྐོར་ལས་ལྷབ་ནི་གི་གོ་སྐབས་སྦོམ་སྦེ་ར་ཐོབ་ཡོདཔ་ཨིན་མས། འབྲུག་པའི་ན་གཞོན་ཚུ་ལུ་གནམ་སྟོང་ཚན་རིག་དང་འཕྲུལ་རིག་གི་རིག་རྩལ་ཡར་དྲག་གཏང་ཐབས་ལུ་འབྲུག་གི་གནམ་སྟོང་བདུན་ཕྲག་འདི་སྤྱི་ལོ་2021་ལུ་རྒྱལ་ཡོངས་ཀྱི་ལས་རིམ་ཅིག་སྦེ་འགོ་བཙུགས་ནུག། དེ་ཧེ་མའི་ལོ་ཚུ་ནང་རྒྱལ་ཡོངས་གནམ་སྟོང་འགྲན་བསྡུར་ཅིག་སྦེ་འགོ་འདྲེན་འཐབ་ཡོད་རུང་དུས་ཅི་ལས་ལས་རིམ་དང་དོ་འགྲན་འབད་དགོཔ་མང་སུ་ཅིག་བཙུགས་ཡོདཔ་ཨིན་མས། སོ་ཧེ་མ་འབདན་ང་བཅས་ནེ་ཤ་ནཱལ་སི་པེསི་ཅེ་ལེནཇ་རྐྱངམ་ཅིག་སྦེ་སི་པེསི་ཝིཀ་ནང་ཨོར་ག་ནའིཛ་འབད་ཡོད་ལགས། ཏེ་ཨ་ནཱ་འདི་ཀི་ལཱསི་9་དང་10་རྐྱངམ་ཅིག་སྦེ་འབདཝ་ད་ལུ་ཨ་ཙི་ཅིག་གཞན་མི་ཀི་ལཱསི་གི་ཨ་ལུ་ཚུ་ལུ་ཨ་ནི་གོ་སྐབས་ཅིག་མི་ཐོབ་པས་ལགས། So this time this national space challenge རྐྱངམ་ཅིག་མེན་པར་ཨེཀ་ཊི་བི་ཊི་སབ་ག་ཅི་ར་འོང་ཡི་ལགས་ཅིག་ད་ space do it yourself. So we're trying to encourage even primary students to take up, to learn about space. So ཨ་ནི་འབད་ནི་གིས this activity is specifically meant for them. So college level ནང་ལྷོདཔ་ད་འདི we are introducing mission idea contest. དོ་རུང་ཁོ་གིས་སླབ་མིའི་ནང་འབྲུག་གི་གནམ་སྟོང་བདུན་ཕྲག་འདི་གཙོ་བོ་ར་སློབ་ཕྲུག་ཚུ་གིས་ཚན་རིག་དང་འཕྲུལ་རིག་དེ་ལས་བཟོ་རིག་ཚུ་ནང་ལྕོགས་གྲུབ་ཡར་དྲག་གཏང་ནི་དང་གསར་གཏོད་འབད་ནི་ལུ་སེམས་ཤུགས་བསྐྱེད་ནི་དེ་ལས་གནམ་སྟོང་ཚན་རིག་གི་ལམ་ལུགས་དང་ལག་གཡོག་གི་སྐོར་ལས་གོ་བརྡ་སྤེལ་ནི་འདི་ཨིན་ཟེར་བཤད་ཅི། དེ་མ་ཚད་རྒྱལ་ཁབ་ནང་འཁོད་ཀྱི་སློབ་གྲྭ་དང་མཐོ་རིམ་སློབ་གྲྭ་ཚུ་ནང་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཤེས་ཡོན་ལུ་སྤྲོ་བ་བསྐྱེད་བཅུག་ནི་གི་དོན་ལུ་ཨིན་མས། ཏེ་སློབ་ཕྲུག་ཚུ་གིས་གནམ་སྟོང་ཚན་རིག་གི་སྐོར་ལས་ཧེ་མ་ལས་ཧ་གོ་མི་དེ་གིས་གནམ་སྟོང་ཚན་རིག་ལྷབ་ནི་གི་སྤྲོ་བ་དང་དང་འདོད་བསྐྱེདཔ་མས་ཟེར་བཤད་ཅི། ནོ་ལེཇ་མངམ་ར་ཐོབ་ཅི་ཟེར་ཞུ་ནི་ལགས། དེ་ཡང་ག་དེ་སྦེ་ཟེར་བ་ཅིན་ང་བཅས་སི་པེསི་གི་སྐོར་ལས་ལྷབ་ནི་ཅིག་དང་དེ་ལས་ང་བཅས་ཀྱི་ཨ་ནི་ཊེཀ་ནོ་ལོ་ཇི་དང་དེ་རོ་ཀེཊསི་འདི་ཚུ་གི་སྐོར་ལས་མངམ་ནོ་ལེཇ་ཐོབ་ཅི་ཟེར་ཞུ་ནི་ལགས། དེ་གིས་མ་ཚད་པར་ང་བཅས་ཀྱིས་མངམ་ར་ཀླད་པའི་གི་ཏེ་བཏོན་མི་དང་རང་གིས་ལྷབ་ལྷབ་ཀྱི་བར་ན་གནམ་མེད་ས་མེད་ཁྱད་པར་འདུག་ཟེར་ཞུ་ནི་ལགས། ཏེ་རང་གིས་འབད་བལྟཝ་ད་ག་བཟུམ་ཨིན་ན་ག་དེ་སྦེ་ཨིན་ན་ག་ར་ཧ་གོ་ཚུགས་པས་ཟེར་ཞུ་ནི་ལགས། ནཱ་ལྷོདཔ་ད་འདི་ག་ར་སི་པེསི་གི་སྐོར་ལས་མས། ནམ་ཡང་རོ་ཀེཊ་འདི་ཚུ་གི་སྐོར་ལས་ནམ་ཡང་ལྷབ་ཡང་མ་ལྷབ་བལྟ་ཡང་མ་བལྟ་ག་ར་མུ་བི་ནང་བལྟ་སྦེ་སྡོད་ཡི་ས། ནཱ་འོངམ་ད་འདི་ག་ར་རི་ཡལ་ལའིཕ་ནང་བལྟ་ཡང་ཞིནམ་ཏེ་དགའ་སྦེ་སྡོད། ད་འབདན་འདི་དཔེ་ཆ་ཡང་སི་པེསི་གི་སྐོར་ལས་ལྷབ་དགོ། ཏེ་རྒྱལ་གཞུང་འཕྲུལ་རིག་ལས་སྡེ་ནང་ལས་འགོ་དཔོན་ཚུ་གིས་འབྲུག་གི་གནམ་སྟོང་བདུན་ཕྲག་འདི་སློབ་ཕྲུག་ཚུ་ལུ་གཙོ་རིམ་བཟུང་མི་འགྲན་བསྡུར་གྱི་ལས་རིམ་ལས་ད་རེས་རྒྱལ་ཡོངས་གནས་ཚད་ཀྱི་ལས་རིམ་ཅིག་ལུ་འགྱུར་སོ་ཡི་ཟེར་ཨིན་མས། ལས་རིམ་གྱི་སྐབས་ལུ་རྒྱལ་ཡོངས་གནམ་སྟོང་འགྲན་བསྡུར་དང་གྲོས་བསྡུར་དེ་ལས་འགྲེམས་སྟོན་དང་སྐརམ་བལྟ་ནི་གི་ལས་རིམ་མ་འདྲཝ་ཚུ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ཁ་ཙ་མཇུག་བསྡུ་མི་གནམ་སྟོང་གི་བདུན་ཕྲག་ནང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལས་སློབ་དཔོན་ཚུ་བརྩིས་ཏེ་སློབ་ཕྲུག་200་ལྷགཔ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཐའི་ལེནཌ་ལུ་སྦེ་འགོ་འདྲེན་འཐབ་ནི་མི་ཕོ་སྐྱེས་ཀྱི་T20I སི་རིསི་གི་འགྲན་བསྡུར་དེ་ནངས་པ་ལས་འགོ་བཙུགས་ནི་སྦེ་ཨིནམ་ད་ཀྲི་ཀེཊ་གི་རྩེད་འགྲན་དེ་གི་དོན་ལས་འབྲུག་པའི་སྡེ་ཚན་དེ་ཚུ་གྲ་སྒྲིག་ཚུད་དེ་སྦེ་འདུག། ཏེ་ཉིནམ་བཞི་གི་འགྲན་བསྡུར་དེ་ནང་ལུ་འབྲུག་པའི་སྡེ་ཚན་གྱིས་བྷ་རེན་དང་ཐའི་ལེནཌ་དེ་ལས་ཇ་པཱན་གྱི་སྡེ་ཚན་དེ་ཚུ་གཅིག་ཁར་ལུ་དོ་འགྲན་འབད་ནི་ཨིན་མས། འབྲུག་པའི་ཀྲི་ཀེཊ་གི་རྩེད་འགྲན་འབད་མི་ཚུ་གིས་སླབ་མི་ནང་ལུང་ཕྱོགས་ཀྱི་འགྲན་བསྡུར་དེ་གི་དོན་ལས་གྲ་སྒྲིག་ཚུད་དེ་ཡོདཔ་ལས་གྲུབ་འབྲས་ལེགས་ཤོམ་སྦེ་ཐོན་པའི་རེ་བ་ཡོད་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་སླབ་མི་ནང་འགྲན་བསྡུར་དེ་ནང་ལས་རྒྱལ་སྤྱི་གི་ཉམས་མྱོང་ཚུ་ཐོབ་ཚུགས་ནི་ཨིནམ་ལས་ཁོང་ལུ་གོ་སྐབས་ལེགས་ཤོམ་ཅིག་ཨིནམ་སྦེ་བཤད་ཅི། ཏེ་འབྲུག་པའི་རྒྱལ་ཡོངས་ཀྲི་ཀེཊ་སྡེ་ཚན་གྱི་འགོ་ཁྲིདཔ་འཕྲིན་ལས་རྒྱ་མཚོ་གིས་སླབ་མི་ནང་དང་ཞག་ཁོང་གིས་བྷ་རེན་དང་མེན་མར་དང་གཅིག་རྩེད་འགྲན་འབད་མི་དེ་གིས་བློ་སྟོབས་སྦོམ་སྦེ་ར་ཐོབ་ཅི་ཟེར་ཨིན་མས། དེ་གིས་སྦེ་ད་རེས་ཀྱི་འགྲན་བསྡུར་ནང་ལུ་གྲུབ་འབྲས་ལེགས་ཤོམ་སྦེ་བཏོན་ཏེ་མཐའ་དཔྱད་ཀྱི་འགྲན་བསྡུར་ནང་ལྷོད་ཚུགས་པའི་རེ་བ་ཡོད་ཟེར་བཤད་ཅི། དེ་བཟུམ་སྦེ་སྡེ་ཚན་གྱི་སློབ་སྟོན་པ་ཀུ་མར་སུ་བྷ་གིས་ཡང་ཁོང་གི་གནས་རིམ་དེ་དམའ་ཤོས་ཅིག་ཨིན་རུང་འགྲན་བསྡུར་དེ་ནང་དོ་འགྲན་མ་བཏུབ་བཏུབ་སྦེ་འབད་ནི་སྦེ་ཡོད་ཟེར་ཨིན་མས། ཏེ་འབྲུག་པའི་སྡེ་ཚན་གྱི་རྩེད་འགྲན་དང་པམ་དེ་ནངས་པ་བྷ་རེན་དང་གཟའ་པ་སངས་ལུ་ཐའི་ལེནཌ་དེ་ལས་གཟའ་སྤེནམ་གི་ཚེ་ཇ་པཱན་དང་གཅིག་ཁར་རྩེད་ནི་ཨིན་མས། དེ་ལས་མཐའ་དཔྱད་འགྲན་བསྡུར་དེ་སྡེ་ཚན་དྲག་ཤོས་གཉིས་ཀྱི་བར་ན་གཟའ་ཉིམ་ལུ་རྩེད་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་བག་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་གནངས་ཚེ་དང་ཞུ་ཚེ་ཤར་དང་ནུབ་དེ་ལས་དབུས་ཕྱོགས་ཀྱི་ས་གནས་ཁག་དེ་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་གི་ཚེས་8གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་ཁྱིམ་ལཱ་གསརཔ་འགོ་བཙུགས་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཀླུ་མཆོད་ནི་དང་གཤིན་པའི་གི་ལས་སྣ་སྒྲིག་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་9གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས་གཞན་རྒྱུ་ནོར་ཕྱི་ཁར་བཏང་ནི་དང་དགའ་སྟོན་རྟེན་འབྲེལ་བརྩི་ནི་དེ་ལས་དར་འཕྱར་ནི་དང་ཀླུ་མཆོད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་བརྟན་སྒྲུབ་ནིའི་དོན་ལུ་རང་ཟླ་དང་པའི་ཚེས་15་15སྐོར་ར་ལས་ཚེས་29གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསགས་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17611894ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་དུ་རྒྱལ་ཁབ་ཀྱི་སྐུ་རིམ་དཔལ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་གསང་སྔགས་རྡོ་རྗེ་ཐེག་པའི་དྲན་ཤེས་ཁྲོམ་ཚོགས་ཀྱིས་ལས་སྣ་གནང་བའི་སྐབས་ཐུགས་འདུན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བཀྲ་ཤིས་སྒང་རྫོང་ཁག་གི་སྨོན་ལམ་ཆེན་མོ་ཐེངས་15པ་དེ་སྤྱི་ཟླ་3པའི་སྤྱི་ཚེས་2ལས་6ཚུན་ཉིན་གྲངས་ལྔ་གི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་དང་བཅའ་མར་གཏོགས་པར་བྱོན་གནང་ཟེར་སྨོན་ལམ་ཆེན་མོ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17572179གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་དང་པའི་ཚེས་11ལས་17ཚུན་ཉིན་གྲངས་བདུན་གྱི་རིང་དབང་འདུས་གྲྭ་ཚང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་གྱི་གུས་འདུད་ཞུ་ནི་དང་འབྲེལ་ཞབས་དྲུང་དག་སྣང་མའི་སྒྲུབ་ཆེན་ཐེངས་གསུམ་པ་དེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་གནང་ནི་ཨིནམ་ལས་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17689744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་དང་པའི་ཚེས་8ལས་13ཚུན་ཉིན་གྲངས་དྲུག་གི་རིང་ནཱ་ལེནྡྲ་བཤད་གྲྭ་ནང་ལུ་སྦེ་དགེ་སློང་ཞལ་གྲངས་120དེ་ཅིག་གིས་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་གྱི་ཞི་བདེ་ལུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ཚར་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་དང་པའི་ཚེས་11ལས་15་སྤྱི་ཟླ་2པའི་སྤྱི་ཚེས་27ལས་སྤྱི་ཟླ་3པའི་སྤྱི་ཚེས་3ཚུན་གྲམ་ཕུ་སྨོན་ལམ་ཐང་ནང་ལུ་སྦེ་རྩི་རང་རབ་སྡེའི་བླམ་གནས་བརྟན་མཆོག་དབུ་བཞུགས་ཐོག་དགེ་འདུན་ཞལ་གྲངས་100ལྷགཔ་ཅིག་གིས་ཉིན་གྲངས་ལྔའི་རིང་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་བསྟན་སྤྱིའི་སྐུ་རིམ་འབྱུང་བ་སྤྱི་མདོས་གནང་ནི་ཨིནམ་ལས་འབྲེལ་ཡོད་རྒེད་འོག་12ཀྱི་མི་སེར་ཡོངས་དང་ཉེ་འདབས་ཀྱི་ཚོང་པ་དང་སློབ་གྲྭའི་ཨ་ལུ་ཚུ་གིས་རང་སོའི་གཟུགས་ཁ་ལས་ལུས་ཕྱིས་འབྲུ་སྣ་རེ་བསྣམས་ཏེ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་རྩི་རང་རབ་སྡེ་གྲྭ་ཚང་དྲུང་ཆེན་ཡིག་ཚང་གིས་ཞུ་བ་འབདཝ་ཨིན་མས། རང་ཟླ་དང་པའི་ཚེས་11ལས་15ཚུན་ཚོད་དབང་འདུས་རྫོང་ཁག་ཐེད་ཚོ་རྒེད་འོག་དམར་ཏོག་ལུང་ཕྱོགས་སྤྱི་འོག་ལྷ་ཁང་རྙིང་པ་ལུ་ཡུལ་མི་ཚུ་གིས་འགོ་འདྲེན་ཐོག་གཞུང་གྲྭ་ཚང་གི་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་ཞལ་གྲངས་50ལྷག་ཙམ་གྱིས་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་ཚེ་རྟ་ཟུང་འབྲེལ་གྱི་བཀའ་དབང་དང་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་གསོལ་ཚོགས་དང་གསོལ་ཇ་རེ་དྲངས་ཏེ་ཡོད་པ་ཅིན་17600669དང་17648364ནང་འབྲེལ་བ་མཛད་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་དང་གཞི་གནས་གསལ་སྟོན་སྒྲིག་གཞི་2022ཅན་མ་དང་འཁྲིལ་སྤྱི་ལོ་2025ལོའི་གཞི་གནས་ཚུ་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཟླ་4པའི་སྤྱི་ཚེས་30ཚུན་གསལ་སྟོན་འབད་དགོ་ཟེར་མས། ག་དེམ་ཅིག་སྦེ་རང་སོའི་གཞི་གནས་ཚུ་སྤྱི་ཟླ་5པའི་ནང་ལུ་འབད་བ་ཅིན་གཞི་གནས་གསལ་སྟོན་ཕྱིས་སོང་བའི་གྲངས་སུ་རྩི་ནི་དང་དེ་བཟུམ་སྦེ་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་རྩི་འོང་ཟེར་མས། དུས་ཚོད་ཁར་རང་སོའི་གཞི་གནས་གསལ་སྟོན་འབད་ནི་འདི་མི་ངོམ་རང་སོའི་འགན་ཁུར་ཨིནམ་ད་ག་དེམ་ཅིག་སྦེ་ལམ་ལུགས་དང་འཁྲིལ་གསལ་སྟོན་མ་འབད་བར་ལུས་པ་ཅིན་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་གི་དོན་ཚན་38རྩ་ཚན་བཞི་པ་དང་ལྔ་པ་དེ་ལས་གཞི་གནས་གསལ་སྟོན་སྒྲིག་གཞི་2022ཅན་མའི་དོན་ཚན་53དང་55དང་འཁྲིལ་ཉེས་བྱ་ཚུ་ཕོག་ཟེར་མས། ཁྱོད་ར་གཞི་གནས་གསལ་སྟོན་འབད་དགོ་མི་གྲངས་སུ་ཨིན་ན་མེན་ནའི་སྐོར་ལས་ཤེས་ཐབས་ཀྱི་དོན་ལུ་www.acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞི་གནས་ཚུ་https://ads.acc.org.bt ནང་ལུ་འགྱོ་ཞིནམ་ལས་གསལ་སྟོན་འབད་དགོ། རང་སོའི་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་དུས་མཐུན་སྦེ་ཡོད་པ་ཅིན་ཕོར་གོཊ་པཱསི་ཝརཌ་འདི་ཨེབ་ཞིནམ་ལས་ལག་ལེན་འཐབ་ཚུགས་ནི་དང་ཡང་ན་བྷུ་ཊཱན་NDI ཐོག་ལས་ཡང་ལག་ལེན་འཐབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཡིག་ཚང་གི་གཞི་གནས་བདག་སྐྱོང་དང་ཡང་ན་གཞི་གནས་གསལ་སྟོན་འཛིན་སྐྱོང་དང་གཅིག་ཁར་ཀླད་ཀོར་2337423དང་17112453དེ་ལས་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2026སྤྱི་ཟླ་3པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཚེས་21དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་མཇལ་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་2པའི་སྤྱི་ཚེས་18ཀྱི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17160482ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། དཔལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་དཔལ་སྲུང་ཤོ་ཐེངས་གསུམ་པའི་དོན་ལུ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་25ནུབ་མོ་ཆུ་ཚོད་12ལུ་སྒོ་བསྡམ་ནི་ཟེར་མས། ད་རེས་ཀྱི་དཔལ་སྲུངཔ་ཚུ་སྦྱོང་བརྡར་དང་ལམ་སྟོན་ཚུ་ལེགས་ཤོམ་སྦེ་ཐོབ་པའི་ཤུལ་ལས་དགེ་ལེགས་ཕུག་དྲན་ཤེས་ཁྲོམ་དང་10xBhutan་གི་དོན་ལུ་བཏང་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་portal.pelsung.bt/apply ནང་ལུ་རང་སོའི་ཞུ་ཡིག་ཚུ་བཙུགས་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2026སྤྱི་ཟླ་3པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་ རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཚེས་20དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་མཇལ་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་2པའི་སྤྱི་ཚེས་18ཀྱི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17160482ནང་ལུ་འབྲེལ་བ་འཐབ་གནང་ཟེར་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GSTབཏབ་ནི་གི་དུས་ཚོད་འདི་སྤྱི་ཟླ་3པའི་སྤྱི་ཚེས་2ཚུན་ཨིནམ་ལས་ད་རིས་ལས་ཉིན་གྲངས་དྲུག་ལས་བརྒལ་མེད་ཟེར་མས། དེ་འབདཝ་ལས་ག་ར་གིས་དུས་ཚོད་ཁར་བཏབ་སྟེ་བཀའ་དྲིན་བསྐྱང་གནང་། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་དོན་འགྲུབ་ནིའི་དོན་ལུ་རང་ཟླ་དང་པའི་ཚེས་15་15སྐོར་ར་ལས་ཚེས་29གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18པ་འདི་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསག་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་176194ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་དང་གཞི་གནས་གསལ་སྟོན་སྒྲིག་གཞི་2022ཅན་མ་དང་འཁྲིལ་སྤྱི་ལོ་2025ལོའི་གཞི་གནས་ཚུ་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཟླ་4པའི་སྤྱི་ཚེས་30ཚུན་གསལ་སྟོན་འབད་དགོ་ཟེར་མས། ག་དེམ་ཅིག་སྦེ་རང་སོའི་གཞི་གནས་ཚུ་སྤྱི་ཟླ་5པའི་ནང་ལུ་འབད་བ་ཅིན་གཞི་གནས་གསལ་སྟོན་ཕྱིས་སོང་བའི་གྲངས་སུ་བརྩི་ནི་དང་དེ་བཟུམ་སྦེ་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་བརྩི་འོང་ཟེར་མས། དུས་ཚོད་ཁར་རང་སོའི་གཞི་གནས་གསལ་སྟོན་འབད་ནི་འདི་མི་ངོམ་རང་སོའི་འགན་ཁུར་ཨིནམ་ད་ག་དེམ་ཅིག་སྦེ་ལམ་ལུགས་དང་འཁྲིལ་གསལ་སྟོན་མ་འབད་བར་ལུས་པ་ཅིན་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་གི་དོན་ཚན་38རྩ་ཚན་བཞི་པ་དང་ལྔ་པ་དེ་ལས་གཞི་གནས་གསལ་སྟོན་སྒྲིག་གཞི་2022ཅན་མའི་དོན་ཚན་53དང་55དང་འཁྲིལ་ཉེས་བྱ་ཚུ་ཕོག་ཟེར་མས། ཁྱོད་ར་གཞི་གནས་གསལ་སྟོན་འབད་དགོ་མི་གྲངས་སུ་ཨིན་ན་མེན་ནའི་སྐོར་ལས་ཤེས་ཐབས་ཀྱི་དོན་ལུ་www.acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞི་གནས་ཚུ་https://ads.acc.org.bt ནང་ལུ་འགྱོ་ཞིནམ་ལས་གསལ་སྟོན་འབད་དགོ། རང་སོའི་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་དུས་མཐུན་སྦེ་ཡོད་པ་ཅིན་ཕོར་གོཊ་པཱསི་ཝརཌ་འདི་ཨེབ་ཞིནམ་ལས་ལག་ལེན་འཐབ་ཚུགས་ནི་དང་ཡང་ན་བྷུ་ཊཱན་NDI ཐོག་ལས་ཡང་ལག་ལེན་འཐབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཡིག་ཚང་གི་གཞི་གནས་བདག་སྐྱོང་དང་ཡང་ན་གཞི་གནས་གསལ་སྟོན་འཛིན་སྐྱོང་དང་གཅིག་ཁར་ཀླད་ཀོར་2337423དང་17112453དེ་ལས་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་www.rub.edu.bt ནང་ལས་འབྲེལ་མཐུན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་དང་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576085དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་56སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རང་ཟླ་དང་པའི་ཚེས་8ལས་13ཚུན་ཉིན་གྲངས་དྲུག་གི་རིང་ནཱ་ལེནྡྲ་བཤད་གྲྭ་ནང་ལུ་སྦེ་དགེ་སློང་ཞལ་གྲངས་121གིས་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་གྱི་ཞི་བདེ་ལུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ཚར་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་ ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་གལ་ཆོག་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་བཏོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས་ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་ནཱ་བཞི་གིས་ད་རེས་དུས་ཚོད་བཏོན་ནཱ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་དྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། དྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་དྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་དྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་དྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་ཐོག་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་དྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་དྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་ཏེ་རང་ལུ་ཡང་ཐོབ་ནི་གི་ཉེན་ཁ་ལགས། ཏེ་དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་མི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབད་བར་སྡོད་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་དྲག་ཤུགས་ཐོབ་ནི་གི་ཉེན་ཁ་འདི་སྦོམ་འབྱུངམ་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་དྲག་ཤུགས་ཐོབ་ནི་གི་ཉེན་ཁ་འབྱུངམ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་མང་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ད་དང་ཞག་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུའི་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུའི་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩིས་ཏེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་20 ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུའི་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7 བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གི་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000 ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲལ་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000 ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ ནད་ཁྲག་ཤེད་ཐོབ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱིས་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གི་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མ་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གི་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གི་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གི་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་གཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་བཟའ་མ་ཚུགསཔ་ལས་བརྟེན་ཏེ་གི་སྦེ་ཏེ་ནད་གཞི་འདྲཝ་མ་འདྲཝ་ལྦུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་མཇལ་བལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་བཞེསཔ་སྲོལ་ཏེ་གནམ་ལོ་2019གི་ལྦུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་བཞེསཔ་སྲོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5གི་རྩིས་བཟའ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་བཞེསཔ་སྲོལ་དང་འཁྲིལ་བ་ཅིན་གྲམ་9ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་བཟའ་སྡོད་ནུག། དེ་ལས་གནམ་ལོ་2023གི་གསོ་བའི་གི་བཞེསཔ་སྲོལ་ཅིག་དང་འཁྲིལ་བ་ཅིན་འདི་8.5གི་རྩིས་ཏེ་ཨ་ནེ་སྦེ་བཟའ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་བཟའ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་བཟའ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་བཟའ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་བཟའ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་བཟའ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་སའི་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད་དེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ད་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་བཞེས་མས་སྨོ་ལགས། འདི་ནང་ལུ་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་སྦེ་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསན་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། འདི་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་དཀྱིལ་འཁོར་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁ་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་ཅིག་འདི་ང་བཅས་ཀྱིས་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁ་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187དེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI དེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་ལྡནམ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོད་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚད་སྨན་ཁང་ནང་ནདཔ་འོང་རེ་འོང་ཚད་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནེ་སྦེ་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། འདི་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོང་ཏོ་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་འདྲ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་འདི་ནང་དེ་ཉིད་ལས་ལུས་སྦྱོང་འབད་དགོཔ་དང་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་ཏོག་ཏོ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁ་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་འོང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ད་ང་བཅས་རའི་གཟུགས་ཁ་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་སྟེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ་ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ་ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས་གཟེར་ནད་ཟེར་སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་དོ་ད་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟཝ་ད་ལུ་བཞེས་སྒོ་གི་བཅུད་གུ་འགྱོ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་ངངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ས་ཕོཝ་ནང་ལྷོད་ཞུ་བའི་སྒང་ལས་གཅིན་སྙི་ལུ་འགྱོཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རུང་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་སྦེ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནད་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་ཟ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད་ལཱ་འབད་འུ་སྡུག་ནི་མེད་ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་གཅིན་སྙི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད་ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱིས་ད་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱིས་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོ་པས་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཡང་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དཔེ་འདི་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རུང་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་། དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་ལགས། ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་ཟ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས། ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ཨིན་ན་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་དེ་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་གཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། ཏེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་སྟེ་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེགས་སར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གསོ་བའི་གི་གཞི་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150དེ་ཅིག་ཏེ་ཨེ་རོ་བིག་ཨེགས་སར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེགས་སར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རོ་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག་དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི་རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི་དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ཤུགས་སྦེ་རྒྱུག་ནི་གི་ཅིག་ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་རྡེ་སྒོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་ཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེག་སར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏགས་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་དེ་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏགས་ནི་གི་ལགས་ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས་ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེག་སར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས་ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁ་གི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས་ལོ་གཉིས་ཀྱི་ནང་འཁོད་ནང་400དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབགཔ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབག་པར་མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་གི་ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏང་ཞིནམ་ད་ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་ཁྲག་ཤུགས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་དཀར་ཆུང་ལུ་ད་ཁྲག་ཤུགས་ཀྱི་བརྟག་ཞིབ་སྦེ་གནང་དགོ་པས་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱིས་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གིས་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་པ་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་གནང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ ག་ཅི་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་བཟུམ་འབད་བ་ཅིན་ཏེ་རང་རང་སོ་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གི་སྦེ་དབྱེ་ཞིབ་འབད་དེ་གི་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་དོ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གི་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས། ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོང་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ལུ་འགྱོཝ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་ཅིག་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་ཟེརཝ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོག་ལོ་ས་ག་གླ་སྨན་དང་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོག་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་བ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམས་འདི་ཚུ་སླ་བསྲེ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཟེར་བརྒྱ་ཆ་ལས་40་ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་འདི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚང་མ་འདི་ནཱ་སྨོ་ལགས། ཞུ་མི་ཚུ་ཚྭ་གི་ཚང་མ་སྦེ། ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ང་གིས་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་པ་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས་ཁྲག་ཤུགས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས་ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས་ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་ཁྲག་ཤུགས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེགས་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེགས་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་འཁོར་བུང་བཀག་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་ཁྲག་ཤུགས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་སུ་160་ལས་ཡར་བཏབ་མཐོ་ཤོས་འདི་160་ལས་ཡར་བཏབ་འགྱོ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100་ལས་ཡར་བཏབ་འགྱོ་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་གི་ཧེ་མ་ཁྲག་ཤུགས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ཨིན། ངེ་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་གསལ་གསུང་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་ཚུ་གིས་གསུང་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། དཔལ་སྤུངས་ཡིག་ཚང་གིས་གསལ་བསྒྲགས་འབད་མི་ནང་དཔལ་སྤུངས་ཤོག་ཐེངས་གསུམ་པའི་དོན་ལུ་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་25་ནུབ་མོ་ཆུ་ཚོད་12་ལུ་སྒོ་བསྡམ་ནི་ཟེར་མས། ད་རེས་ཀྱི་དཔལ་སྤུངས་ཚུ་སྦྱོང་བརྡར་དང་ལམ་སྟོན་ཚུ་ལེགས་ཤོམ་སྦེ་ཐོབ་པའི་ཤུལ་ལས་དགེ་ལེགས་ཕུག་དྲན་ཤེས་ཁྲོམ་དང་10X བྷུ་ཊཱན་གྱི་དོན་ལུ་བཏང་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་portal.pelsung.bt/apply ནང་ལུ་ནང་གསེས་ཞུ་ཡིག་ཚུ་བཙུགས་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2026སྤྱི་ཟླ་གསུམ་པའི་སྤྱི་ཚེས་21་དྲོ་པ་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་ འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་མགྲོན་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཚེས་21་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་མཇལ་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་2་པའི་སྤྱི་ཚེས་18་ཀྱི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་1716-0482་ནང་ལུ་འབྲེལ་བ་འཐབ་གནང་ཟེར་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GST་བཏབ་ནི་གི་དུས་ཚོད་དེ་སྤྱི་ཟླ་གསུམ་པའི་སྤྱི་ཚེས་2་ཚུན་ཨིནམ་ལས་ད་རེས་ལས་ཉིན་གྲངས་དྲུག་ལས་བརྒལ་མེད་ཟེར་མས། དེ་འབདཝ་ལས་ག་ར་གིས་དུས་ཚོད་ཁར་བཏབ་སྟེ་བཀའ་དྲིན་བསྐྱང་གནང་། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་བསྟན་སྒྲུབ་ནིའི་དོན་ལུ་རང་ཟླ་དང་པའི་ཚེས་15་15་སྐོར་ར་ལས་ཚེས་29་གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18་པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསག་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17611894་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011་ཅན་མ་དང་གཞི་གནས་གསལ་སྟོན་སྒྲིག་གཞི་2022་ཅན་མ་དང་འཁྲིལ་སྤྱི་ལོ་2025་ལོའི་གཞི་གནས་ཚུ་སྤྱི་ཟླ་གསུམ་པའི་སྤྱི་ཚེས་1་ལས་སྤྱི་ཟླ་བཞི་པའི་སྤྱི་ཚེས་30་ཚུན་གསལ་སྟོན་འབད་དགོ་ཟེར་མས། ག་དེམ་ཅིག་སྦེ་རང་སོའི་གཞི་གནས་ཚུ་སྤྱི་ཟླ་ལྔ་པའི་ནང་ལུ་འབད་བ་ཅིན་གཞི་གནས་གསལ་སྟོན་ཕྱིས་སོང་བའི་གྲངས་སུ་བརྩི་ནི་དང་དེ་བཟུམ་སྦེ་སྤྱི་ཟླ་དྲུག་པའི་སྤྱི་ཚེས་1་ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་བརྩི་འོང་ཟེར་མས། དུས་ཚོད་ཁར་རང་སོའི་གཞི་གནས་གསལ་སྟོན་འབད་ནི་དེ་མི་ངོམ་རང་སོའི་འགན་ཁུར་ཨིནམ་ད་ག་དེམ་ཅིག་སྦེ་ལམ་ལུགས་དང་འཁྲིལ་གསལ་སྟོན་མ་འབད་བར་ལུས་པ་ཅིན་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011་ཅན་མ་གི་དོན་ཚན་38་རྩ་ཚན་བཞི་པ་དང་ལྔ་པ་དེ་ལས་གཞི་གནས་གསལ་སྟོན་སྒྲིག་གཞི་2022་ཅན་མའི་དོན་ཚན་53་དང་55་དང་འཁྲིལ་ཉེས་བྱ་ཚུ་ཕོག་ཟེར་མས། ཁྱེད་ར་གཞི་གནས་གསལ་སྟོན་འབད་དགོ་མི་གྲངས་སུ་ཨིན་ན་མེན་ནའི་སྐོར་ལས་ཤེས་ཐབས་ཀྱི་དོན་ལུ་www.acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞི་གནས་ཚུ་https://ads.acc.org.bt ནང་ལུ་འགྱོ་ཞིནམ་ལས་གསལ་སྟོན་འབད་དགོ། རང་སོའི་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་དུས་མཐུན་སྦེ་ཡོད་པ་ཅིན་ཕོར་གོཊ་པཱསི་ཝརཌ་དེ་ཨེབ་ཞིནམ་ལས་ལག་ལེན་འཐབ་ཚུགས་ནི་དང་ཡང་ན་བྷུ་ཊཱན་NDI་ཐོག་ལས་ཡང་ལག་ལེན་འཐབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཡིག་ཚང་གི་གཞི་གནས་བདག་སྐྱོང་དང་ཡང་ན་གཞི་གནས་གསལ་སྟོན་འཛིན་སྐྱོང་དང་གཅིག་ཁར་ཀླད་ཀོར་2337423་དང་17112453་དེ་ལས་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་བརྒྱད་འདུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་དེ་སྤྱི་ཟླ་གསུམ་པའི་སྤྱི་ཚེས་1་ལས་སྤྱི་ཚེས་15་གི་ཕྱི་རུ་ཆུ་ཚོད་5་ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་དེ་www.rub.edu.bt ནང་ལས་འབྲེལ་མཐུན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་དེ་སྤྱི་ཟླ་བཞི་པའི་སྤྱི་ཚེས་15་ལས་སྤྱི་ཟླ་ལྔ་པའི་སྤྱི་ཚེས་5་ནུབ་མོ་ཆུ་ཚོད་12་ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་དང་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576085་དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་15་ལས་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་56་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། རང་ཟླ་དང་པའི་ཚེས་8་ལས་13་ཚུན་ཉིན་གྲངས་དྲུག་གི་རིང་ནཱ་ལེནྡྲ་བཤད་གྲྭ་ནང་ལུ་སྦེ་དགེ་སློང་ཞལ་གྲངས་121་དེ་ཅིག་གིས་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་གྱི་ཞི་བདེ་ལུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ཚར་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨ་ལོ་ཝེ། ཨ་ལ་ལ་ལ། ཨ་ལོ་ཝེ། ཨ་ལོ་ཝེ། ཨ་ལ་ལ་ལ། ཝའི་བསམ་འཕེལ་ག་ཅི་སྨོ་ཝའི། སྐྱེ་མ་ཅིག་སྨ་རེ་ཝའི། ནོར་མས་ཡ། ག་ཅི་ནོར་སྨོ། སུ་ནོར་མི་ཤེས། ང་གིས་བཅུག་གེ་ཤོག། ཆར་པ་ཅིག་ཤོག་ཨ། ཨམ་འདི་ནི་འོང་པ་དེ་མེན་ན་འགྱོ་བ་ཤོག། Next, next. ཞུ་ཞུ། ཨོ་ཀེ། བསམ་འཕེལ་ཡང་རྫོགས་ག་ཅི་སྦེ། སོ་ན་སོ་ན་འདི་ནམ་ལས་ན་ཡི། ཁ་ཙ་3་ཌེསི་དེ་ཅིག་ཡར་སོ་ཡི། དེ་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། གཅིག་གི་ནང་ལས་སྨན་ལེན་འབད་ནི། ཁྱོད་ལུ་ཨེན་ཊི་བའི་ཡོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པེ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་ཡང་བཟུམ་ཨིན་ན་ལགས། ཨིན། ལགས་ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉིན་མ་ཕྱི་རུ་བཞེས་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བའི་ཡོ་ཊིཀ་ཨིན་འདུག་ལགས། ཁོ་ན་ཊའིམ་འདི་འདི་དྲོ་པ་བ་ཛ་དྲུག་ཉིན་མ་བ་ཛ་གཉིས་ཕྱི་རུ་བ་ཛ་བཅུ། ཨ་ནི་སྨན་དང་གཅིག་ཁར་ཆང་འདི་ཚུ་འཐུང་མི་བཏུབ། ཉིནམ་གི་ག་ར་མཚམས་སྦེ་བཞེས་ནི། དེ་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བའི་ཡོ་ཊིཀ་ཟ་སྦེ་གཟུགས་རིས་ཡར་ཐལ་ལུ་ཆུང་མ་ཟེར་མི་འདུག་སྨན་ལོག་པ་སྦེ་ཌོག་ཊར་ཅིག་ཁར་ཕྱད་དགོ་འདུག། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་སྟེ་ཏེ་ཁོ་ཐང་དྲན་ནི་མས་ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གིས་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གིས་སྦེ་སྨན་གྱི་ཞབས་ཏོག་འདི་འཕྲོ་བརླག་མ་བཏང་པར་འབད་ཞིནམ་ན་ལེགས་ཤོམ་སྦེ་སྤྱོད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་ད་ལྟོ་ཚུན་ལུ་རྒྱལ་སྤྱི་གི་ལས་སྡེ་39མ་ལམ་གཅིག་དང་གཅིག་ཁར་ལུ་ཁྲོམ་ཚོགས་གོང་འཕེལ་གྱི་ལས་རིམ་འདི་ཚུ་ནང་ལུ་མཉམ་འབྲེལ་འབད་ནུག། ཕུན་ཚོགས་གླིང་ཁྲོམ་ཁ་ལུ་སྤྱ་འདི་ཚུ་གིས་གནོདཔ་བཀལ་མི་འདི་ཡར་སེང་འགྱོ་དོ་ཡོདཔ་ལས་མི་འདི་ཚུ་གིས་ད་ལྟོ་ལས་ར་ཐབས་ལམ་བཏོན་དགོ་པའི་ཞུ་བ་འབདཝ་ཨིན་མས། ཐའི་ལེནཌ་ལུ་ཕོ་སྐྱེས་ཀྱི་T20I སི་རིས་ཀྱི་ཀིར་ཀེཊ་གི་འགྲན་བསྡུར་ནང་ལུ་ནངས་པ་འབྲུག་པའི་སྡེ་ཚན་འདི་བྷ་རེན་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་བཅོས་རིག་དང་འབྲེལ་བའི་གི་ལས་རིམ་འདི་ཚུ་ཡར་དྲག་གཏང་ནི་གི་དོན་ལས་ཁྲོམ་ཚོགས་ཀྱི་དབང་འཛིན་འདི་ཚུ་གིས་ནེ་སན་ཟེར་མི་ལས་སྡེ་གཅིག་ཁར་ལུ་མཉམ་འབྲེལ་འབད་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ལུ་དགེ་ལེགས་ཕུག་དྲན་ཤེས་ཁྲོམ་གྱིས་རྒྱལ་སྤྱི་གི་ལས་སྡེ་39མ་ལམ་གཅིག་དང་གཅིག་ཁར་ལུ་མཉམ་འབྲེལ་འབད་ནུག། ནན་སན་ཟེར་མི་བཅོས་རིག་གི་ལས་སྡེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཡུདཔ་ཚར་གཅིག་གཞི་བཙུགས་འབད་ནི་ཨིནམ་ད་དེ་ནང་ལུ་འབྲུག་མི་ཚུ་ལུ་ཡང་ཉམས་མྱོང་ཐོབ་ནིའི་དོན་ལུ་གོ་སྐབས་བྱིན་ནི་སྦེ་ཡོདཔ་ཨིན་མས། ལས་སྡེ་དེ་གིས་ཀྲིབ་ཊོ་དང་འབྲེལ་བའི་རྒྱུ་དངོས་ཚུ་ནང་མ་རྩ་བཙུགས་མི་ཚུ་ལུ་ཀྲིབ་ཊོ་གི་གནས་ཚད་ཀྱི་སྐོར་ལས་ཤེས་ཡོན་ཚུ་སྤེལ་དོ་ཡོདཔ་ལས་མ་རྩ་བཙུགས་མི་ཚུ་གིས་གྲོས་ཐག་བཅད་ནི་ལུ་ཕན་ཐོགས་དོ་ཡོདཔ་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་གནས་ཚུལ་གསར་བཏོན་བཏང་མི་ཅིག་དང་འཁྲིལཝ་ད་ནན་སན་ལས་སྡེ་གི་བཀོད་ཁྱབ་གཙོ་འཛིན་འགོ་དཔོན་དང་གཞི་བཙུགས་འབད་མི་གིས་ལས་སྡེ་དེ་ལས་བརྟེན་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ལྷན་ཐབས་འབད་ཚུགས་པའི་སྐོར་ལས་བཤད་ཡོདཔ་སྦེ་བཀོད་ནུག། ཏེ་ད་ལྟོ་ཚུན་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་རྒྱལ་སྤྱི་ལས་ལས་སྡེ་ཁག་མ་འདྲཝ་དག་པ་ཅིག་དང་ར་མཉམ་འབྲེལ་འབད་དེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཆོས་ཕྱོགས་དང་འབྲེལ་བའི་གི་ལས་འགུལ་འགོ་དང་པ་ཅིག་ཨིན་མི་ཨོ་རྒྱན་ནོར་ལྷ་མཆོད་རྟེན་འདི་གྲུབ་ཡོདཔ་ཨིན་མས། ཏེ་མཆོད་རྟེན་འདི་དགེ་ལེགས་ཕུག་ས་མཚམས་འཛུལ་སྒོ་གི་རྩ་བར་ནམ་མཁའི་གླིང་ལུ་བཞེངས་ཡོདཔ་ད་མཆོད་རྟེན་འདི་གིས་ཞི་བདེ་དང་དགའ་སྐྱིད་དེ་ལས་རྒྱུ་ནོར་འདི་ཚུ་ཕུན་སུམ་ཚོགས་པའི་གི་བརྡ་མཚོན་སྟོནམ་ཨིན་མས། ཧེ་མ་འབད་བ་ཅིན་མཆོད་རྟེན་འདི་ལུ་རྟ་བབས་མཆོད་རྟེན་ཟེར་སླབ་དོ་ཡོད་རུང་ད་རེས་མིང་བསྒྱུར་བཅོས་འབད་དེ་ཨོ་རྒྱན་ནོར་ལྷ་མཆོད་རྟེན་ཟེར་སླབ་དོ་ཡོདཔ་ཨིན་མས། མཆོད་རྟེན་འདི་ལས་བརྟེན་ཞི་བདེ་དང་དགའ་སྐྱིད་འཕེལ་ནི་དང་གཅིག་ཁར་ནོར་ལོངས་སྤྱོད་ཕུན་སུམ་ཚོགས་པའི་བརྡ་སྟོནམ་ཨིནམ་སྦེ་བཤད་ཅི། ཏེ་མཆོད་རྟེན་འདི་མི་དབང་རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་སྐུ་འཁྲུངས་པའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་བཞེངས་ཡོདཔ་ཨིན་མས། མཆོད་རྟེན་འདི་གི་སྦུག་ལུ་ར་ཨོ་རྒྱན་ནོར་ལྷ་གི་སྐུ་འདྲ་དང་གཅིག་ཁར་གཡས་གཡོན་ལས་མཁའ་འགྲོ་ཡེ་ཤེས་མཚོ་རྒྱལ་དང་མནྡ་ར་བ་བཞུགས་ཏེ་ཡོདཔ་ཨིན་མས། དེ་བཟུམ་སྦེ་མཆོད་རྟེན་འདི་གི་ལྷོ་ཕྱོགས་ཁ་ཐུག་གི་གྱང་གུ་ལུ་ནོར་ལོངས་སྤྱོད་ཀྱི་ལྷ་ཛམ་བྷ་ལའི་རྣམ་པ་ལེ་ཤ་ཅིག་ར་བཞུགས་ཏེ་ཡོདཔ་ད་དེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁ་རྒྱུ་ནོར་བྱིན་གྱིས་བརླབས་པའི་བརྡ་སྟོནམ་ཨིན་མས། དེ་དང་གཅིག་ཁར་མ་འོངས་སངས་རྒྱས་བྱམས་པ་མགོན་པོ་དང་འབྲུག་པ་བཀའ་བརྒྱུད་ཀྱི་བསྟན་པ་དར་མི་ཆོས་རྗེ་གཙང་པ་རྒྱ་རས་ཀྱི་སྐུ་འདྲ་ཚུ་ཡང་བཞུགས་ཏེ་འདུག། དེ་ལས་བྱང་ཕྱོགས་ཁ་ཐུག་གི་གྱང་གུ་ལུ་ཚེ་རིང་མཆེད་ལྔ་བཞུགས་ཏེ་ཡོདཔ་ད་ཟུར་ཁ་ལས་སྟོན་པ་བཅོམ་ལྡན་འདས་དང་འབྲུག་རྒྱལ་ཁབ་ནང་བཀའ་དྲིན་ཅན་གྱི་བླ་ཆེན་ཞབས་དྲུང་ངག་དབང་རྣམ་རྒྱལ་མཆོག་གི་སྐུ་འདྲ་ཡང་ཡོདཔ་ཨིན་མས། དེ་བཟུམ་སྦེ་འཛུལ་སྒོ་གི་རྩ་བར་ར་རྒྱལ་ཆེན་སྡེ་བཞི་བཞུགས་ཏེ་ཡོདཔ་ད་ཟུར་ཁ་ལས་ལྷ་དབང་ཕྱུག་དང་ཚོགས་བདག་དེ་ལས་ལྷ་མོ་ཨུ་མ་དང་ལྷ་མོ་ནོར་རྒྱུན་མ་དེ་བཟུམ་སྦེ་རྗེ་བཙུན་སྒྲོལ་མ་གི་སྐུ་འདྲ་ཚུ་ཡང་བཞུགས་ཏེ་འདུག། ཡོདཔ་ཅིག་ཡོངས་བསྡོམས་ཀྱིས་ཞུ་བ་ཅིན་ཏེ་ད་ཁལ་གཅིག་བདུན་དེ་ཅིག་ཡོད་ལགས། མར་འོག་ཐོག་ཏེ་དེ་ལས་ཐོག་ཁ་གི་འདི་ནང་ལུ་ཏེ་དེ་ལས་སྐུ་སངས་རྒྱས་འོད་དཔག་མེད་དང་སངས་རྒྱས་ཤཱཀྱ་ཐུབ་པ་པུ་ར་རིགས་གསུམ་མགོན་པོ་ཚུ་ཡི་གི་ཏེ་སྟོང་སྐུ་ 34000 དེ་ཅིག་གི་རྩིས་ཡོད་ཟེར་ཞུ་དོ་ལགས། ཏེ་གནམ་མེད་ས་མེད་ཀྱི་རྟེན་འབྲེལ་ལེགས་ཤོམ་ཡར་སོ་ཡི་ཟེར་ཞུ་དོ་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ད་ནཱ་དྲན་ཤེས་ཁྲོམ་འདི་གནམ་མེད་ས་མེད་ལེགས་ཤོམ་འགྱོ་ནི་གི་རྟེན་འབྲེལ་ཏེ་ཨ་ནཱ་ལས་འགྲིག་སོ་ཅི་ཟེར་ཞུ་དོ་ལགས། ཏེ་མཆོད་རྟེན་གྱི་ཕྱི་ཁ་ལས་སྟོན་པ་དང་གུ་རུ་རིན་པོ་ཆེ་དེ་ལས་སྒྲོལ་མ་དང་ཞབས་དྲུང་རིན་པོ་ཆེ་གི་ལྡེབས་རིས་ཚུ་བཀོད་དེ་ཡོདཔ་ད་དེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འདི་ཤེས་རབ་དང་སྙིང་རྗེ་དེ་ལས་བསོད་ནམས་ལས་བརྟེན་གྲུབ་པའི་བརྡ་སྟོནམ་ཨིན་མས། དེ་དང་གཅིག་ཁར་རྐྱེན་བར་ཆད་ཚུ་བཟློག་སྟེ་ཞི་བདེ་དང་དགའ་སྐྱིད་འཕེལ་ཐབས་ལུ་མཆོད་རྟེན་འདི་ནང་སིལ་རྡོ་མཆོད་རྟེན་ཅིག་ཡང་ཡོདཔ་ཨིན་མས། ཏེ་མཆོད་རྟེན་འདི་གི་ནང་ན་བཀའ་འགྱུར་དང་བསྟན་འགྱུར་དང་གཅིག་ཁར་ཆོས་ཀྱི་དཔེ་ཆ་ཚུ་བཙུགས་ཏེ་འདུག། མཆོད་རྟེན་འདི་སྒོ་འབྱེད་མཛད་པའི་ཤུལ་ལས་ར་དད་ཅན་གྱི་མི་སེར་ཚུ་མཆོད་རྟེན་མཇལ་བར་འོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ཕུན་ཚོགས་གླིང་ལུ་སྤྱ་གིས་གནོདཔ་བཀལ་མི་དེ་ཡར་སེང་འགྱོ་དོ་ཡོདཔ་ལས་མི་དེ་ཚུ་ཚ་གྱང་ལང་དགོཔ་ཐོན་ཏེ་འབད་འདུག། ཏེ་དེ་སྤྱ་དེ་ཚུ་གིས་ཁྲོམ་གྱི་ཉེ་འདབས་ལུ་རྐྱངམ་ཅིག་མེན་པར་འཕྲལ་འཕྲལ་སྦེ་ར་ཁྲོམ་གྱི་སྦུག་ལུ་ཡོད་པའི་གི་ཁྱིམ་དེ་ཚུ་ནང་འཛུལ་ཏེ་སྦེ་གནོདཔ་བཀལ་དོ་ཡོདཔ་ལས་ཉེན་ཁ་འདུག་ཟེར་བཤད་ཅི། ཨ་ནི་སྤྱ་ཚུ་ཁྲོམ་གྱི་སྦུག་ལུ་ཡོད་པའི་ཚོང་ཁང་ཅིག་ནང་འཛུལ་ནི་གི་དཔའ་བཅམ་པའི་སྐབས་ཚོང་ཁང་ནང་འོང་མི་མི་གཅིག་གིས་བདའ་བཏང་ས་མཐོང་ཚུགས་པས། དེ་ལས་སྤྱ་དེ་བདའ་བཏང་པའི་ཤུལ་ཚོང་ཁང་གི་ཁྱིམ་ཐོག་ཁར་འཛེགས་ཏེ་གློག་མེ་གི་ཐགཔ་ཚུ་ཁ་བཙུམ་མི་དང་རྩེདམོ་རྩེ་ས་མཐོང་མི་ལུ་བལྟ་བ་ཅིན་ཉེན་སྲུང་གི་ཐད་ཁར་ཡང་ཚ་གྱང་སྦོམ་སྦེ་ར་ཡོདཔ་ཨིན་མས། ཏེ་ཕུན་ཚོགས་གླིང་ཁྲོམ་དང་ཉེ་འདབས་ཀྱི་ས་གནས་ཚུ་ནང་སྤྱ་ཚུ་གིས་ཚོང་ཁང་དང་ཡིག་ཚང་དེ་ལས་ཁྱིམ་ཚུ་ནང་འཛུལ་མི་དེ་ཡོངས་གྲགས་འགྱོ་སྟེ་ཡོདཔ་ཨིན་མས། དེ་འབདཝ་ལས་མི་ཚུ་གིས་སླབ་མི་ནང་སེམས་ཅན་དེ་གིས་ཁྱིམ་ནང་གནོདཔ་བཀལ་དོ་ཡོདཔ་མ་ཚད་མི་དང་རྒྱུ་དངོས་ཚུ་ཡང་ཉེན་ཁ་སྦོམ་སྦེ་ར་འདུག་ཟེར་བཤད་ཅི། སྤྱ་དེ་ཨ་རྟག་ར་འོང་ས་ར་དེ་མེན། ང་བཅས་ནཱ་ཨ་ལོ་ཆུང་ཀུ་དང་གཅིག་ཁར་སྦེ་ཏེ་སྤྱ་འོང་འབདཝ་ད་ལུ་འདྲོག་ཡང་འདྲོག་པས་ཟེར་ཞུ་དོ་ལགས། ཏེ་དེ་ཚེ་ངེའི་ཁྱིམ་ནང་ལུ་སྤྱ་འཛུལ་ཟ་ཡི་བཟའ་བཏུབ་མི་དེ་ཚུ་པུ་ར་ཟ་ཆབ་གསང་ནང་ན་བཏང་བཞག། ཆ་གཉིས་ཀ་ཡི་ཀུ་ས་ལ་པ་ཀོ་མི་གིས་ཏེ་སླབ་དོན་དང་མི་ཚུ་ལུ་ཏེ་སླབ་རེ་ཟེར་མིན་ནུག། ཏེ་ག་ཡི་ཙིགཔ་ཟ་ཨ་ནི་བཟུམ་འབདཝ་མས། ཏེ་ཕྱགས་སྙིགས་འདི་ག་ཡི་གུ་ས་མ་བཀོ་བར་རང་སོའི་གི་ཕྱགས་སྙིགས་འདི་རང་སར་ལེགས་ཤོམ་སྦེ་བསྡུ་སྦེ་ལེགས་ཤོམ་སྦེ་བདའ་འདི་འཐབ་སྦེ་བཀོ་ཚུགསཔ་ཅིག་འབད་བ་ཅིན་ཏེ་ག་ཅི་ལས་བཀའ་དྲིན་ཆེ་ཟེར། ཏེ་སྤྱ་འོང་མི་འདི་ར་ཨ་ནི་མས་ཟེར་ཞུ་དོ། ཏེ་ཁྱིམ་ནང་ཁོངས་ནང་འཛུལ་ཏེ་སྒོ་སྒྲིག་ཡོད་རུང་ཕྱེ་སྟེ་ཅ་ལ་ཟ་བཏུབ་མ་བཏུབ་ཟ་བཏུབ་མི་ཟ་ཟ་མ་བཏུབ་མི་ག་ཡི་ཡར་ལས་མར་བཀོ་བཀྲུམ་བཅག་ཨ་ནི་བཟུམ་སྦེ་འབད་བའི་སྒོ་ལས། ཏེ་ཁྲོམ་སྡེ་འགོ་དཔོན་ཚུ་གིས་སླབ་མི་ནང་གནད་དོན་དེ་གི་སྐོར་ལས་ད་ལྟོ་ཚུན་ཁྲོམ་སྡེ་ཡིག་ཚང་ནང་གཞུང་འབྲེལ་གྱི་ཉོགས་བཤད་བཀོད་མི་ག་ནི་ཡང་མ་ལྷོད་ཟེར་ཨིན་མས། ཨིན་རུང་མི་ཚུ་གིས་གནད་དོན་དེ་གི་སྐོར་ལས་ནགས་ཚལ་འགོ་དཔོན་ཚུ་ལུ་ལོ་རྒྱུས་བཟུམ་ཅིག་སྦེ་བཤད་ཅི་ཟེར་ཨིན་མས། ཏེ་གནས་ཚུལ་འབྱུང་ཁུངས་ཚུ་དང་འཁྲིལ་བ་ཅིན་ནགས་ཚལ་འགོ་དཔོན་ཚུ་ལུ་འགྲུལ་འཕྲིན་དང་སྙན་ཞུ་འབད་མི་ལུ་ངོས་ལེན་དང་འཕྲལ་འཕྲལ་འགོ་དཔོན་ཚུ་གིས་ཁྲོམ་ལས་ཕར་ལྟ་སྐོར་ལུ་འོང་དོ་ཡོད་རུང་ཐབས་ཤེས་འདི་ཨིན་ཟེརཝ་ཅིག་སྟོན་ནི་མིན་འདུག་ཟེར་བཤད་ཅི། དེ་དང་གཅིག་ཁར་མི་ཚུ་གིས་འབད་རུང་དབང་འཛིན་ཚུ་གིས་ད་ལྟོ་ལས་ར་ཐབས་ལམ་ཚུ་མ་བཏོན་པ་ཅིན་དཀའ་ངལ་འདི་སྦོམ་སྦེ་ཐོན་ནི་གི་ཉེན་ཁ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། འབྲུག་གི་གནམ་སྟོང་བདུན་ཕྲག་འདི་ལོ་ལྟར་བཞིན་དུ་བརྩི་སྲུང་འབད་མི་དེ་གིས་སྤྲོ་བ་དང་དང་འདོད་ཡོད་མི་གི་ན་གཞོན་དེ་ཚུ་གནམ་སྟོང་ཚན་རིག་གི་སྐོར་ལས་ཞིབ་འཚོལ་འབད་ནི་ནང་ལུ་སེམས་ཤུགས་ཐོབ་དོ་ཡོདཔ་ཨིན་པས། ཏེ་དུས་ཅི་ཕུན་ཚོགས་གླིང་ལུ་སྦེ་བརྩི་སྲུང་འབད་མི་གི་འབྲུག་གི་གནམ་སྟོང་བདུན་ཕྲག་ཐེངས་བདུན་པ་དེ་ལས་རིམ་རྒྱ་སྐྱེད་འབད་དེ་སྦེ་རྒྱལ་ཁབ་ནང་འཁོད་ཀྱི་སློབ་ཕྲུག་མང་སུ་ཅིག་གིས་གྲལ་ཁར་གཏོགས་ནུག། ཏེ་དེ་གིས་སྦེ་ཁོང་སློབ་ཕྲུག་ཆ་ཁྱབ་ཀྱིས་གནམ་སྟོང་ཚན་རིག་དང་འཕྲུལ་རིག་དེ་ཚུ་གི་སྐོར་ལས་ལྷབ་ནི་གི་གོ་སྐབས་སྦོམ་སྦེ་ར་ཐོབ་ཡོདཔ་སྦེ་བཤད་ཅི། འབྲུག་པའི་ན་གཞོན་ཚུ་ལུ་གནམ་སྟོང་ཚན་རིག་དང་འཕྲུལ་རིག་གི་རིག་རྩལ་ཡར་དྲག་གཏང་ཐབས་ལུ་འབྲུག་གི་གནམ་སྟོང་བདུན་ཕྲག་འདི་སྤྱི་ལོ་2021ལུ་རྒྱལ་ཡོངས་ཀྱི་ལས་རིམ་ཅིག་སྦེ་འགོ་བཙུགས་ནུག། ཏེ་ཧེ་མའི་ལོ་ཚུ་ནང་རྒྱལ་ཡོངས་གནམ་སྟོང་འགྲན་བསྡུར་ཅིག་སྦེ་འགོ་འདྲེན་འཐབ་ཡོད་རུང་དུས་ཅི་ལས་ལས་རིམ་དང་དོ་འགྲན་འབད་དགོཔ་མང་སུ་ཅིག་བཙུགས་ཡོདཔ་ཨིན་མས། སོ་ཧེ་མ་འབདན་ང་བཅས་ནེ་ཤ་ནཱལ་སི་པེསི་ཅེ་ལེནཇ་རྐྱངམ་ཅིག་སྦེ་སི་པེསི་ཝིཀ་ནང་ཨོར་ག་ནའིཛ་འབད་ཡོད་ལགས། ཏེ་ཨ་ནཱ་འདི་ཀི་ལཱསི་9དང་10རྐྱངམ་ཅིག་སྦེ་སྡོདཔ་ད་ལུ་ཨ་ཙི་ཅིག་གཞན་མི་ཀི་ལཱསི་གི་ཨ་ལུ་ཚུ་ལུ་ཨ་ནི་གོ་སྐབས་ཅིག་མི་ཐོབ་པས་ལགས། So this time this National Space Challenge རྐྱངམ་ཅིག་མེན་པར་ཨེཀ་ཊི་བི་ཊིས་གསརཔ་ག་ཅི་ར་འོང་ཡི་ལགས་ཅིག་ད་space do it yourself. So we're trying to encourage even primary students to take up, to learn about space. So ཨ་ནི་འབད་ནི་གིས this activity is specifically meant for them. So college level ནང་ལྷོདཔ་ད་འདི་we are introducing mission idea contest. དོ་རུང་ཁོ་གིས་སླབ་མིའི་ནང་འབྲུག་གི་གནམ་སྟོང་བདུན་ཕྲག་འདི་གཙོ་བོ་ར་སློབ་ཕྲུག་ཚུ་གིས་ཚན་རིག་དང་འཕྲུལ་རིག་དེ་ལས་བཟོ་རིག་ཚུ་ནང་ལྕོགས་གྲུབ་ཡར་དྲག་གཏང་ནི་དང་གསར་གཏོད་འབད་ནི་ལུ་སེམས་ཤུགས་བསྐྱེད་ནི་དེ་ལས་གནམ་སྟོང་ཚན་རིག་གི་ལམ་ལུགས་དང་ལག་གཡོག་གི་སྐོར་ལས་གོ་བརྡ་སྤེལ་ནི་འདི་ཨིན་ཟེར་བཤད་ཅི། དེ་མ་ཚད་རྒྱལ་ཁབ་ནང་འཁོད་ཀྱི་སློབ་གྲྭ་དང་མཐོ་རིམ་སློབ་གྲྭ་ཚུ་ནང་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཤེས་ཡོན་ལུ་སྤྲོ་བ་བསྐྱེད་བཅུག་ནི་གི་དོན་ལུ་ཨིན་མས། ཏེ་སློབ་ཕྲུག་ཚུ་གིས་གནམ་སྟོང་ཚན་རིག་གི་སྐོར་ལས་ཧེ་མ་ལས་ཧ་གོ་མི་དེ་གིས་གནམ་སྟོང་ཚན་རིག་ལྷབ་ནི་གི་སྤྲོ་བ་དང་དང་འདོད་བསྐྱེདཔ་མས་ཟེར་བཤད་ཅི། ནོ་ལེཇ་མངམ་ར་ཐོབ་ཅི་ཟེར་ཞུ་ནི་ལགས། དེ་ཡང་ག་དེ་སྦེ་ཟེར་བ་ཅིན་ང་བཅས་སི་པེསི་གི་སྐོར་ལས་ལྷབ་ནི་ཅིག་དང་དེ་ལས་ང་བཅས་ཀྱི་ཨ་ནི་ཊེཀ་ནོ་ལོ་ཇི་དང་དེ་རོ་ཀེཊསི་དེ་ཚུ་སྐོར་ལས་མངམ་ནོ་ལེཇ་ཐོབ་ཅི་ཟེར་ཞུ་ནི་ལགས། དེ་གིས་མ་ཚད་པར་ང་བཅས་ཀྱིས་མངམ་ར་སློབ་དཔོན་གྱིས་ཏེ་སྟོན་མི་དང་རང་གིས་ལྷབ་ལྷབ་ཀྱི་བར་ན་གནམ་མེད་ས་མེད་ཁྱད་པར་འདུག་ཟེར་ཞུ་ནི་ལགས། ཏེ་རང་གིས་འབད་བལྟཝ་ད་ག་བཟུམ་ཨིན་ན་ག་དེ་སྦེ་ཨིན་ན་ག་ར་ཧ་གོ་ཚུགས་པས་ཟེར་ཞུ་ནི་ལགས། ནཱ་ལྷོདཔ་ད་འདི་ག་ར་སི་པེསི་གི་སྐོར་ལས་མས། ནམ་ཡང་རོ་ཀེཊ་འདི་ཚུ་གི་སྐོར་ལས་ནམ་ཡང་ལྷབ་ཡང་མ་ལྷབ་བལྟ་ཡང་མ་བལྟ་ག་ར་མུ་བི་ནང་བལྟ་སྦེ་སྡོད་ཡི་ས། ནཱ་འོངམ་ད་འདི་ག་ར་རི་ཡལ་ལའིཕ་ནང་བལྟ་ཡར་ཞིནམ་ཏེ་དགའ་སྦེ་སྡོད། ད་འབདན་འདི་དཔེ་ཆ་ཡང་སི་པེསི་གི་སྐོར་ལས་ར་ལྷབ་དགོ། ཏེ་རྒྱལ་གཞུང་འཕྲུལ་རིག་ལས་སྡེ་ནང་ལས་འགོ་དཔོན་ཚུ་གིས་འབྲུག་གི་གནམ་སྟོང་བདུན་ཕྲག་འདི་སློབ་ཕྲུག་ཚུ་ལུ་གཙོ་རིམ་བཟུང་མི་འགྲན་བསྡུར་གྱི་ལས་རིམ་ལས་ད་རེས་རྒྱལ་ཡོངས་གནས་ཚད་ཀྱི་ལས་རིམ་ཅིག་ལུ་འགྱུར་སོ་ཡི་ཟེར་ཨིན་མས། ལས་རིམ་གྱི་སྐབས་ལུ་རྒྱལ་ཡོངས་གནམ་སྟོང་འགྲན་བསྡུར་དང་གྲོས་བསྡུར་དེ་ལས་འགྲེམས་སྟོན་དང་རྐངམ་བལྟ་ནི་གི་ལས་རིམ་མ་འདྲཝ་ཚུ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ཁ་ཙ་མཇུག་བསྡུ་མི་གནམ་སྟོང་གི་བདུན་ཕྲག་ནང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལས་སློབ་དཔོན་ཚུ་བརྩིས་ཏེ་སློབ་ཕྲུག་200ལྷགཔ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཐའི་ལེནཌ་ལུ་སྦེ་འགོ་འདྲེན་འཐབ་ནི་མི་ཕོ་སྐྱེས་ཀྱི་T20I སི་རིསི་གི་འགྲན་བསྡུར་འདི་ནངས་པ་ལས་འགོ་བཙུགས་ནི་ཨིནམ་ད་ཀིར་ཀེཊ་གི་རྩེད་འགྲན་འབད་ནི་གི་དོན་ལས་འབྲུག་པའི་གི་སྡེ་ཚན་འདི་གྲ་སྒྲིག་འདི་ཚུ་ཚུད་དེ་སྦེ་འདུག། ཏེ་ཉིནམ་བཞི་གི་འགྲན་བསྡུར་འདི་ནང་ལུ་འབྲུག་པའི་སྡེ་ཚན་གྱིས་བྷ་རེན་དང་ཐའི་ལེནཌ་དེ་ལས་ཇ་པཱན་གྱི་སྡེ་ཚན་འདི་ཚུ་དང་གཅིག་ཁར་ལུ་དོ་འགྲན་འབད་ནི་ཨིན་མས། འབྲུག་པའི་ཀིར་ཀེཊ་གི་རྩེད་འགྲན་འབད་མི་ཚུ་གིས་སླབ་མི་ནང་ལུང་ཕྱོགས་ཀྱི་འགྲན་བསྡུར་འདི་གི་དོན་ལས་གྲ་སྒྲིག་ཚུད་དེ་ཡོདཔ་ལས་གྲུབ་འབྲས་ལེགས་ཤོམ་སྦེ་ཐོན་པའི་རེ་བ་ཡོད་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་སླབ་མི་ནང་འགྲན་བསྡུར་འདི་ནང་ལས་རྒྱལ་སྤྱི་གི་ཉམས་མྱོང་ཚུ་ཐོབ་ཚུགས་ནི་ཨིནམ་ལས་ཁོང་ལུ་གོ་སྐབས་ལེགས་ཤོམ་ཅིག་ཨིནམ་སྦེ་བཤད་ཅི། ཏེ་འབྲུག་པའི་རྒྱལ་ཡོངས་ཀིར་ཀེཊ་སྡེ་ཚན་གྱི་འགོ་ཁྲིདཔ་འཕྲིན་ལས་རྒྱ་མཚོ་གིས་སླབ་མི་ནང་དང་ཞག་ཁོང་གིས་བྷ་རེན་དང་མེན་མར་དང་གཅིག་ཁར་རྩེད་འགྲན་འབད་མི་དེ་གིས་བློ་སྟོབས་སྦོམ་སྦེ་ར་ཐོབ་ཅི་ཟེར་ཨིན་མས། དེ་གིས་སྦེ་ད་རེས་ཀྱི་འགྲན་བསྡུར་ནང་ལུ་གྲུབ་འབྲས་ལེགས་ཤོམ་སྦེ་བཏོན་ཏེ་མཐའ་དཔྱད་ཀྱི་འགྲན་བསྡུར་ནང་ལྷོད་ཚུགས་པའི་རེ་བ་ཡོད་ཟེར་བཤད་ཅི། དེ་བཟུམ་སྦེ་སྡེ་ཚན་གྱི་སློབ་སྟོན་པ་ཀུ་མར་སུ་བྷ་གིས་ཡང་ཁོང་གི་གནས་རིམ་འདི་དམའ་ཤོས་ཅིག་ཨིན་རུང་འགྲན་བསྡུར་འདི་ནང་དོ་འགྲན་མ་བཏུབ་བཏུབ་སྦེ་འབད་ནི་སྦེ་ཡོད་ཟེར་ཨིན་མས། ཏེ་འབྲུག་པའི་སྡེ་ཚན་གྱིས་རྩེད་འགྲན་དང་པམ་འདི་ནངས་པ་བྷ་རེན་དང་གཟའ་པ་སངས་ལུ་ཐའི་ལེནཌ་དེ་ལས་གཟའ་སྤེནམ་གྱི་ཚེ་ཇ་པཱན་དང་གཅིག་ཁར་རྩེད་ནི་ཨིན་མས། དེ་ལས་མཐའ་དཔྱད་འགྲན་བསྡུར་འདི་སྡེ་ཚན་དྲག་ཤོས་གཉིས་ཀྱི་བར་ན་གཟའ་ཉིམ་ལུ་རྩེད་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་ད་ལྟོ་ཚུན་ལུ་རྒྱལ་སྤྱི་གི་ལས་སྡེ་39མ་ལམ་གཅིག་དང་གཅིག་ཁར་ལུ་ཁྲོམ་ཚོགས་གོང་འཕེལ་གྱི་ལས་རིམ་དེ་ཚུ་ནང་ལུ་མཉམ་འབྲེལ་འབད་ནུག། ཕུན་ཚོགས་གླིང་ཁྲོམ་ཁ་ལུ་སྤྱ་དེ་ཚུ་གིས་གནོདཔ་བཀལ་མི་དེ་ཡར་སེང་འགྱོ་དོ་ཡོདཔ་ལས་མི་དེ་ཚུ་གིས་ད་ལྟོ་ལས་ར་ཐབས་ལམ་སྟོན་དགོ་པའི་ཞུ་བ་འབདཝ་ཨིན་མས། ཐའི་ལེནཌ་ལུ་ཕོ་སྐྱེས་ཀྱི་T20I སི་རིསི་གི་ཀི་རི་ཀེཊ་གི་འགྲན་བསྡུར་དེ་ཏེ་ནངས་པ་འབྲུག་པའི་སྡེ་ཚན་གྱིས་བྷ་རེན་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། གནས་ཚུལ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ས་ཁ་ཐོག་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཏེ་ཤར་དང་ནུབ་དེ་ལས་དབུས་ཕྱོགས་ཀྱི་ས་གནས་ཁག་དེ་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་དང་པའི་གི་ཚེས་9གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་ལོ་ཐོག་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་ཙམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཚོང་ལས་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་ཁྱིམ་ལས་གསརཔ་འགོ་བཙུགས་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཀླུ་མཆོད་ནི་དང་གཤིན་པོའི་གི་ལས་སྣ་སྒྲིག་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་ཡང་ཆ་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་10གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་ཙམ་ཅིག་མ་གཏོགས་གཞན་རྒྱུ་ནོར་ཕྱི་ཁར་བཏང་ནི་དང་དགའ་སྟོན་རྟེན་འབྲེལ་བརྩི་ནི་དེ་ལས་དར་འཕྱར་ནི་དང་ཀླུ་མཆོད་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་བརྟན་སྒྲུབ་ནིའི་དོན་ལུ་རང་ཟླ་དང་པའི་ཚེས་15་15སྐོར་ར་ལས་ཚེས་29གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསགས་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་176194ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་དུ་རྒྱལ་ཁབ་ཀྱི་སྐུ་རིམ་དཔལ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་གསང་སྔགས་རྡོ་རྗེ་ཐེག་པའི་དྲན་ཤེས་ཁྲོམ་ཚོགས་ཀྱི་ལས་སྣ་གནང་བའི་སྐབས་ཐུགས་བརྟན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བཀྲ་ཤིས་སྒང་རྫོང་ཁག་གི་སྨོན་ལམ་ཆེན་མོ་ཐེངས་15པ་དེ་སྤྱི་ཟླ་3པའི་སྤྱི་ཚེས་2ལས་6ཚུན་ཉིན་གྲངས་ལྔ་གི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་དང་བཅའ་མར་གཏོགས་པར་བྱོན་གནང་ཟེར་སྨོན་ལམ་ཆེན་མོ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲིད་འཛིན་འགོ་དཔོན་དང་གཅིག་ཁར་17572179གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་དང་པའི་ཚེས་11ལས་17ཚུན་ཉིན་གྲངས་བདུན་གྱི་རིང་དབང་འདུས་གྲྭ་ཚང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་གྱི་གུས་བཏུད་ཞུ་ནི་དང་འབྲེལ་ཞབས་དྲུང་དག་སྣང་མའི་སྒྲུབ་ཆེན་ཐེངས་གསུམ་པ་དེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་གནང་ནི་ཨིནམ་ལས་མི་སེར་ཡོངས་ཐུགས་སྨོན་ནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17689744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་དང་པའི་ཚེས་8ལས་13ཚུན་ཉིན་གྲངས་དྲུག་གི་རིང་ནཱ་ལེནྡྲ་བཤད་གྲྭ་ནང་ལུ་སྦེ་དགེ་སློང་ཞལ་གྲངས་121གིས་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་གྱི་ཞི་བདེ་ལུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ཚར་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་ནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་དང་པའི་ཚེས་11ལས་15སྤྱི་ཟླ་2པའི་སྤྱི་ཚེས་27ལས་སྤྱི་ཟླ་3པའི་སྤྱི་ཚེས་3ཚུན་གྲམ་ཕུ་སྨོན་ལམ་ཐང་ནང་ལུ་སྦེ་རྩི་རང་རབ་སྡེའི་བླམ་གནས་བརྟན་མཆོག་དབུ་བཞུགས་ཐོག་དགེ་འདུན་ཞལ་གྲངས་100ལྷགཔ་ཅིག་གིས་ཉིན་གྲངས་ལྔའི་རིང་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་བསྟན་སྤྱིའི་སྐུ་རིམ་འབྱུང་བ་སྤྱི་མདོས་གནང་ནི་ཨིནམ་ལས་འབྲེལ་ཡོད་རྒེད་འོག་12ཀྱི་མི་སེར་ཡོངས་དང་ཉེ་འདབས་ཀྱི་ཚོང་པ་དང་སློབ་གྲྭའི་ཨ་ལུ་ཚུ་གིས་རང་སོའི་གཟུགས་ཁ་ལས་ལུས་ཕྱི་འབྲུ་སྣ་རེ་བསྣམས་ཏེ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་རྩི་རང་རབ་སྡེ་གྲྭ་ཚང་དྲུང་ཆེན་ཡིག་ཚང་གིས་ཞུ་བ་འབདཝ་ཨིན་མས། རང་ཟླ་དང་པའི་ཚེས་11ལས་15ཚུན་ཚོད་དབང་འདུས་རྫོང་ཁག་ཐེད་ཚོ་རྒེད་འོག་དམར་ཏོག་ལུང་ཕྱོགས་སྤྱི་འོག་ལྷ་ཁང་རྙིང་པ་ལུ་ཡུལ་མི་ཚུ་གིས་འགོ་འདྲེན་ཐོག་གཞུང་གྲྭ་ཚང་གི་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་ཞལ་གྲངས་50ལྷག་ཙམ་གྱིས་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་ཚེ་རྟ་ཟུང་འབྲེལ་གྱི་བཀའ་དབང་དང་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་17600669དང་17648364ནང་འབྲེལ་བ་མཛད་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་དང་གཞི་གནས་སེལ་བསྟེན་སྒྲིག་གཞི་2022ཅན་མ་དང་འཁྲིལ་སྤྱི་ལོ་2025ལོའི་གཞི་གནས་ཚུ་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཟླ་4པའི་སྤྱི་ཚེས་30ཚུན་སེལ་བསྟེན་འབད་དགོ་ཟེར་མས། ག་དེམ་ཅིག་སྦེ་རང་སོའི་གཞི་གནས་ཚུ་སྤྱི་ཟླ་5པའི་ནང་ལུ་འབད་བ་ཅིན་གཞི་གནས་སེལ་བསྟེན་ཕྱིས་སོང་བའི་གྲངས་སུ་རྩི་ནི་དང་དེ་བཟུམ་སྦེ་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་སེལ་བསྟེན་མ་འབད་བའི་གྲངས་སུ་རྩི་འོང་ཟེར་མས། དུས་ཚོད་ཁར་རང་སོའི་གཞི་གནས་སེལ་བསྟེན་འབད་ནི་འདི་མི་ངོམ་རང་སོའི་འགན་ཁུར་ཨིནམ་ད་ག་དེམ་ཅིག་སྦེ་ལམ་ལུགས་དང་འཁྲིལ་སེལ་བསྟེན་མ་འབད་བར་ལུས་པ་ཅིན་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་གི་དོན་ཚན་38རྩ་ཚན་བཞི་པ་དང་ལྔ་པ་དེ་ལས་གཞི་གནས་སེལ་བསྟེན་སྒྲིག་གཞི་2022ཅན་མའི་དོན་ཚན་53དང་55དང་འཁྲིལ་ཉེས་བྱ་ཚུ་ཕོག་ཟེར་མས། ཁྱོད་ར་གཞི་གནས་སེལ་བསྟེན་འབད་དགོ་མི་གྲངས་སུ་ཨིན་ན་མེན་ནའི་སྐོར་ལས་ཤེས་ཐབས་ཀྱི་དོན་ལུ་www.acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞི་གནས་ཚུ་https://ads.acc.org.bt ནང་ལུ་འགྱོ་ཞིནམ་ལས་སེལ་བསྟེན་འབད་དགོ། རང་སོའི་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་དུས་མཐུན་སྦེ་ཡོད་པ་ཅིན་ཕོར་གོཊ་པཱསི་ཝརཌ་འདི་ཨེབ་ཞིནམ་ལས་ལག་ལེན་འཐབ་ཚུགས་ནི་དང་ཡང་ན་བྷུ་ཊཱན་NDI ཐོག་ལས་ཡང་ལག་ལེན་འཐབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཡིག་ཚང་གི་གཞི་གནས་བདག་སྐྱོང་དང་ཡང་ན་གཞི་གནས་སེལ་བསྟེན་འཛིན་སྐྱོང་དང་གཅིག་ཁར་ཀླད་ཀོར་2337423 དང་17112453དེ་ལས་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2026སྤྱི་ཟླ་3པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཚེས་20དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་མཇལ་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་2པའི་སྤྱི་ཚེས་18ཀྱི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17160482ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་སྐོར་ལས་ཏེ་ནཱ་ལས་མར་ལས་རིམ་ཅིག་ཕུལ་འོང་ཟེར་ཞུ་ནི་ལགས། ད་ཅ་ཆས་དང་ཞབས་ཏོག་གི་ཁྲལ་ཟེརཝ་ད་ལུ་ཏེ་དུས་ཅི་སྤྱི་ཟླ་དང་པ་ཏེ་སྤྱི་ཚེས་1་ལས་འགོ་བཙུགས་ཏེ་གིས་སྦེ་ཏེ་ད་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་འགོ་བཙུགས་ཞིནམ་ལས་ཚུར་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཚོང་ཉོ་མི་འདི་ཚུ་གི་ཁ་ཐུག་ལས་སྦེ་ཏེ་ཚོང་ཉོ་བའི་གི་སྐབས་ལུ་ཏེ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་སྤྲོད་སྤྲོད་ས་ར་སྡོད་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ད་རིས་འབད་བའི་སྒང་ལས་ཏེ་ང་བཅས་ར་ཐོ་བཀོད་འབད་མི་ཚོང་པ་འདི་ཚུ་གི་ཁ་ཐུག་ལས་སྦེ་ད་ང་བཅས་ར་ཏེ་གཞུང་ལུ་ཁྲལ་འདི་གསལ་སྟོན་འབད་དགོཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དོན་ཚན་འདི་གུ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཏེ་ཕུལ་འོང་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་འོང་འབབ་དང་ཅ་དམ་ལས་ཁུངས་ནང་ལས་ཏེ་ཀུན་བཟང་འཕྲིན་ལས་ནཱ་ལུ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ཏེ་སྤྱི་ཟླ་དང་པའི་གི་སྤྱི་ཚེས་1་ལས་འགོ་བཙུགས་ཏེ་གིས་སྦེ་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་དེ་ལས་འགོ་བཙུགས་ཡི་ཟེར། ད་ཨ་ནི་འབདཝ་ད་ལུ་ད་ད་རིས་འབད་བའི་སྒང་ལས་ཏེ་སྤྱི་ཟླ་གཉིས་པ་མཇུག་བསྡུ་ཁམས་ཅིག་ཁར་ལྷོད་དོ་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་ང་བཅས་ར་ཚོང་ཉོ་མི་འདི་ཚུ་གི་ཁ་ཐུག་ལས་ཏེ་ཁོང་ཐོ་བཀོད་གྲུབ་མི་གི་ཏེ་ཚོང་པ་འདི་ཚུ་ལུ་ཏེ་ང་བཅས་ར་ཏེ་ཁྲལ་འདི་ཏེ་ཚོང་ག་ཅི་ར་ཉོ་སྟེ་གིས་སྦེ་འབད་ཞུ་རུང་ང་བཅས་ར་ཏེ་ཁྲལ་འདི་སྤྲོད་སྤྲོད་ས་ར་སྡོད་ཡི་ཟེར། ད་ཨ་ནི་འབད་བའི་སྒང་ལས་ཏེ་ད་རིས་འབད་བའི་སྒང་ལས་ཏེ་ང་བཅས་ར་ཏེ་ཐོ་བཀོད་འབད་མི་ཚོང་པ་འདི་ཚུ་གི་ཁ་ཐུག་ལས་ད་གཞུང་ལུ་གསལ་སྟོན་འབད་ནི་གི་དུས་ཚོད་འདི་རནམ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་གནས་སྟངས་ཅིག་ག་དེ་སྦེ་སྡོད་ཡི་ག། ད་ཐོ་བཀོད་འབད་མི་ཚོང་པ་འདི་ཚུ་གི་ཁ་ཐུག་ལས་ཁྲལ་གསལ་སྟོན་འདི་ཚུ་གཞུང་ལུ་ག་དེ་སྦེ་ར་ཕུལ་དོ་ག། འདི་ཚུ་གི་སྐོར་ལས་ཅིག་གསུང་གནང་ཟེར་ལགས། དང་པ་ར་ལགས། ལགས་བཀའ་དྲིན་ཆེ་ལགས། ད་རིས་ཡང་བསྐྱར་དུ་ད་འབྲུག་རྒྱང་བསྒྲགས་ལས་འཛིན་ནང་ལུ་ད་རུང་ཁྲལ་གྱི་སྐོར་ལས་ཏེ་ད་མི་སེར་ལུ་གོ་བ་བརྡ་སྤྲོད་འབད་རུང་འདྲ་ཏེ་ད་འདི་བཟུམ་གྱི་ལས་རིམ་ནང་ལུ་ཏེ་ད་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་མ་གཞི་ཁྲལ་གྱི་སྐོར་ལས་ཞུཝ་ད་ལུ་གནམ་མེད་ས་མེད་ཐུགས་ངལ་མི་ཅིག་མིན་འདུག། ཨིན་རུང་ངེའི་ཁ་ཐུག་ལས་ཡང་བསྐྱར་ལུ་ཏེ་ང་བཅས་འབྲུག་མི་ཡོངས་ལུ་ཏེ་ལོ་གསར་གྱི་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ཏེ་ད་སྐལ་བཟང་གི་ལན་འདི་ཐད་ཀར་དུ་ཞུ་དོ་ཅིག་འབད་བ་ཅིན་ད་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་གྱི་གསལ་སྟོན་འབད་ཐངས་འདི་ཏེ་བཙོང་ཁྲལ་གྱི་བཟུམ་སྦེ་ར་ཨ་ནི་སྦེ་འགྱོ་འོང་ཟེར་ཞུ་ནི། ལགས་སོ། ཏེ་ཨིན་རུང་ཏེ་འདི་གི་ནང་ལུ་ཁག་གསུམ་དེ་ཅིག་སྦེ་ཡོད་ཟེར་ཞུ་ནི། ཏེ་སྤྱིར་བཏང་ང་བཅས་ས་ཡ་ལྔ་གི་ནང་ན་ལུ་ཐོ་བཀོད་གྲུབ་མི་ཚོང་པ་འདི་ཚུ་གིས་ཟླ་རིམ་བཞིན་དུ་གསལ་སྟོན་འབད་དགོ་ཟེར་ཞུ་ནི། ལགས་སོ། དེ་ལས་ད་དང་འདོད་ཀྱི་ཐོག་ལས་འབད་མི་གི་ཝོ་ལན་ཊི་རི་རེ་ཇིས་ཊར་འབད་མི་འདི་ཚུ་གི་ཁ་ཐུག་ལས་ཏེ་ཟླཝ་གསུམ་གསུམ་གྱི་ནང་འཁོད་ནང་ལུ་ཚར་རེ་གསལ་སྟོན་འབད་དགོ་ཟེར། ཏེ་འདི་དང་འདྲཝ་སྦེ་ང་བཅས་ར་གི་གཞུང་གི་ལས་སྡེ་འདི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་ཟླཝ་དྲུག་གི་ནང་ལུ་ཚར་གཅིག་གསལ་སྟོན་འབད་དགོ་ཟེར། ལགས། ཏེ་ཨ་ནི་སྦེ་ཡོད་ཟེར་ཞུ་ནི། ཏེ་ད་རེས་སྤྱིར་བཏང་གི་ང་བཅས་ཀྱི་ད་ཟླཝ་གཅིག་གི་ནང་ལུ་ཏེ་ཟླ་རིམ་ལུ་གསལ་སྟོན་འབད་དགོ་མི་གི་འབད་བ་ཅིན་ཏེ་ད་ང་བཅས་མང་ཆེ་ཤོས་ཅིག་ང་བཅས་ར་གི་ད་ཚོང་པ་དང་རང་རྐྱང་འབད་རུང་བཏུབ་པས། ཏེ་ཨིན་རུང་མང་ཆེ་ཤོས་ཅིག་ཚོང་པ་འབད་ནི་འདི་གིས་ཏེ་ད་ང་བཅས་ཀྱི་ཐོ་བཀོད་དང་འཁྲིལ་བ་ཅིན་ཏེ་ད་3500་ལྷགཔ་ཅིག་འདུག་ཟེར་ཞུ་ནི། ལགས་སོ། ཏེ་3500་དེ་ཅིག་སྦེ་འབདཝ་ད་ལུ་ཏེ་ང་བཅས་ཀྱི་ད་ཐོ་བཀོད་འབད་མི་ཨ་ནེམ་ཅིག་ཡོད་པའི་གི་ནང་ལས་ཏེ་ད་བརྒྱ་ཆ་ལས་བཅད་པ་ཅིན་ཏེ་བརྒྱ་ཆ་17་དེ་ཅིག་བ་གིས་ད་ལྟོ་མ་ལྷོད་ཟེར་ཞུ་ནི། ལགས་སོ། ཏེ་ཨ་ནི་འདི་ཏེ་ཨ་ཙི་ཙི་ཏེ་ང་བཅས་ཁ་ཐུག་ལས་འབད་བ་ཅིན་འདི་ཏེ་ད་ཨ་ཙི་ང་བཅས་ཚོང་པ་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་འདྲ་ཏེ་ཁྲལ་བསྡུ་སོགས་འབད་མི་ག་ར་གི་ཁ་ཐུག་ལས་ཨ་ཙི་ཙི་ཏེ་སེམས་ཤུགས་བསྐྱེད་ས་ཅིག་སྦེ་ཏེ་འབད་དགོ་པའི་གནས་བཟུམ་ཅིག་ལུ་ཡར་སོ་ཡི་ཟེར་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་དབྱིན་ཟླ་དང་པའི་གི་ཁྲལ་འདི་གསལ་སྟོན་འདི་འབད་ནི་གི་དུས་ཡུན་འདི་དབྱིན་ཟླ་གཉིས་པའི་གི་དབྱིན་ཚེས་1་ལས་དབྱིན་ཟླ་གསུམ་པའི་གི་དབྱིན་ཚེས་2་ཚུན་ཚོད། ལགས། ཉིན་གྲངས་འབད་བ་ཅིན་30། ལགས། ཏེ་ཉིན་གྲངས་30་30་ཐོབ། ཏེ་ཨ་ནི་ནང་ལུ་འབད་ཚར་དགོ་ཟེར་ཞུ་ནི། ཏེ་ང་བཅས་ལམ་ལུགས་དང་འཁྲིལཝ་ད་ལུ་ཨ་ནི་སྦེ་འགྱོ་དགོཔ་ཨིན། ཏེ་ད་རེས་རྩི་བ་ཅིན་ང་བཅས་ཀྱི་ད་ཉིནམ་ད་ང་བཅས་ར་གི་ད་ཝར་ཀིང་ཌེ་ཟེར་སླབ་མས། ལགས། ཏེ་ད་ཉིནམ་ལྔ་དེ་ཅིག་བ་བརྒལ་མིན་འདུག། ཏེ་ཨ་ནི་འབད་ནི་འདི་གིས་ཏེ་ད་བརྒྱ་ཆ་17་དེ་ཅིག་བ་བརྒལ་མ་ལྷོད་ཟེར་སླབ་ད་ལུ་ཏེ་ཨ་ཙི་ཙི་ཏེ་ད་ང་བཅས་ཚོང་པ་འདི་ཚུ་གི་ཁ་ཐུག་ལས་འབད་རུང་འདྲ་ད་ག་ཨིན་རུང་ད་ང་བཅས་ཁྲལ་བསྡུ་མི་འདི་ཚུ་གི་ཁ་ཐུག་ལས་ཚང་ངེ་བརྟན་སུ་ཅིག་སྦེ་ཏེ་ཕུལ་དགོ་པའི་གི་གནས་བཟུམ་ཅིག་ཡར་སོ་ནུག་ཟེར་ཞུ་ནི་ཨིན་ལགས། ལགས། ད་དུས་ཡུན་ག་གནམ་མེད་ས་མེད་མིན་འདུག་སྨོ་ལགས། ད་ཨ་ནི་འབདཝ་ད་ལུ་ད་འཕྲོ་མཐུད་དེ་ཨ་ནི་ཞུ་དགོ་པས། ད་ཅི་ནཱ་གིས་གསུངས་མི་གི་ནང་ལུ་ད་ཅི་ད་རིས་ང་བཅས་ར་ཟླ་རིམ་བཞིན་དུ་སྦེ་ད་འདི་ང་བཅས་ར་གི་ཁྲལ་འདི་གསལ་སྟོན་འབད་དགོ་ཟེར་ལགས། ད་ཨ་ནི་འབདཝ་ད་ལུ་ད་འདི་ཟླ་རིམ་བཞིན་དུ་སྦེ་ང་བཅས་ཀྱིས་ཁེབ་ས་ཡོད་དེ་གིས་འབད་ཟེར་ཞུ་རུང་འདྲ། ཁེབ་ས་མེད་དེ་གིས་འབད་ཟེར་ཞུ་རུང་འདྲ། ད་འདི་ཟླ་རིམ་བཞིན་དུ་ཏེ་ང་བཅས་ཀྱིས་ཁྲལ་གསལ་སྟོན་འདི་འབད་དགོཔ་ཨིན་ན་ཟེར་མི་ཅིག་ལགས། ལགས། ད་ཨ་ནི་སྦེ་ཨིན་ལགས། ད་ང་བཅས་ཀྱི་ཇི་ཨེསི་ཊི་གི་ཕེརེམ་ཝརཀ་ཟེར་ད་ཅ་ཆས་དང་ཞབས་ཏོག་གི་ཐོ་བཀོད་ནང་ལུ་གྲུབ་ཚར་བའི་གི་ཤུལ་ལུ་ཏེ་ཚོང་རྐྱབ་སྟེ་གིས་ད་ཚོང་རྐྱབ་སྟེ་གིས་ཁེབ་ས་བཟོ་བཟོཝ་དང་དེ་ལས་ཁྲལ་བསྡུ་བསྡུཝ་ཡོད་རུང་འདྲ། ཏེ་ད་ཞག་གྲངས་དག་པ་ཅིག་ད་ལ་ལུ་ཅིག་ད་དབྱིན་ཟླ་དང་པ་བཟུམ་ཅིག་འབད་བ་ཅིན་མི་མང་ཆེ་ཤོས་ཅིག་གནས་སྐོར་འགྱོ་ཡུལ་ལུ་ཡར་ལོ་མར་ལོ་ཟེར་ཚོང་སྒོ་བསྡམས་སྦེ་འགྱོ་ཡི་ཟེར་ཡང་འདུག། ཨིན་དེ་གིས་འབད་དེ་འབད་རུང་ད་ ས་ཡ་ལྔ་གི་ནང་ལུ་ཐོ་བཀོད་གྲུབ་ཚར་ཚརཝ་ཨིན་པ་ཅིན་འདི་ལགས། ཁྱོད་ཁྲལ་བསྡུ་གསོག་ག་ཅི་འབད་འབདཝ་མེད། གཞུང་ལུ་ཕུལ་དགོཔ་ག་ཅི་མེད་དེ་འབད་རུང་ཁྱོད་ར་གིས་ལེན་ལེནམ་ག་ཅི་མེད་དེ་འབད་དེ་འབད་རུང་ཏེ་གསལ་སྟོན་འདི་འབད་ར་འབད་དགོ་ཟེར་ཞུ་ནི་ལགས། ལགས། ཏེ་ཨ་ནི་འབད་ནི་འདི་གིས་ང་དུས་ཅི་ད་ཨིན་ཟླ་དང་པ་ཁར་ང་ཚོང་ར་མ་རྐྱབ་ང་ལཱ་ཡང་མ་འབད། ད་གསལ་སྟོན་ཡང་འབད་དགོཔ་མེད་ཟེར་མི་གི་ཐུགས་བཞེད་གནང་ནི་མི་འོང་ཟེར་ཞུ་ནི་ལགས། ལགས། ཏེ་འདི་ལུ་ཟི་རོ་རི་ཊརན་ཕའི་ལིང་ཟེར། ལགས། ཏེ་གསལ་སྟོན་འདི་མ་པ་ལས་འབད་དགོ། ཁེབ་ས་ཡོད་རུང་མེད་རུང་ད་གསལ་སྟོན་འདི་འབད་དགོཔ་འདི་ག་ནི་བ་ཁག་ཆེ་སྨོ་ལགས། ལགས། ཨིན་ལགས་ཨིན་ལགས། ཨ་ནི་སྦེ་ར་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་མནོ་མས་ལགས། ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་གྱི་ད་ང་བཅས་ར་ཏེ་ཐོ་བཀོད་འབད་མི་ཚོང་པ་འདི་ཚུ་གི་ཁ་ཐུག་ལས་ཏེ་ག་དེམ་ཅིག་དེ་ཅིག་ཏེ་གསལ་སྟོན་འབད་དེ་ཡོད་ག་ཟེར་ལགས། ད་ག་ར་གཅིག་བསྡོམས་འབད་རུང་བཏུབ་པས། ཡང་ཅིན་ད་ང་བཅས་ར་རྫོང་ཁག་རྫོང་ཁག་ཏེ་རྫོང་ཁག་ཁལ་གཅིག་ནང་ལུ་ལགས། ཏེ་རྫོང་ཁག་རེ་རེ་ནང་ལས་ག་དེམ་ཅིག་དེ་ཅིག་གིས་གསལ་སྟོན་འབད་དེ་ཡོདཔ་ཨིན་ན་མ་འབད་མི་ག་དེམ་ཅིག་ཡོདཔ་ཨིན་ན་འདི་ཚུ་གི་གནས་སྟངས་ཅིག་ལགས། ལགས་སྐལ་བཟང་། ད་ཨ་ནི་རྫོང་ཁག་རྫོང་ཁག་འབད་དེ་ཏེ་ང་གིས་ད་ང་གི་ཐོ་ནང་ལུ་བཀོད་བཀོདཔ་མེད། ལགས། ཨིན་རུང་ང་བཅས་ཀྱི་འོང་འབབ་དང་ཅ་དམ་ལས་ཁུངས་ཀྱི་འོག་ལུ་ལུང་ཕྱོགས་ཡིག་ཚང་བརྒྱད་ཡོད་ལགས། ཏེ་ལུང་ཕྱོགས་འོང་འབབ་རེ་རེ་གི་འོག་ལུ་ཐོ་བཀོད་གྲུབ་མི་ག་དེམ་ཅིག་འདུག་ག། ཏེ་ཐོ་བཀོད་གྲུབ་མི་གི་ལ་ལས་ཏེ་ཁྲལ་གསལ་སྟོན་འབད་མི་ག་དེམ་ཅིག་འདུག་ག། ཏེ་ད་རེས་གོ་སྐབས་ཅིག་ནང་ལེན་ཏེ་གིས་སྦེ་ཞུ་དགོཔ་ཅིག་འབད་བ་ཅིན་ལགས། ཏེ་དང་པ་དང་པ་ར་ང་བཅས་ཀྱི་ལུང་ཕྱོགས་འོང་འབབ་དང་ཅ་དམ་གྱི་ཡིག་ཚང་འདི་བུམ་ཐང་། ལགས། ཏེ་ང་བཅས་བུམ་ཐང་ལུ་འབད་བ་ཅིན་ཏེ་ཐོ་བཀོད་གྲུབ་མི་100་དེ་ཅིག་འདུག་ལགས། ལགས། ཏེ་100་གི་ནང་ལས་གསལ་སྟོན་འབད་མི་23་ར་ཨིན་མས་ལགས། ཚོང་པ་23་གིས་བ་གསལ་སྟོན་མ་འབད། ཏེ་བརྒྱ་ཆ་ལས་བཅད་པ་ཅིན་23། ལགས། ཏེ་ད་ཨ་ནི་བཟུམ་སྦེ་དགེ་ལེགས་ཕུག་ལུ་བལྟ་བ་ཅིན་ཐོ་བཀོད་གྲུབ་མི་108་འདུག་ལགས། ལགས། ཏེ་གསལ་སྟོན་འབད་མི་འདི་19་བ་བརྒལ་མིན་འདུག། ཏེ་བརྒྱ་ཆ་ལས་བཅད་པ་ཅིན་18། ལགས། ཏེ་མོང་སྒར་ལུ་ད་ལུང་ཕྱོགས་དང་འོང་འབབ་ཀྱི་ཅ་དམ་གྱི་ཡིག་ཚང་གི་ད་འོང་འབབ་ག་ཅི་ལོ་ལགས། ཡིག་ཚང་མོང་སྒར་གྱི་འབད་བ་ཅིན་མོང་སྒར་གྱི་འོག་ལུ་འབད་བ་ཅིན་183་འདུག། ད་183་གྱི་ནང་ལས་ཏེ་གསལ་སྟོན་འབད་མི་འདི་40་ར་ཨིན་པས་ཟེར་ཞུ་ནི་ལགས། ལགས། བརྒྱ་ཆ་ལས་འབད་བ་ཅིན་22་ར་ཨིན་པས། ཏེ་སྤ་རོ་གི་འོག་ལུ་འབད་བ་ཅིན་263་འདུག་ཐོ་བཀོད་གྲུབ་མི། དེ་འབདཝ་ད་གསལ་སྟོན་འབད་མི་འདི་ད་58་བ་བརྒལ་མིན་འདུག་ཟེར་ཞུ་ནི། ལགས། ཏེ་བརྒྱ་ཆ་ལས་བཅད་པ་ཅིན་22་ར་ཨིན་མས་ལགས། ལགས། ཨ་ནི་བཟུམ་སྦེ་ཕུན་ཚོགས་གླིང་གི་བལྟ་བ་ཅིན་567། ཏེ་གསལ་སྟོན་འབད་མི་འདི་78་ཨིན་མས་ལགས་ད་ལྟོ། ལགས། དེ་ལས་བརྒྱ་ཆ་ལས་བཅད་པ་ཅིན་14་ཨིན་མས། ཏེ་བསམ་གྲུབ་ལྗོངས་མཁར་གྱི་འོག་ལུ་འབད་བ་ཅིན་177། དེ་ལས་གསལ་སྟོན་འབད་མི་འདི་29། ཏེ་ཨ་ནི་བཟུམ་འབདཝ་ད་ལུ་བརྒྱ་ཆ་ལས་བཅད་པ་ཅིན་16་བ་བརྒལ་མེན་པས་ཟེར་ཞུ་ནི། ལགས། ཏེ་བསམ་རྩེ་ལུ་ཨ་ནི་བཟུམ་སྦེ་ཐོ་བཀོད་གྲུབ་མི་འདི་173་དེ་ཅིག་གིས་འདུག། ཏེ་གསལ་སྟོན་འབད་མི་འདི་མི་17་ར་ཨིན་མས་ལགས། ཏེ་ལགས། ཉུང་ཤོས་ཅིག་བསམ་རྩེ་ལུ་ཨིན་མས་ཟེར་ཞུ་ནི་ལགས། བརྒྱ་ཆ་འབད་བ་ཅིན་10་སྦེ་སྡོད་ནུག། ཏེ་ད་ཐིམ་ཕུག་མཇུག་ར་ང་བཅས་ཀྱི་ཐིམ་ཕུག་ཨིན་ལགས། ཏེ་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་གྱི་ནང་ལུ་ཐོ་བཀོད་མང་ཆེ་ཤོས་ཅིག་ང་བཅས་ཐིམ་ཕུག་ལུ་ཡོད་པས་ལགས། ལགས། ད་ཨ་ནི་འབདཝ་ད་ལུ་ཁ་སྐོང་གི་གྱངས་ཁ་ཅིག་ཐེབས་ད་ལུ་1900་དེ་ཅིག་ཐོན་ཡི་ལགས། ལགས། ཏེ་ལ་ལུ་ཅིག་ད་ཨ་ནི་ད་ཡར་མར་ལ་ལུ་ཨ་ནི་ད་སཔ་ལའི་འདི་ཚུ་ཨེག་ཛེམཔཊ་སཔ་ལའི་འབད་མི་འདི་ཚུ་ང་བཅས་ཀྱིས་ཐོ་བཀོད་འབད་མི་དགོ་ཟེར་མི་གི་གསལ་སྟོན་དང་འཁྲིལ་འབད་ཞིནམ་ལས་ཏེ་ལ་ལུ་ཅིག་རུང་ཨ་ནི་ནང་ལས་ཐོན་འགྱོ་འབདཝ་ད་ལུ་1700་ལྷགཔ་ཅིག་འདུག་ལགས། ལགས། ཏེ་1700་གི་ནང་ལས་ང་བཅས་ཀྱིས་ད་ལྟོ་གསལ་སྟོན་འབད་མི་འདི་226་ར་ཨིན་མས་ལགས། ཏེ་ཨ་ནི་བཟུམ་འབདཝ་ད་ལུ་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་13་དེ་ཅིག་ཨིན་མས། ཏེ་ཡོངས་བསྡོམས་ཀྱིས་ང་བཅས་ཚོང་པ་འབད་རུང་འདྲ་མི་རྐྱང་འབད་རུང་འདྲ་ད་490 500་དཔག་མ་ལངམ་ཅིག་གི་བ་གིས་ད་ལྟོ་གསལ་སྟོན་མ་འབད། བརྒྱ་ཆ་ལས་བཅད་པ་ཅིན། ཏེ་བརྒྱ་ཆ་འདི་17་ཨིན་མས་ལགས། ང་བཅས་ཀྱི་རྒྱལ་ཡོངས་ཀྱི་བརྒྱ་ཆ་རྒྱལ་ཡོངས་ཀྱི་གནས་ཚད་ནང་ལུ་ལགས། གནས་ཚད་འབད་བ་ཅིན་17་ཨིན་མས་ལགས། ཏེ་ཨ་ནི་བཟུམ་སྦེ་འདུག། ཏེ་ད་གཞན་བཟུམ་ཅིག་འབད་བ་ཅིན་ང་བཅས་ཀྱི་རེ་བ་འབད་བ་ཅིན་ཏེ་ད་ང་བཅས་ཀྱི་ཟླཝ་འདི་ད་མཇུག་བསྡུ་བ་ལུ་ཏེ་ང་བཅས་ཀྱི་ད་ངལ་གསོ་དང་གཅིག་ཁར་སྦེ་རྩིས་པ་ཅིན་ཨ་ཙི་ཉིནམ་དག་པ་ཅིག་ཡོད་དོ་བཟུམ་སྦེ་ཚོར་དོ། ཏེ་འདི་མེན་པའི་གི་ང་བཅས་ཀྱི་ད་ལཱ་འབད་དགོ་པའི་གི་ཉིནམ་ད་ཝར་ཀིང་ཌེ་གི་ནང་ལས་རྩིས་རྐྱབ་བལྟ་བ་ཅིན་ཉིནམ་ལྔ་ཡང་མེད་ལགས། ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ང་བཅས་མང་ཆེ་ཤོས་ཅིག་གིས་ནམ་ན་ཟེར་ང་ཉིནམ་ལཱསཊ་ཌེ་ནང་འབད་བཏང་ད་པ་ཟེར་ཨ་ནི་སྦེ་བཞགཔ་མས་པ་ལགས། ཏེ་ང་བཅས་ཁ་ཐུག་ལས་འབད་བ་ཅིན་དེ་སྦེ་བཞག་མ་གནང་ཟེར། ཏེ་ད་རིས་ཀྱི་ལས་རིམ་འདི་གཟིགས་ཚརཝ་ཅིག་ཏེ་ག་ར་ཨིན་རུང་ཏེ་ར་གཞུང་གི་ད་ཇི་ཨེསི་ཊི་གཞུང་གི་ཁ་ཐུག་ལས་ཇི་ཨེསི་ཊི་བསྡུ་བསྡུཝ་ཡོད་པ་ཅིན་ཏེ་གསལ་སྟོན་འབད་ནི་གི་ཏེ་ཨ་ནི་ཐབས་ལམ་འདི་ཚུ་སྒྲིག་སྟེ་གིས་སྦེ་འབད་གནང་ཟེར། ཏེ་གསལ་སྟོན་འབད་ནི་གི་དོན་ལུ་མི་མཁྱེན་པས་མནོ་བ་ཅིན་ང་བཅས་ཀྱིས་ད་ཊུ་ཊོ་རི་ཡལ་འདི་ཚུ་ཡང་ལེ་ཤ་ཅིག་ར་བཏོན་ཡི། དེ་ལས་ང་བཅས་ཀྱི་འོང་འབབ་དང་ཅ་དམ་གྱི་ད་ཝེབ་སའིཊ་ནང་ལུ་ཕར་བྱོན་པ་ཅིན་དེ་ནང་ལུ་ང་བཅས་ཀྱི་ད་ལམ་སྟོན་དང་སྒྲིག་གཞི་འདི་ཚུ་ག་ར་འདི་ནང་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་ང་འཕྲོ་མཐུད་དེ་ད་མ་ཞུ་འོང་ལགས། ད་ལས་རིམ་གཟིགས་མི་འདི་ཚུ་ལུ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ཏེ་ཁག་ཆེ་བའི་གི་གཏམ་ཡང་ཆ་རེ་མས་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ང་བཅས་ར་ཏེ་ཐོ་བཀོད་འབད་མི་ཏེ་ཚོང་པ་འདི་ཚུ་གི་ཁ་ཐུག་ལས་འབད་དེ་འབད་ཞུ་རུང་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ནང་ལུ་ཏེ་བསྡུ་ཆོག་པའི་གི་ཏེ་འདི་ནང་ལུ་ཐོ་བཀོད་མཛད་མི་འདི་ཚུ་གི་ཁ་ཐུག་ལས་འབད་བ་ཅིན་ད་ང་བཅས་ར་གི་ ཏེ་ཟླཝ་དང་པ་འདི་འདི་ནང་ལུ་ཏེ་མཇུག་བསྡུ་ཞིནམ་ལས་ཚུར་ད་འདི་ཁྲལ་གསལ་སྟོན་འབད་ནི་གི་དུས་ཚོད་འདི་ཏེ་ཁོང་གི་ཁ་ཐུག་ལས་མ་བཏུབ་བཏུབ་སྦེ་ཏེ་ཟླཝ་གཅིག་གི་རིང་ལུ་བྱིནམ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་ཉིན་གྲངས་ལྔ་ལས་ལྷག་སྟེ་གི་སྦེ་མིན་འདུག་ཟེར། ཏེ་ཨ་ནི་འབདཝ་ད་ལུ་ད་ཁྲལ་གསལ་སྟོན་འབད་ནི་གི་ཏེ་གནམ་མེད་ས་མེད་ཁག་ཆེ་ཤོས་ཨིན་མས། ད་རིས་ནཱ་ལས་མར་ཏེ་གསུང་མི་གུ་ཉན་བལྟ་བ་ཅིན་ཏེ་རྒྱལ་ཡོངས་ཀྱི་གནས་ཚད་ནང་ར་འདི་ནང་ལུ་ཁྲལ་གསལ་སྟོན་འབད་མི་ད་ལྟོ་17%དེ་ལས་མ་ཐོན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁྲལ་གསལ་སྟོན་འབད་ནི་གི་དོན་ལས་ཏེ་དུས་ཚོད་འབད་བ་ཅིན་ཏེ་དུས་ཡུན་ཏེ་ང་བཅས་ར་ཉིན་གྲངས་ལྔ་དེ་ཅིག་ར་ཨིན་མས། དུས་ཚོད་བསྩལ་གནང་ཟེར་ཞུ་དོ་ལགས། ད་འཕྲོ་མཐུད་དེ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་ཏེ་གནས་ཚུལ་ཅིག་བལྟ་སྦེ་བལྟཝ་ད་ལུ་ད་འདི་ནང་ལུ་རྒྱལ་ཡོངས་ཀྱི་གནས་ཚད་ནང་ར་ཁྲལ་གསལ་སྟོན་འབད་མི་ད་ལྟོ་ཏེ་17%ལས་ལྷག་སྟེ་གི་སྦེ་མིན་འདུག་ཟེརཝ་ད་ལུ་ད་དྲི་བ་འདི་ཏེ་ཨ་ནི་ཞུ་དགོ་པས་ལགས། ཡང་ཅིན་མི་འདི་ཚུ་གི་ཁ་ཐུག་ལས་ད་རིས་གོ་བ་བརྡ་སྤྲོད་ར་ལེགས་ཤོམ་སྦེ་འབད་མ་ཚུགས་པར་ཧ་མ་གོ་ཨིན་ན། ཡང་ཅིན་ཏེ་ད་རིས་ང་བཅས་ར་འཕྲུལ་རིག་དང་རིམ་ལུགས་ཀྱི་ཐོག་ལས་སྦེ་ཁྲལ་གསལ་སྟོན་འབད་ནི་གི་འདི་ཚུ་ཧ་མ་གོ་ཨིན་ན། ཡང་ཅིན་ཤེས་ཅི་མཐོང་ཅི་ར་མ་འབདཝ་ཨིན་ན་ཟེར་མི་ཅིག་ལགས། ག་དེ་སྦེ་ཨིན་ན་ཟེར་མི་ཅིག། ལགས་སོ། ད་ཤེས་ཅི་མཐོང་ཅི་ར་འདི་མ་འབད་བ་འདི་ག་གིས་ཡང་མི་ཤེས་དོ་ཟེར་ང་ར་གི་རེ་བ་སྦེ་ལགས། ཨ་ནི་ར་ཨིན་ལགས། ད་ག་ར་ང་བཅས་ར་གི་ད་གནམ་མེད་ས་མེད་ད་ཚོང་པ་འབད་རུང་མནོ་ཤེས་དྲན་ཤེས་ཙང་ཙ་ར་ཨིན། ཏེ་མི་གི་ནང་ལས་འབད་དེ་འབད་རུང་ལྕོགས་གྲུབ་ཡོད་མི་ཙང་ཙ་གིས་ར་ཚོང་རྐྱབ་ཨིན་ལགས། ཏེ་ཨ་ནི་བཟུམ་སྦེ་དེ་སྦེ་ར་འདི་མེན་སྨོ་ཟེར། ཏེ་ཨིན་དེ་འབད་དེ་འབད་རུང་ད་ལྟོ་ལམ་ལུགས་གསརཔ་ཅིག་སྦེ་ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་རེ་ཡར་དང་མར་ཐང་ཐིག་ཤོར་མས་པ་ལགས། ལགས། ད་ཨ་ནི་བཟུམ་འབདཝ་ད་ལུ་ཏེ་གྱངས་ཁ་འདི་ཨ་ཙི་ཙི་17ཨིན་པས་ཟེར་17ཨིན་མས་ཟེར་སླབ་ད་ལུ་ཨ་ཙི་ཙི་དམའ་སུ་ཅིག་སྦེ་མཐོངམ་མས། ཏེ་ད་ང་བཅས་ཀྱི་ལམ་ལུགས་འདི་ཚུ་ཡང་ལཱ་ཁག་ག་ཅི་ཡང་མེད་ཟེར་ཞུ་ནི་ལགས། ད་ཧེ་མ་གི་ར་མི་སིས་ཊེམ་དང་ཕྱད་པ་ཅིན་འདི་ད་ལྟོ་བིཌསི་གི་སིས་ཊེམ་འདི་ཏེ་ཁྱོད་ང་བཅས་ཚོང་པ་འདི་ཚུ་གི་ཁ་ཐུག་ལས་རེ་ཀོཌ་བཞག་དགོཔ་ཟེར་རུང་ཏེ་ཟླཝ་འདི་ནང་ལུ་ཚོང་ཉོ་བ་གིས་ག་དེམ་ཅིག་ཉོ་ཡི། ལགས། བཙོང་པ་གིས་ག་དེམ་ཅིག་བཙོང་ཡི། དེ་ལས་ཉིནམ་དང་གཅིག་ཁར་ལུ་ད་ང་བཅས་ཀྱིས་ཟད་འགྲོ་བཏངམ་ད་ལུ་ཟད་འགྲོ་གུ་ལས་སྨོ་ལགས། ད་ང་བཅས་ཁང་གླ་ལེན་པ་ཅིན་འདི་གུ་GSTཕོགཔ་མས། བི་ཇི་ལི་ཅིག་གློག་མེ་འདི་ཚུ་གུ་GSTཕོགཔ་མས། དེ་ལས་ཨ་ནི་བཟུམ་སྦེ་གཞན་དང་གཞན་གུ་ཡང་GSTཕོག་མི་འདི་ཚུ་གི་ཨེགསི་པེན་སེསི་ག་དེམ་ཅིག་བཏབ་ཅི། ཨ་ནི་གསུམ་རྐྱངམ་ཅིག་བཞག་དགོ་ཟེར་ཞུ་ནི་ལགས། ལགས། ཏེ་ཉིནམ་དང་གཅིག་ཁར་ལུ་ང་བཅས་ར་གི་ཕྱིར་ཚོང་འཐབ་མི་འདི་ཚུ་འབད་བ་ཅིན་དབྱིན་ཟླ་དང་པ་ནང་ལུ་དབྱིན་ཟླ་དང་པའི་གི་དབྱིན་ཚེས་1ལས་འགོ་བཙུགས་ཏེ་30ཚུན་ཚོད་ཀྱི་ནང་འཁོད་ནང་ལུ་31གི་ནང་འཁོད་ནང་ལུ་ཕྱིར་ཚོང་ག་དེམ་ཅིག་འཐབ་ཅི། ས་ཡ་ག་དེམ་ཅིག་འཐབ་ཅི། འབུམ་ག་དེམ་ཅིག་འཐབ་ཅི། ཨ་ནི་བཞི་རྐྱངམ་ཅིག་བཞག་དགོ་ཟེར་ཞུ་ནི་ལགས། ཨ་ནི་བཞི་རང་གི་ད་ཀམ་པིའུ་ཊར་ནང་ལུ་བཞག་བཞགཔ་འབད་བ་ཅིན་འདི་ལག་ཐེབས་ག་ཅི་ཡང་འབད་དགོཔ་མེད་ལགས། གནམ་མེད་ས་མེད་འཇམ་ཏོང་ཏོ་གི་གསལ་སྟོན་གྱི་ལས་རིམ་ཅིག་ཨིན། ད་ཨ་ནི་འབད་ནི་འདི་གིས་ཏེ་ད་ངེའི་ཁ་ཐུག་ལས་འབད་བ་ཅིན་ཏེ་ཤེས་ཅི་མཐོང་ཅི་ར་བཞེས་དོ་འབད་དེ་ཏེ་ང་བཅས་ཀྱི་ཚོང་པ་འདི་ཚུ་གིས་དེ་སྦེ་མཛད་དོ་མེན་སྨོ། ཨིན་དེ་འབད་དེ་འབད་རུང་ཉིནམ་ལྔ་འདུག། ཏེ་ད་ད་རེས་17ཨིན་མས། ལགས། ཏེ་ཉིནམ་གསུམ་གྱི་ནང་འཁོད་ནང་ལུ་ཡང་ཅིན་70་80ཐམ་པ་ལུ་ཕར་ལྷོད་འོང་མནོ་བའི་གི་རེ་བ་ཅིག་ཡོད་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་ཅི་ཨ་ནི་འབྱོར་བདག་གི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ང་བཅས་ར་ད་རེས་ཏེ་ཐོ་བཀོད་འབད་མི་ཚོང་པ་འདི་ཚུ་གི་ཁ་ཐུག་ལས་ལགས། ད་ང་བཅས་ར་ཅ་ཆས་དང་ཞབས་ཏོག་ཁྲལ་གྱི་ཁྲལ་བཀལ་ནི་གི་ད་ཐོ་བཀོད་འབྲུག་མི་འདི་ཚུ་གི་ཁ་ཐུག་ལས་འབད་རུང་ད་ང་བཅས་ར་གི་ད་འབྱོར་བདག་འདི་ད་རེས་འབད་བའི་སྒང་ལས་ད་རིམ་ལུགས་གསརཔ་གུ་ར་གནས་ཏེ་གི་སྦེ་འོང་དགོ་པས་ལགས། འབྱོར་བདག་སྤྲོད་པའི་སྐབས་ལུ་ལགས། ད་ལ་ལུ་གི་འབྱོར་བདག་རྙིངམ་འདི་ཚུ་ཡང་ད་ལྟོ་ཡང་འདི་ར་སྤྲོད་དེ་གི་སྦེ་ཐོན་ཡི་ཟེར་ཞུ་ནི་ལགས། ད་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས། ད་ཨ་ནི་འབྱོར་བདག་གི་ཐད་ཁར་ལྷོདཔ་ད་ལུ་ད་ང་བཅས་ཀྱིས་རྒྱུ་ལས་རྒྱུ་སུ་འདི་དེ་སྦེ་མི་བཏུབ་ཟེར་ཞུ་ནི་ལགས། ལགས། ཏེ་ད་ང་བཅས་ཀྱིས་ད་ལྟོ་ང་བཅས་རིམ་ལུགས་རྙིངམ་ནང་ལས་གསརཔ་ནང་འགྱོ་ཚརཝ་ཅིག་འབད་ནི་འདི་གིས་ཏེ་ང་བཅས་ཀྱིས་ད་རེས་ནངས་པ་ར་འབད་ཟེར་སླབ་ད་ལུ་རོགས་ཚོང་པ་འདི་ཚུ་ལུ་ཁེ་གིས་མི་སྙོམས་པས། ཏེ་ཨིན་དེ་འབད་དེ་འབད་རུང་ད་ཟླཝ་གཅིག་ཡར་སོ་ཡི་སྨོ་ལགས། ལགས། དེ་ལས་ད་དབྱིན་ཟླ་གཉིས་པ་རྫོགསཔ་ད་ཟླཝ་གཉིས་འགྱོ་ཡི། ད་ཨ་ནི་གི་ཁ་ཐུག་ལས་ཨ་ནི་ཐད་ཁར་ལྷོདཔ་ད་ལུ་འདི་ཏེ་ད་འབྱོར་བདག་རྙིངམ་འདི་ང་བཅས་ཀྱི་སྒྲིག་གཞི་དང་མ་མཐུན་པའི་གི་འབྱོར་བདག་རྙིངམ་འབད་བ་ཅིན་འདི་འདི་མི་བཏུབ་ཟེར་ཞུ་ནི། ལགས། ཏེ་ད་ང་བཅས་ཀྱི་འོང་འབབ་དང་ཅ་དམ་དང་ཏེ་ད་ང་བཅས་ཀྱི་གབ་ཊེཀ་ང་བཅས་ཀྱིས་བློ་སླབ་སྟེ་གི་སྦེ་ད་ང་བཅས་ཀྱི་མར་ཨ་ནི་ད་ཡོད་ལགས། ང་བཅས་ཀྱི་ཨ་ནི་ཨིན་བོ་ཨིསི་ད་ང་བཅས་ཀྱི་སིས་ཊེམ་སྦེ་ཨིན་བོ་ཨིསི་ནང་ལས་སིས་ཊེམ་ལས་སིས་ཊེམ་གྱི་ཐོག་ལས་སྦེ་ད་འབྱོར་བདག་འདི་ཚུ་སྟོན་བཏུབ་མི་གི་ཡང་ང་བཅས་ལེ་ཤ་ཅིག་གསལ་སྟོན་འབད་དེ་ཡོད། ཏེ་རྒྱུ་ལས་རྒྱུ་སུ་འདི་ཨ་ནི་ནང་ལུ་ར་འགྱོ་དགོ་ཟེར། ཏེ་ཨིན་དེ་འབད་དེ་འབད་རུང་ད་རེས་ནངས་པ་འདི་ད་ང་བཅས་ཀྱིས་དང་ཞག་འགོ་བཙུགསཔ་ཅིག་འབད་འབད་ནི་འདི་གིས་འབྱོར་བདག་རྙིངམ་འདི་ཚུ་གུ་ཡང་ཏེ་ད་མི་འདི་ཚུ་གིས་མཐོང་ཡི་ལགས། ལགས། རྒྱུ་མ་པི་ལེཊ་ཅིག་ཉོ་བ་ཅིན་རྒྱུ་མ་པི་ལེཊ་ཏི་རུ་100ཅིག་ཨིན་པ་ཅིན་ལྔ་GSTབཀལ་སྦེ་ཏི་རུ་ལྔ་ཅརཇ་འབད་མས་ཟེར་ཨ་ནི་བཟུམ་གྱི་མཐོང་སྣང་འདི་ཚུ་ཡང་ང་བཅས་ལུ་ལེ་ཤ་ཡོད་ཅི། ཏེ་འགོ་བཙུགསཔ་ད་འདི་ག་དེ་སྦེ་འབད་རུང་ཡང་ཏེ་ད་གནམ་མེད་ས་མེད་ང་བཅས་ཀྱིས་ད་གནམ་མེད་ས་མེད་ཞུ་བ་ཞུ་ཐབས་མིན་འདུག། ཏེ་རྒྱུ་ལས་རྒྱུ་སུ་འདི་དེ་སྦེ་མི་བཏུབ་ཟེར། ད་ཟླཝ་གཉིས་ཡར་སོ་ཡི། ཟླཝ་གསུམ་ཏེ་ང་བཅས་ཀྱིས་ད་བསྟར་སྤྱོད་འབད་མི་གི་ད་ང་བཅས་ཀྱི་ཡིག་ཚང་ལྟེ་བ་ད་ལུང་ཕྱོགས་འོང་འབབ་ཡིག་ཚང་གི་ཁ་ཐུག་ལས་རོགས་ཀྱི་སྒྲིག་གཞི་དང་ལམ་ལུགས་དང་འཁྲིལ་ཏེ་འོང་པའི་སྒང་ལས་ཏེ་འདི་ཚུ་ལུ་ཏེ་ཉེས་ཆད་དང་ཕོག་མི་འདི་ཚུ་ཡང་དེ་སྦེ་འཁྲིལ་ཏེ་སྡོད་འོང་ཟེར་ཞུ་ནི་ལགས། ཨ་ནི་སྦེ་ ད་ཉེས་བྱ་དང་ཉེས་ཁྲིམས་གུ་ད་མ་ང་འདི་ཚུ་ག་ཅི་ར་ཡོད་ག་ཏེ་དྲི་བ་འཕྲོ་མཐུད་དེ་ར་ཞུ་འོང་ལགས། ཏེ་ད་ལྟོ་གི་ནང་ལུ་འཕྲོ་མཐུད་དེ་ཅིག་ག་ཅི་ཞུ་དགོཔ་འདུག་ཟེར་བ་ཅིན་ད་ང་བཅས་ར་གི་མཐའ་ཟུར་གཡུས་ཚན་ནང་ལས་ཕར་ད་ཅི་འདི་ནང་ལུ་ག་ཅི་སླབ་མས་ཟེར་བ་ཅིན་ད་ཚོང་པ་ཆ་ཁྱབ་ཀྱི་ཁ་ཐུག་ལས་འབད་རུང་ད་ང་བཅས་ར་གི་ ཅ་ཆས་དང་ཞབས་ཏོག་གི་ཁྲལ་འདི་GST་འདི་ཏེ་བཀལ་ཏེ་གི་སྦེ་ར་འདུག་ཟེར། ཚོང་ཁང་ཆུང་ཀུ་ཅིག་གིས་ཡང་ད་འདི་ནང་ལུ་ཏེ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལཝ་བཀལ་ས་ར་འདུག་ཟེར། ཁོང་གི་ཁ་ཐུག་ལས་ཚོང་ཉོ་མི་འདི་ཚུ་གི་ཁ་ཐུག་ལས་འབད་ཐབས་ཅིག་ག་ནི་ཡང་མིན་འདུག་ཟེར། འདི་ཚུ་གོ་བ་བརྡ་སྤྲོད་ཅིག་ག་དེ་སྦེ་འབད་དོ་ག་ཟེར་མི་ཅིག་ལགས། ལགས། ད་ནི་ང་བཅས་ཀྱི་ད་དང་ཞག་ང་བཅས་བཙོང་ཁྲལ་གྱི་རིང་ལུགས་ནང་ལས་ང་བཅས་ཅ་ཆས་དང་ཞབས་ཏོག་གི་ཁྲལ་གྱི་རིང་ལུགས་ནང་ལུ་འགྱོཝ་ད་ལུ་གདོང་ལེན་ཆེ་ཤོས་ཅིག་ད་ཟླཝ་གཅིག་ཡར་སོ་ཡི་ལགས། ད་ཟླཝ་གཉིས་འགྱོ་ནི་འབད་དོ། ད་ཨ་ནི་སྦེ་ར་སྡོད་ཡི་ཟེར་ཞུ་ནི་ལགས། ད་ང་བཅས་གཡུས་ཁ་ལས་ཕར་ད་ཚོང་འཆམ་ཆིམ་ར་རྐྱབ་སྦེ་བཞུགས་མི་འདི་ཚུ་གིས་ཏེ་ཧ་གོ་མ་གོ་གི་གནས་ལུ་བརྟེན་ཏེ་གིས་སྦེ་དེ་ལས་ཏེ་བརྒྱ་ཆ་5་ཟེར་ས་ལུ་ཏི་རུ་5་ཟེར་མི་ཡང་གོ་ཡི་ལགས། ལགས། ཁྲམ་ཕྲང་ས་ར་ད་ཏི་རུ་5་ཟེར་སྦེ་ལེན་མི་ཟེར་མི་ཡང་གོ་ཡི། ཏེ་ད་བཟུམ་སྦེ་འབདཝ་ད་ལུ་ད་ང་བཅས་ལུ་ཉོགས་བཤད་བཀོད་མི་ཡང་ཐོན། ཏེ་ནི་རོགས་ཡང་ད་ང་བཅས་ལུ་འདི་ལེའུ་ད་ང་བཅས་ལག་ལེན་འཐབ་མི་མེན་སྨོ་ལགས། ང་བཅས་ལུ་འདི་ཏེ་རོགས་ཀྱིས་ག་ཅི་མི་ལྷོད་ནི། ཏེ་ཡང་ང་བཅས་ཀྱི་རྒྱལ་ཡོངས་ཚོགས་འདུ་ཆེནམོ་ནང་ལུ་ཕར་ལྷོད་པའི་གི་ལོ་རྒྱུས་འདི་ཚུ་ང་བཅས་ལུ་ཨ་ནི་སྦེ་ལྷོད་ཅི། ཏེ་ཨ་ནི་འབད་ནི་འདི་གིས་ད་གཙོ་བོ་ར་ང་བཅས་ཀྱི་ལམ་ལུགས་གསརཔ་འབད་ནི་འདི་གིས་གོ་བ་བརྡ་སྤྲོད་དང་ཤེས་ཡོན་འདི་ར་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འདི་ང་བཅས་ད་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་ད་འབདཝ་འབད་ས་ར་ཡོད། ཏེ་ད་རེས་ནངས་པ་འདི་ད་ཡར་ལས་ང་བཅས་བཀའ་ག་ཅི་ཕེབས་ཅི་ཟེར་བ་ཅིན་ད་ང་བཅས་རྫོང་ཁག་ཡར་གྱི་ཚོགས་ཆུང་ནང་ལུ་ཕར་འགྱོ་སྟེ་གིས་སྦེ། ལགས། ཏེ་ཨ་ནི་གོ་བ་བརྡ་སྤྲོད་འདི་ཚུ་འབད་དགོཔ་སྦེ་དེ་སྦེ་བཀའ་ཕེབས་ཅི། ཏེ་ང་བཅས་ལུང་ཕྱོགས་འོང་འབབ་ཡིག་ཚང་ལ་ལུ་ཅིག་གིས་འདི་འབད་དེ་འགྱོ་ཨ་ནི་འགྱོ་འབད་རུང་རྫོང་ཁག་གོང་འཕེལ་ལྷན་ཚོགས་ཀྱི་ག་ཅི་ལོ་ལགས། ད་ང་བཅས་རྫོང་ཁག་ཡར་གྱི་ཚོགས་ཆུང་ནང་ལུ་ཕར་འགྱོ་སྟེ་གིས་སྦེ། ལགས། ཏེ་གོ་བ་བརྡ་སྤྲོད་འདི་ཚུ་འབད་འབདཝ་གི་ཨ་ནི་ཡོད་ལགས། ཏེ་འབད་ལ་ལུ་ཅིག་འབད་མ་ཚང་འོང་། ཏེ་ང་བཅས་ཀྱིས་འབདཝ་འབད་ས་ར་སྡོད་འོང་ཟེར་ཞུ་ནི་ལགས། ཏེ་ཨ་ནི་བཟུམ་འབདཝ་ད་ཅིག་འདི་ཧ་གོ་མ་གོ་གི་གནས་ལས་བརྟེན་ཏེ་ར་ཐོནམ་མས། ཏེ་ད་རིས་ཀྱི་ལས་རིམ་གྱི་གོ་སྐབས་ལེན་ཏེ་གིས་སྦེ་ད་ང་བཅས་གཡུས་མཐའ་ཟུར་ནང་ལུ་ཕར་ཚོང་རྐྱབ་བཞུགས་མི་འདི་ཚུ་ལུ་ངེའི་ཁ་ཐུག་ལས་ཞུ་བ་ཅིག་ག་ཅི་ཡོད་ཟེར་བ་ཅིན་ལགས། ད་ཐོ་བཀོད་གྲུབ་གྲུབ་མེད་པ་ཅིན་དང་ཞག་གི་འཕྲོ་མཐུད་ར་ཨིན་ལགས། ཐོ་བཀོད་གྲུབ་གྲུབ་མེད་པ་ཅིན་རོགས་ཀྱི་ནང་ལས་ཁྱོད་GST་འདི་ལེན་ཐབས་རྩ་ལས་ར་མི་ཆོག་ཟེར་ཞུ་ནི་ལགས། ལགས། ཏེ་GST་གི་མིང་བཙོང་སྟེ་གིས་སྦེ་ཁྱོད་ལེན་ཐབས་མི་ཆོག། དེ་འབདཝ་ད་ཁྱོད་ར་ཉོཝ་ད་ལུ་ཏེ་GST་བཏབ་བཏབ་འདི་ཁྱོད་ར་གི་ཚོང་གི་གོང་ཚད་ནང་ལུ་བཙུགས་སྦེ་ཏེ་ཨ་ནི་འདི་ལེན་ཆོག་ཟེར་ཞུ་ནི། ལགས། ཏེ་འདི་དང་ཕུ་ལས་དེ་སྦེ་ར་སྡོད་ཡི་ལགས། དང་ཕུ་སོང་ཁྲལ་གྱི་རིང་ལུགས་ནང་ལས་བརྒྱ་ཆ་10 21 15 ག་ར་ཨ་ནི་སྦེ་བཙུགས་ཏེ་གིས་ར་ལགས། ཚོང་རྐྱབ་སྡོད་ཡོད་པ་ལགས། ང་བཅས་མཐའ་ཟུར་ནང་ལུ་ཕར་བཞུགས་མི་འདི་ཚུ། ཏེ་ད་ལྟོ་ཡང་དེ་སྦེ་ར་ཨིན་ལགས། ད་ལྟོ་གི་གནས་སྟངས་ནང་ལུ་འདི་བརྒྱ་ཆ་5་བ་གིས་བཙུགས་མི་དགོ། ཏེ་ཨ་ནི་སྦེ་ར་འབད་ན་ཏེ་ད་རོགས་ལུ་ད་གནམ་མེད་ས་མེད་ཁྱད་མེད་པའི་གི་འགན་འབག་སྟེ་གིས་སྦེ་དེ་སྦེ་མ་མཛད་ཟེར་ང་བཅས་ཁ་ཐུག་ལས་ལོག་ཅི་ལོག་ཅི་ད་རེས་ཞུ་བ་འདི་ར་ཕུལ་ནི་ཨིན་ཟེར་ཞུ་ནི་ལགས། ད་ཅོག་འཐདཔ་སྦེ་ར་ད་ང་བཅས་ར་ད་རེས་ཅིག་འདི་ཏེ་པར་ཀིང་ཕི་གུ་ར་ད་ང་བཅས་ཀྱི་སྣུམ་འཁོར་བཞག་ས་གི་ས་ཁོངས་ནང་ལུ་ད་ཏེ་འདི་འཐུས་གུ་ར་ཏེ་ཞུ་དགོ་པས་ཟེར་ཞུ་ནི་ལགས། ད་མི་གཅིག་ཕྱད་རུང་གཉིས་ཕྱད་རུང་ང་བཅས་ར་ནཱ་ལས་རིམ་རེ་ཕུལ་འབད་ནི་འདི་གིས་མས་ལགས། ག་ར་གིས་དྲི་བ་འདི་ང་བཅས་ལུ་ཡང་བཀོདཔ་མས་ཟེར་ཞུ་ནི་ལགས། ནཱ་བུ་ལུ་ཡང་བཀོད་དོ་འོང་ལགས། ད་ང་བཅས་ར་གི་ད་པར་ཀིང་ཕི་འདི་ལགས། ཏེ་འདི་མི་འདི་ཚུ་གིས་ག་ར་གི་ཁ་ཐུག་ལས་ད་འདི་ནང་ལུ་འཐུས་འདི་ང་བཅས་ར་ཏི་རུ་21་འབད་བ་ཅིན་ཕྲང་ཕྲང་ས་ར་ཏི་རུ་ད་ང་བཅས་ར་འཐུས་བསྡུ་མི་འདི་གིས་ཏི་རུ་21་གཅིག་བཙུགས་ད་ཟེར། འདི་ནང་ལུ་ཡང་ཅིན་འབྱོར་ད་མིན་འདུག་ལགས། ཡང་ག་ནི་ཡང་མིན་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ག་དེ་སྦེ་ཟེར་མི་འདི་འབད་ནི་ཨིན་ན་ཟེར་མི་ཅིག་ལགས། ནཱ་བུ་གི་ཁ་ཐུག་ལས་ཏེ་ད་རེས་ང་བཅས་ར་འབྱོར་ད་མེད་པ་ཅིན་འདི་སྤྲོད་དགོཔ་ཨིན་ན་སྤྲོད་མ་དགོཔ་ཨིན་ན། ང་བཅས་ར་ཐོ་བཀོད་འབདཝ་མེད་པ་ཅིན་འཐུས་བསྡུ་ནི་མི་འོང་ཟེར་མི་འདི་ར་གོ་བ་བརྡ་སྤྲོད་འདི་ཚུ་ར་ལེགས་ཤོམ་སྦེ་མ་ལྷོདཔ་ཨིན་ན་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས། ད་ཨ་ནི་པར་ཀིང་ཕི་གི་ཐད་ཁར་ལྷོདཔ་ད་ལུ་ད་མི་མང་ཆེ་ཤོས་ཅིག་གིས་ར་པར་ཀིང་ཕི་གུ་ཡང་ག་ཅི་སྦེ་GST་ཕོགཔ་ཨིན་ན་ཟེར་མི་གནམ་མེད་ས་མེད་དྲི་བ་བཀོད་མི་ཐོན་ཟེར་ཞུ་ནི་ལགས། ཏེ་ཁོང་ལུ་ཡང་བདེན་པ་ཅིག་འདུག་ཟེར་ཞུ་ནི་ལགས། ལགས། ཏེ་ད་ང་བཅས་ཀྱི་ཁྲལ་གྱི་ཁ་ཐུག་ལས་གསལ་ཏེ་གིས་ཞུ་དོ་ཅིག་འབད་བ་ཅིན་ལགས། ད་པར་ཀིང་ཕི་ཟེར་མི་འདི་ཡང་ད་ང་བཅས་ཀྱི་ཞབས་ཏོག་གི་གྲལ་ཁར་ཚུདཔ་མས་པ་ལགས། ལགས། ཏེ་ཨ་ནི་འབད་ནི་འདི་གིས་ཏེ་ཞབས་ཏོག་འདི་གུ་ཁྲལ་མེདཔ་སྦེ་ཡར་ལས་ཁྲིམས་ཀྱི་ཁ་ཐུག་ལས་ར་དེ་སྦེ་འོང་མ་ཤེས། ནི་མེན་པའི་གི་ཨིན་པ་ཅིན་འདི་ཏེ་ད་ཞབས་ཏོག་ད་ཅ་ཆས་དང་ཞབས་ཏོག་ཡོད་རིགས་རྣམས་ལགས། ཏེ་ཁྲིམས་ཀྱི་རིང་ལུགས་ནང་ལུ་ཚུདཔ་ད་ལུ་འདི་ལུ་ཁྲལ་ཕོག་སྟེ་ར་འགྱོ་འོང་ཟེར་ཞུ་ནི་ལགས། ལགས། ཏེ་ཨིན་རུང་ཡང་ད་ལྟོ་ད་ང་བཅས་འབྲུག་མི་ཡོངས་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ལགས། ད་པར་ཀིང་ཕི་གི་བྱེཝ་ཡོད་མི་འདི་རོགས་རྫོང་ཁག་གཞན་ཁར་མེན་པས་ལགས། ལགས། ང་བཅས་ནཱ་ཐིམ་ཕུག་རྐྱངམ་ཅིག་ཨིན་པས་ཟེར་ཞུ་ནི་ལགས། ཐིམ་ཕུག་ལུ་ཡང་ཏེ་ག་ར་ནང་ཨིན་པས་ཟེར་བ་ཅིན་འདི་མེན་པས་ལགས། ཏེ་ད་ག་དེམ་ཅིག་འདུག་ཟེར་བ་ཅིན་ང་བཅས་ཀྱི་པར་ཀིང་ཕི་ད་ལྟོ་ང་གི་ནང་ལུ་ཐོ་ཡོད་མི་འདི་པར་ཀིང་ཕི་ཀ་ལེག་ཊར་ཨ་ནི་གསུམ་གྱི་འདུག་ཟེར་ཞུ་ནི་ལགས། ཨ་ནི་ཆ་རོག་པར་ཀིང་ཕི་ཀ་ལེག་ཊར་ཟེར་མི་ཅིག་འདུག། ཐིམ་ཕུག་ཁྲོམ་སྡེ་དང་གཅིག་ཁར་ལུ་KCR་ཟེར་མི་གི་ཅིག་འདུག། ལགས། དེ་ལས་གིརིན་པར་ཀིང་ཕི་ཀ་ལེག་ཊར་ཟེར་མི་ཅིག་ཁོང་གསུམ་དེ་ཅིག་འདུག་ལགས། ཏེ་ད་ཨ་ནི་བཟུམ་ཡོད་མི་གི་ནང་ལས་ཡང་ད་རོགས་གིརིན་པར་ཀིང་ཕི་ཟེར་མི་འདི་ཕར་སྨན་ཁང་ནང་འབད་བ་ཅིན་འདི་གིརིན་པར་ཀིང་ཕི་ཀ་ལེག་ཊར་ཨིནམ་འདྲས་ལགས་ང་བལྟཝ་ད། ལགས། ད་ཨ་ནི་ནང་ལུ་རོགས་ང་བཅས་ཀྱིས་ད་ཕར་ག་རི་བཙུགསཔ་ཅིག་རོགས་ད་འབྱོར་བརྡ་འདི་ཚུ་ཡང་རོགས་ཨོ་ཊོ་མེ་ཊིག་སྦེ་སྦེ་རོགས་ལགས། ཁོང་ར་གི་སིས་ཊམ་ནང་ལས་བྱིན་ནི་ཨིན། འདི་གིས་འདི་ནང་གནམ་མེད་ས་མེད་ཅིག་ཨི་ཤུ་མིན་འདུག་ལགས། མ་པ་མི་གིས་ད་གནམ་མེད་ས་མེད་བསམ་འཆར་བཀོད་མི་འདི་རྒྱག་ས་རེ་ཐོནམ་མས་ལགས། སྨན་ཁང་ནང་ཉམས་དགའ་འགྱོཝ་མེན། འདི་ནང་ཡང་ད་ཁྲལ་བཀལཝ་མས་ཟེར་མི་སླབ་མི་ལེ་ཤ་ཅིག་ཐོན་ཡི། ཨིན་དེ་འབད་དེ་འབད་རུང་ཡང་ད་རོགས་ཨ་ནི་ཁྲལ་བསྡུ་ལེན་འབད་མི་གི་ཁ་ཐུག་ལས་འབད་བ་ཅིན་འདི་ནང་ཨ་ཙི་ཨི་ཤུ་མིན་འདུག་ཟེར་ཞུ་ནི་ལགས། ལགས། ཏེ་ད་ཨི་ཤུ་འདི་ག་ཏེ་ལུ་འདུག་ཟེར་བ་ཅིན་ང་བཅས་ཀྱི་སབ་ཇི་བ་ཛར་ལས་ཕར་དེ་ལས་མཆོད་རྟེན་གྱི་རྩ་བ་ཨོ་ལ་ཁ་བ་བེ་ས་དེ་ལས་ང་བཅས་ཀྱི་མང་ཆེ་ཤོས་ཅིག་ང་བཅས་ནོར་འཛིན་ལམ་དང་ལྕང་ལམ་གྱི་ཨ་ནཱ་ལས་ཕར་ཨིན་མས་པ་ལགས། ཏེ་ཨ་ནི་ནང་ལས་ཕར་འབད་བ་ཅིན་འབདན་ཏེ་ང་རའི་ཁ་ཐུག་ལས་ཨ་ཙི་ཅིག་དཀའ་ངལ་ཡོདཔ་སྦེ་ར་མཇལ་ཡི་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་དང་པ་ཅིག་ཁོང་གི་སྦྱོར་རྟ་འདི་ཚུ་ཚུལ་མཐུན་ཏོག་ཏོ་སྦེ་ང་བཅས་མི་སེར་ལུ་ཕུལ་ནི་མིན་འདུག། ལགས། ཏེ་ཨིན་དེ་འབད་དེ་འབད་རུང་ང་ད་ཅི་སླབ་པའི་བློ་ར་ཨིན་ལགས། ད་ང་བཅས་ད་ཅི་སླབ་པའི་བློ་བཟུམ་སྦེ་ར་ད་ང་བཅས་ཀྱིས་ད་འགོ་བཙུགསཔ་ཅིག་ག་ར་ཏེ་ཧིང་སངས་ས་སྦེ་འགྱོ་བཏུབ་པས་ག་ཟེར་ཏེ་འགྱོ་མི་བཏུབ་པས་ལགས། ཏེ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་ལུང་ཕྱོགས་ཡིག་ཚང་ད་ཐིམ་ཕུག་ལུང་ཕྱོགས་ཡིག་ཚང་དང་གཅིག་ཁར་ཁོང་བློ་སླབ་སྦེ་དུས་ཡུན་ཅིག་བྱིན་ཏེ་འདུག་ལགས། ལགས། ཁོང་གི་ཁ་ཐུག་ལས་སིས་ཊམ་འདི་བཙུགས་དགོ་པས། ཏེ་སིས་ཊམ་འདི་མ་བཙུགས་ཀྱི་རིང་ལུ་ཁོང་གིས་ང་བཅས་ཀྱི་འོང་འབབ་དང་ཅ་དམ་ལས་ཁུངས་ཀྱིས་ད་སིལ་གནང་མི་གི་ཏེ་སྦྱོར་རྟ་གུ་ཏེ་ཨ་ནི་སྦེ་བསྡུ་ནི་ཟེར། ཨ་ནི་བསྡུ་ཞིནམ་ལས་དེ་ལས་ཟླཝ་བཞིཝ་ད་ལུ་ད་ང་བཅས་ཀྱི་གསལ་སྟོན་ནང་ལུ་སྦེ་ཁོང་གིས་ཕུལ་ནི་ཟེར། ད་ཨ་ནི་སྦེ་འདུག་ཟེར། ཨིན་རུང་ད་དཀའ་ངལ་ཅིག་ག་ཅི་འདུག་ཟེར་བ་ཅིན་མར་ལས་པར་ཀིང་ཕི་བསྡུ་མི་འདི་ཚུ་གི་ཁ་ཐུག་ལས་ཏི་རུ་ཁལ་གཅིག་འདི་པར་ཀིང་ཕི་ཨིན། ཏི་རུ་གཅིག་འདི་ཇི་ཨེསི་ཊི་ཨིན་ཟེར་གནང་ནི་ཧིང་སངས་ས་ཅིག་མིན་འདུག་ཟེར་ཞུ་ནི་ལགས། འདི་ང་ར་གིས་མཐོང་ཡི་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ང་བཅས་ལུང་ཕྱོགས་ཡིག་ཚང་དང་ཁོང་བློ་སླབ་སྟེ་གིས་སྦེ་ལོག་ཅི་ལོག་ཅི་ར་ཁོང་དང་གཅིག་ཁར་བློ་སླབ་ས་སླབ་ས་ར་ཡོད། ཏེ་ད་རེས་ང་བཅས་མི་སེར་གྱི་སྐུ་མདུན་ལུ་ཨིན་པས། ཏེ་ད་ཀ་ལེག་ཊར་པར་ཀིང་ཕི་ཀ་ལེག་ཊར་འབད་མི་སྦྱིན་བདག་ག་ཨིན་ཏེ་འབད་རུང་ད་ལཱ་འབད་མི་འདི་ཚུ་ལུ་བཀོད་རྒྱ་ལེགས་ཤོམ་སྦེ་གནང་དགོཔ་འདུག་ཟེར། ཏེ་པར་ཀིང་ཕི་ཏི་རུ་ཁལ་གཅིག་ཨིན་པ་ཅིན་འདི་ལུ་བརྒྱ་ཆ་5་ག་དེམ་ཅིག་ཕོགཔ་སྨོ། ཨ་ནི་ཧིང་སངས་ས་སྡོད་རི་རི་སྦེ་མར་རི་སིཊ་ནང་ལུ་བཀོད་དགོ་ཟེར་ཞུ་ནི་ལགས། ཏེ་རི་སིཊ་མེད་པ་ཅིན་བཀོད་མི་ཆོག་ཟེར། རི་སིཊ་མེད་པ་ཅིན་བཀོད་ནི་ར་མི་ཆོག། ལགས། ཏེ་ནི་མེན་པ་ཅིན་ཏེ་ངེའི་ཁ་ཐུག་ལས་ང་བཅས་ཁ་ཐུག་ལས་དང་ཞག་ང་བཅས་ཀྱིས་གསལ་སྟོན་ཅིག་ཕུལ་ཡི་ལགས་མི་སེར་ལུ། ཏེ་ཨ་ནི་བཟུམ་རི་སིཊ་དང་འདི་ཚུ་ཀྲིག་ཀྲི་སྦེ་ཕུལ་ནི་མེད་པ་ཅིན་འདི་ཏེ་ཨ་ནི་ད་པར་ཀིང་ཕི་གི་ཐད་ཁར་ལྷོདཔ་ད་ང་ཞུ་ནི་མེད། ཇི་ཨེསི་ཊི་གི་ཐོག་ཁར་ཇི་ཨེསི་ཊི་ཨིན་ཟེར་མི་འདི་ཏེ་ཕུལ་དགོཔ་མེད་ཟེར། ལགས། ཨ་ནི་སྦེ་ར་ཨིན་ཟེར་ཞུ་ནི། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབདཝ་ད་ལུ་ད་དྲི་བ་ཅིག་ཁག་ཆེ་ཏོག་ཏོ་ཅིག་ག་ཅི་མཐོང་ཡི་ཟེར་བ་ཅིན་ཏེ་ད་རིས་ང་བཅས་ར་ཇི་ཨེསི་ཊི་འདི་ལགས་ད་ཅ་ཆས་དང་ཞབས་ཏོག་གི་ཁྲལ་འདི་གཞི་བཙུགས་འབད་བའི་གི་ནམ་དུས་ལས་འགོ་བཙུགས་ཏེ་གིས་སྦེ་ད་ང་བཅས་ར་གི་བཙོང་ཁྲལ་འདི་ཏེ་འདི་ལོ་རྒྱུས་ར་མེདཔ་འབད་དོ་བ་ལགས། ད་ཨ་ནི་འབདཝ་ད་ལུ་ད་རིས་ཅིག་མཐོང་སྣང་ལུ་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་ད་ང་ར་གི་ཆ་རོགས་ཅིག་གིས་ད་རིས་ཁོང་གི་སྦྱོར་རྟ་ཅིག་ར་འབག་འོང་སྟེ་གིས་སྦེ་འདུག་ལགས། དེ་ནང་ལུ་ག་ཅི་འདུག་ཟེར་བ་ཅིན་ཏེ་ཁོ་གི་སྣུམ་འཁོར་འདི་ཏེ་ཁོ་གིས་གནས་མཇལ་འབད་ནུག་ལགས། ཏེ་གནས་མཇལ་ཡིག་ཚང་ཅིག་ནང་ལས་ཨིན་མས་ཟེར་ཞུ་ནི་ལགས། ད་གནས་མཇལ་འབདཝ་ད་ལུ་ཁོང་གིས་གནས་མཇལ་འདི་ནམ་འབད་ནུག་ཟེར་བ་ཅིན་ད་རིས་སྤྱི་ཟླ་དང་པའི་གི་སྤྱི་ཚེས་27་ལུ་འབད་ནུག་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ད་ང་བཅས་ར་གི་ཏེ་ཇི་ཨེསི་ཊི་འདི་ལགས་ཅ་ཆས་དང་ཞབས་ཏོག་གི་ཁྲལ་འདི་འདི་ནང་ལུ་འདུ་ར་མིན་འདུག་ལགས། འདི་ནང་ལུ་ག་ཅི་འདུག་ཟེར་བ་ཅིན་བི་ཨེསི་ཊི་ང་བཅས་ར་ཏེ་སེལསི་ཊེགསི་འདི་བཙོང་ཁྲལ་འདི་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། འདི་ཚུ་ལྟ་རྟོག་འབད་དགོཔ་འདི་གནམ་མེད་ས་མེད་ཁག་ཆེ་དོ་བཟུམ་ཚོར་ཡི་ཟེར་ཞུ་ནི་ལགས། ལགས་སོ། ད་ང་བཅས་ཀྱི་གནས་མཇལ་གྱི་ཞབས་ཏོག་ཕུལ་མི་ང་བཅས་ཀྱི་ད་འབྲུག་རྒྱལ་ཁབ་ནང་ལུ་གྱངས་ཁ་ཆེཝ་ཅིག་བ་གི་མེད། ཏེ་གཅིག་ཨར་ཨའི་སི་བི་ཨིན་མས། གཅིག་བྷུ་ཊཱན་ཨིན་ཤུ་རེནསི་ཨིན་མས། ཏེ་ང་བཅས་ཀྱི་ཁ་ཐུག་ལས་སྦྱོང་བརྡར་འདི་ཚུ་ཡང་ལེགས་ཤོམ་སྦེ་ཕུལ་ཕུལཝ་ཨིན་ཁོང་ལུ། ཏེ་བཙོང་ཁྲལ་ཟེར་མི་འདི་ཏེ་འཐེན་དགོཔ་ར་མེད་ཟེར་ཞུ་ནི་ལགས། ཏེ་གནས་མཇལ་གྱི་ཞབས་ཏོག་ཕུལ་བའི་ཡོད་པ་ཅིན་གནས་མཇལ་གྱི་ཞབས་ཏོག་འདི་ཚེ་སྲོག་གནས་མཇལ་འབད་བ་ཅིན་འདི་འདི་ལུ་ཅ་ཆས་དང་ཞབས་ཏོག་གི་ཁྲལ་མི་ཕོག། ནི་མེན་པའི་གི་ཏེ་ག་རི་གི་གནས་མཇལ་ལོ་ཁྱིམ་གནས་མཇལ་ལོ་ཟེར་མི་འདི་ཚུ་འདི་ཇི་ཨེསི་ཊི་ཕོགཔ་ལས་བརྟེན་ཏེ་གིས་སྦེ་ཏེ་ད་ཅི་ང་གིས་མཐོང་ཡི། ཏེ་བརྒྱ་ཆ་15་བཙུགས་ནུག། བརྒྱ་ཆ་15་མེན། བརྒྱ་ཆ་5་འདི་འདི་ཨ་ནི་ཌིསི་ཀིརིཔ་ཤཱན་འདི་གི་ནང་ལུ་ཡང་ཏེ་ཇི་ཨེསི་ཊི་ཟེར་ར་ཏེ་ཨ་ནི་སྦེ་ཚུད་དགོ་ཟེར་ཨ་ནི་སྦེ་ཅིག་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་མཇུག་ཅིག་ལགས། ད་ད་རིས་ང་བཅས་ར་ཁྲལ་གསལ་སྟོན་འབད་མི་འདི་ཚུ་གི་ཁ་ཐུག་ལས་ཏེ་རྒྱལ་ཡོངས་ཀྱི་གནས་ཚུལ་ནང་ལུ་ཏེ་འོང་འབབ་བསྡུ་ལེན་འབད་བ་ཅིན་ག་དེམ་ཅིག་དེ་ཅིག་འབད་ག། དེ་ལས་གཞན་ད་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་དང་འབྲེལ་བའི་གི་ད་གསལ་སྟོན་དང་འབྲེལ་བའི་གི་ཏེ་ག་ཅི་ར་གསུང་ནི་རུང་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ལགས། ད་མཇུག་གི་ལས་རིམ་མ་ཞུ་བའི་ཧེ་མ་ངེའི་ཁ་ཐུག་ལས་ད་ཨ་ནི་གོ་སྐབས་ཅིག་ལེན་ཏེ་གིས་སྦེ་ལགས། ད་གསལ་སྟོན་གྱི་ནང་ལུ་དཀའ་ངལ་ག་ཅི་ག་ཅི་ར་ཡོད་ག། ཨ་ནི་ཅིག་སེལ་ནི་གི་གོ་སྐབས་ཅིག་གནང་ཟེར་ཞུ་ནི་ལགས། ཨིན་རུང་སྐལ་བཟང་གིས་གསུང་དོ་བཟུམ་སྦེ་ང་ཨ་ནི་ད་འོང་འབབ་འདི་ག་དེམ་ཅིག་འདུག་ག་འདི་ད་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ལགས། ད་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་ད་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། གཅིག་སྒོ་ར་ནང་ང་བཅས་ཀྱི་མར་སྒོ་ར་ནང་ལུ་ལགས་པོའིནཊ་ཨོཕ་ཨེན་ཊི་རི་ལགས། འདི་ད་ང་བཅས་ནང་འདྲེན་འབད་མི་གུ་ལུ། ཏེ་གཅིག་འདི་ང་བཅས་ར་གི་གཞུང་གི་ཞབས་ཏོག་གི་ནང་ལས། ཏེ་གཅིག་འདི་ང་བཅས་ཀྱི་ད་ད་རེས་ནངས་པ་ང་བཅས་མར་བ་ཛར་ལས་ཕར་འགྱོཝ་ད་ལུ་ཏེ་པར་ཀིང་ཕི་འདུག་མས་ལོ། ཚོང་ཁང་ནང་འགྱོཝ་ད་ལུ་ལོ་ཀཱལ་སཔ་ལའི་ཟེར་སླབ་ཨིན་སྨོ་ལགས། ཏེ་ཨ་ནི་འདི་ཚུ་གུ་འབདཝ་ད་ལུ་ཁག་གསུམ་སྦེ་འབདཝ་ད་ལུ་ཏེ་ད་ལྟོ་དབྱིན་ཟླ་དང་པ་གི་ཟླཝ་ང་བཅས་ཀྱི་ཇི་ཨེསི་ཊི་གི་ཏེ་དབྱིན་ཟླ་ཟླཝ་དང་པ་འདི་མས་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་གསལ་སྟོན་འབད་མ་ཚར་ནི་འདི་གིས་ད་ཅི་ཞུ་དོ་བཟུམ་སྦེ་ལགས། ཏེ་ནང་འཁོད་ནང་ལས་ག་དེམ་ཅིག་ཡོད་ག་ང་ཞུ་མི་ཚུགས་པས། དེ་འབདཝ་ད་ལུ་ད་ང་བཅས་ཀྱི་ནང་འདྲེན་གྱི་ཐོག་ལུ་ནང་འདྲེན་གྱི་ཐད་ཁར་ལས་ཇི་ཨེསི་ཊི་འོངམ་འདི་ག་དེམ་ཅིག་འོང་ནུག་ཟེར་ས་ཡ་606། ལགས། ཨ་ནེམ་ཅིག་འོང་ནུག་ཟེར་ཞུ་ནི། ཏེ་གཞུང་གི་ཞབས་ཏོག་གི་ནང་ལས་ས་ཡ་གསུམ་ལྷགཔ་ཅིག་འོང་ནུག་ཟེར་ཞུ་ནི་ལགས། ཏེ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱིས་ས་ཡ་609་ཏེ་ཨ་ནེམ་ཅིག་དེ་ཅིག་གི་ཏེ་ཅ་ཆས་དང་ཞབས་ཏོག་གི་ཁྲལ་ད་ལྟོ་གཞུང་ལུ་འོང་འབབ་ཀྱི་ཨ་ནེམ་ཅིག་འོང་ཡི་ཟེར་ཞུ་ནི་ལགས། ལགས། ཏེ་ད་དབྱིན་ཟླ་གཉིས་པ་གི་ཡང་ད་གསལ་སྟོན་འབད་ནི་རན་དོ་སོང་། ཨ་ནི་འབདཝ་ད་ལུ་ད་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ཀྱིས་ད་དབྱིན་ཟླ་དང་པ་གི་འདི་ད་ཟླཝ་རྫོགས་རྫོགས་ལས་སྒུག་མ་བཞུགས་པར་ཏེ་ཉིན་ད་རིས་ནངས་པ་ར་ཏེ་ང་བཅས་ཀྱི་ཚོང་པ་འདི་ཚུ་གིས་ད་ཨ་ནི་ཅིག་ཕུལ་གནང་ཟེར་ངེའི་ཁ་ཐུག་ལས་ཨ་ནི་ཅིག་ཞུ་ནི་ལགས། ལགས། ཏེ་ཅིག་ཨ་ནི་སྐལ་བཟང་ད་དུས་ཚོད་ཡོད་པ་ཅིན་ཨ་ནི་ཅིག་ཞུ་དགོ་པས་ལགས། ད་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ཨིན་ལགས། བརྒྱ་ཆ་17་དེ་ཅིག་གིས་ང་བཅས་ལུ་གསལ་སྟོན་ལྷོད་ཅི། ལགས། ཏེ་གསལ་སྟོན་ལྷོད་མི་ནང་ལུ་ཡང་དཀའ་ངལ་མིན་འདུག་ག་ཟེར་བ་ཅིན་དཀའ་ངལ་མེདཔ་མེན་པས་ལགས། ཏེ་ཨ་ནི་ནང་ལུ་ཨ་ཙི་དཀའ་ངལ་སྦོམ་སྦེ་ར་འདུག། ཏེ་ཨ་ནི་ད་རིས་ད་གོ་སྐབས་ལེན་ཏེ་གིས་སྦེ་ང་བཅས་ད་ལས་རིམ་གཟིགས་བཞུགས་མི་འདི་ཚུ་ལུ་ཞུ་རོགས་ཅིག་འབད་བ་ཅིན་ལགས། ད་ལ་ལུ་གིས་ང་བཅས་བ་ཛར་ལས་ཕར་འགྱོཝ་ད་ལུ་གནམ་མེད་ས་མེད་ད་ཅ་ཆས་དང་ཞབས་ཏོག་གི་གོང་ཡར་སེང་སོ་ཡི་ཟེར། གནམ་མེད་ས་མེད་ང་བཅས་ལས་ཁྲལ་བསྡུ་ཡི་ཟེར། ང་བཅས་སླབ་མི་ཨ་ནི་སྦེ་ར་ཐོན་ཡི། ད་རིས་གསལ་སྟོན་གྱི་ཐད་ཁར་ལྷོདཔ་ད་ལུ་ང་བཅས་ཚོང་ཁེབ་ས་ར་མེད་པར་རྐྱབ་ཅི་ཟེར་མི་གི་རི་པོརཊ་འདི་ཚུ་ཡང་ང་བཅས་ལུ་གནམ་མེད་ས་མེད་ལྷོད་པས་ཟེར་ཞུ་ནི་ལགས། ལགས་ལགས། ཏེ་ལ་ལུ་ཅིག་གིས་ཏེ་ད་ང་བཅས་ཀྱིས་ད་མར་ལས་ཚོང་ང་བཅས་བཙོངམ་ད་ལུ་ཅ་ཆས་དང་ཞབས་ཏོག་ཁྲལ་བསྡུ་ར་མ་བསྡུ་ཉོཝ་ད་རྐྱངམ་ཅིག་གཞུང་ལུ་ཕུལ་ཏེ་ར་སྡོད་ཡི་ཟེར། ད་རི་ཕཱནཌ་ཀི་ལེམ་འབད་མི་ཕབ་ཆ་ལེན་མི་ཏེ་ལེ་ཤ་ཅིག་ཨ་ནི་སྦེ་འདུག་ཟེར་ཞུ་ནི་ལགས། ལགས། དེ་ལས་ལ་ལུ་ཅིག་ང་བཅས་ཀྱི་གཞུང་གི་ལས་སྡེ་འདི་ཚུ་གིས་ཟླཝ་དྲུག་དྲུག་གི་ནང་ལུ་ཚར་གཅིག་རྐྱངམ་ཅིག་འབད་དགོ། དེ་འབདཝ་ད་གཞུང་གི་ལས་སྡེ་གིས་ད་རིས་ཟླཝ་དང་པ་ནང་ལུ་ར་གནམ་མེད་ས་མེད་རྩ་ལངས་ཏེ་ཕུལ་མི་ཡང་འདུག་ཟེར། ཏེ་ཨ་ནི་བཟུམ་གྱི་གནས་མ་འདྲཝ་ཅིག་ར་འདུག་ཟེར་ཞུ་ནི་ལགས། ཏེ་ལ་ལུ་ཅིག་གིས་ད་ཨ་ནི་སྦེ་ད་ཁེབ་ས་ཡང་མེད། ཏེ་རྒྱུ་ཡང་མེད། ང་ལཱ་ར་མ་འབད་ཟེར་སླབ་པའི་གི་གསལ་སྟོན་བཟུམ་སྦེ་ཟི་རོ་རི་ཊརན་ཟེར། ལགས། ཏེ་ད་དབྱིན་ཟླ་དང་པ་ཅིག་ད་ང་བཅས་ཚོང་ཁང་སྒོ་བསྡམས། ཏེ་ད་གནས་སྐོར་རེ་འགྱོ། ཏེ་ད་ང་བཅས་ཕར་དང་ཚུར་འགྱོ་འབད་བ་ཅིན་ཁག་མིན་ནུག་སྨོ་ལགས། ལགས། ཨ་ནི་མེན་པ་ཅིན་ཚོང་རྐྱབ་བཞུགས་མི་འདི་ཚུ་འབད་བ་ཅིན་ཟི་རོ་རི་ཊརན་འདི་མ་པ་ལས་མི་ལྷོད། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་རིས་ང་བཅས་ཀྱིས་གྱངས་ཁ་ལས་བཅད་དེ་ཞུ་འདྲཝ་ཅིག་འབད་བ་ཅིན་ལགས། ལགས། ད་400་ལྷག་ཅིག་གི་བ་གིས་གསལ་སྟོན་མ་འབད། 400་ལྷགཔ་ཅིག་བ་གསལ་སྟོན་མ་འབད། ཏེ་ད་གཞུང་ལུ་ཁྲལ་ང་གིས་ཨ་ནེམ་ཅིག་བསྡུ་ཡི་མས་ཟེར། ད་གཞུང་ལུ་ང་ཨ་ནེམ་ཅིག་ཕུལ་དགོ་ཟེར་ཐོ་བཀོད་གྲུབ་ད་གསལ་སྟོན་འབད་མི་200་དེ་ཅིག་བ་བརྒལ་མིན་འདུག་ལགས། ལགས། དེ་ལས་ད་ང་གིས་གཞུང་ལུ་བཏབ་བཏབ་ས་ར་འདི་མར་ལས་འདི་བསྡུ་ར་མ་བསྡུ་ང་རི་ཕཱནཌ་དགོ་མས་ཟེར་མི་འདི་117་དེ་ཅིག་འདུག་ལགས། ལགས། དེ་ལས་ཏེ་ང་ཚོང་ར་མ་རྐྱབ་ང་ག་ཅི་མ་འབད་བར་སྡོད་ཡི་ཟེར་སླབ་མི་མི་118་དེ་ཅིག་འདུག་ལགས། ལགས། ད་ཨ་ནི་བཟུམ་འབདཝ་ད་ལུ་དེ་ལས་མི་3000་དེ་ཅིག་གིས་གསལ་སྟོན་ར་མ་འབད་ལགས། ཏེ་ཨ་ནི་བཟུམ་འབདཝ་ད་ལུ་ང་བཅས་ཁ་ཐུག་ལས་ད་རིས་གསོལ་སྟོན་ཨིན་ལགས། ད་གསོལ་འདེབས་ཨིན་ལགས། བི་བི་ཨེསི་ནང་འོང་སྟེ་གིས་སྦེ་ར་ང་བཅས་ཁ་ཐུག་ལས་ཏེ་ད་ཕབ་ཆ་ལེན་མི་དང་ཟི་རོ་རེ་ཊེཌ་སྦེ་རི་ཊརན་འབད་མི་འདི་ཚུ་ལུ་ཁྱོད་ར་གིས་གསལ་སྟོན་འབད་མི་འདི་ལོག་སྟེ་ཚར་གཅིག་གཟིགས་གནང་ཟེར། ཏེ་ཁྱོད་ཕབ་ཆ་བཙུགས་ཅིག་གིས་ང་བཅས་ཀྱིས་གནང་དགོ་ཟེར་མེད་པ་ལགས། ཏེ་ལགས། ཁྱོད་ཀྱིས་ཨ་ནི་རོང་སྦེ་འབད་འབད་འཛོལ་ཏེ་གིས་འབད་འབད་ཡོད་པ་ཅིན་འདི་ཏེ་དོ་རུང་ཌི་ཨར་སི་ནང་ལས་མི་འོང་ཨ་ནི་བཟུམ་སྦེ་ཅེཀ་རྐྱབ་འབདཝ་ད་སྟབས་མ་བདེཝ་གནམ་མེད་ས་མེད་ཐོན་འོང་། ད་ཨ་ནི་བཟུམ་འབད་ནི་འདི་གིས་ཨ་ནི་འདི་ཚུ་ཡང་ཏེ་བསྒྱུར་བཅོས་འདི་ཚུ་འབད་དེ་གིས་སྦེ་མཛད་གནང་ཟེར་ཨ་ནེམ་ཅིག་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་སྤྱི་ཟླ་དང་པའི་གི་སྤྱི་ཚེས་1་ལས་འགོ་བཙུགས་ཏེ་གིས་སྦེ་ཏེ་ད་རིས་འབད་བའི་སྒང་ལས་ད་ང་བཅས་ར་གི་ཁྲལ་གསལ་སྟོན་འབད་མི་འདི་ཚུ་གི་ཁ་ཐུག་ལས་འབད་དེ་འབད་ཞུ་རུང་ད་ཟླཝ་དང་པ་གི་དོན་ལས་ཏེ་ང་བཅས་ར་ཁྲལ་གསལ་སྟོན་འབད་ནི་གི་དོན་ལས་ད་དུས་ཚོད་འབད་བ་ཅིན་ད་ང་བཅས་ར་ཉིན་གྲངས་ལྔ་དེ་ཅིག་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཉིན་གྲངས་ལྔ་གི་ནང་འཁོད་ནང་ལུ་ཏེ་གསལ་སྟོན་འདི་འབད་གནང་ཟེར་ད་རིས་ཁོང་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་རུང་ཏེ་ཞུ་བ་འདི་དེ་སྦེ་ར་ཕུལཝ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། དཔལ་སྤུངས་ཡིག་ཚང་གིས་གསལ་བསྒྲགས་འབད་མི་ནང་དཔལ་སྤུངས་ཤོ་ཐེངས་གསུམ་པའི་དོན་ལུ་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་25་ནུབ་མོ་ཆུ་ཚོད་12་ལུ་སྒོ་བསྡམ་ནི་ཟེར་མས། ད་རེས་ཀྱི་དཔལ་སྤུངས་ཚུ་སྦྱོང་བརྡར་དང་ལམ་སྟོན་ཚུ་ལེགས་ཤོམ་སྦེ་ཐོབ་པའི་ཤུལ་ལས་དགེ་ལེགས་ཕུག་དྲན་ཤེས་ཁྲོམ་དང་10X་བྷུ་ཊཱན་གྱི་དོན་ལུ་བཏང་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་portal.pelsung.bt/apply ནང་ལུ་ནང་གསེས་ཞུ་ཡིག་ཚུ་བཙུགས་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2026་སྤྱི་ཟླ་གསུམ་པའི་སྤྱི་ཚེས་21་དྲོ་པ་ཆུ་ཚོད་10:30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཚེས་21་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་མཇལ་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་གཉིས་པའི་སྤྱི་ཚེས་18་ཀྱི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ ཁྲིམས་ལས་སྡེ་ཚན་དང་གཅིག་ཁར་1716-482ནང་ལུ་འབྲེལ་བ་འཐབ་གནང་ཟེར་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནི་གི་དུས་ཚོད་འདི་སྤྱི་ཟླ་གསུམ་པའི་སྤྱི་ཚེས་2ཚུན་ཨིནམ་ལས་ད་རིས་ལས་ཉིན་གྲངས་དྲུག་ལས་བརྒལ་མེད་ཟེར་མས། དེ་འབདཝ་ལས་ག་ར་གིས་དུས་ཚོད་ཁར་བཏབ་སྟེ་བཀའ་དྲིན་བསྐྱང་གནང་། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་བསྟན་སྒྲུབ་ནིའི་དོན་ལུ་རང་ཟླ་དང་པའི་ཚེས་15་15སྐོར་ར་ལས་ཚེས་29གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18པ་འདི་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསག་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17611894ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་དང་གཞི་གནས་གསལ་སྟོན་སྒྲིག་གཞི་2022ཅན་མ་དང་འཁྲིལ་སྤྱི་ལོ་2025ལོའི་གཞི་གནས་ཚུ་སྤྱི་ཟླ་གསུམ་པའི་སྤྱི་ཚེས་1ལས་སྤྱི་ཟླ་བཞི་པའི་སྤྱི་ཚེས་30ཚུན་གསལ་སྟོན་འབད་དགོ་ཟེར་མས། ག་དེམ་ཅིག་སྦེ་རང་སོའི་གཞི་གནས་ཚུ་སྤྱི་ཟླ་ལྔ་པའི་ནང་ལུ་འབད་བ་ཅིན་གཞི་གནས་གསལ་སྟོན་ཕྱིས་སོང་བའི་གྲངས་སུ་བརྩི་ནི་དང་དེ་བཟུམ་སྦེ་སྤྱི་ཟླ་དྲུག་པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་བརྩི་འོང་ཟེར་མས། དུས་ཚོད་ཁར་རང་སོའི་གཞི་གནས་གསལ་སྟོན་འབད་ནི་འདི་མི་ངོམ་རང་སོའི་འགན་ཁུར་ཨིནམ་ད་ག་དེམ་ཅིག་སྦེ་ལམ་ལུགས་དང་འཁྲིལ་གསལ་སྟོན་མ་འབད་བར་ལུས་པ་ཅིན་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་གི་དོན་ཚན་38རྩ་ཚན་བཞི་པ་དང་ལྔ་པ་དེ་ལས་གཞི་གནས་གསལ་སྟོན་སྒྲིག་གཞི་2022ཅན་མའི་དོན་ཚན་53དང་55དང་འཁྲིལ་ཉེས་བྱ་ཚུ་ཕོག་ཟེར་མས། ཁྱོད་ར་གཞི་གནས་གསལ་སྟོན་འབད་དགོ་མི་གྲངས་སུ་ཨིན་ན་མེན་ནའི་སྐོར་ལས་ཤེས་ཐབས་ཀྱི་དོན་ལུ་www.acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞི་གནས་ཚུ་https://ads.acc.org.bt ནང་ལུ་འགྱོ་ཞིནམ་ལས་གསལ་སྟོན་འབད་དགོ། རང་སོའི་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་དུས་མཐུན་སྦེ་ཡོད་པ་ཅིན་ཕོར་གོཊ་པཱསི་ཝརཌ་འདི་ཨེབ་ཞིནམ་ལས་ལག་ལེན་འཐབ་ཚུགས་ནི་དང་ཡང་ན་བྷུ་ཊཱན་ཨེན་ཊི་ཨའི་ཐོག་ལས་ཡང་ལག་ལེན་འཐབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཡིག་ཚང་གི་གཞི་གནས་བདག་སྐྱོང་དང་ཡང་ན་གཞི་གནས་གསལ་སྟོན་འཛིན་སྐྱོང་དང་གཅིག་ཁར་ཀླད་ཀོར་2337423དང་17112453དེ་ལས་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་བསྡུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་གསུམ་པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་www.rub.edu.bt ནང་ལས་འབྲེལ་མཐུན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་བཞི་པའི་སྤྱི་ཚེས་15ལས་སྤྱི་ཟླ་ལྔ་པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་དང་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576085དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་56སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རང་ཟླ་དང་པའི་ཚེས་8ལས་13ཚུན་ཉིན་གྲངས་དྲུག་གི་རིང་ནཱ་ལེནྡྲ་བཤད་གྲྭ་ནང་ལུ་སྦེ་དགེ་སློང་ཞལ་གྲངས་120དེ་ཅིག་གིས་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་གྱི་ཞི་བདེ་ལུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ཚར་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་ཞུ་མི་དང་སྙན་གསན་ཞུ་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་ད་ལྟོ་ཚུན་ལུ་རྒྱལ་སྤྱི་གི་ལས་སྡེ་39མ་ལམ་གཅིག་དང་གཅིག་ཁར་ལུ་ཁྲོམ་ཚོགས་གོང་འཕེལ་གྱི་ལས་རིམ་འདི་ཚུ་ནང་ལུ་མཉམ་འབྲེལ་འབད་ནུག། ཕུན་ཚོགས་གླིང་ཁྲོམ་ཁ་ལུ་སྤྱ་འདི་ཚུ་གིས་གནོདཔ་བཀལ་མི་འདི་ཡར་སེང་འགྱོ་དོ་ཡོདཔ་ལས་མི་འདི་ཚུ་གིས་ད་ལྟོ་ལས་ར་ཐབས་ལམ་བཏོན་དགོ་པའི་ཞུ་བ་འབདཝ་ཨིན་མས། ཐའི་ལེནཌ་ལུ་ཕོ་སྐྱེས་ཀྱི་T20I སི་རིས་ཀྱི་ཀིར་ཀེཊ་གི་འགྲན་བསྡུར་ནང་ལུ་ནངས་པ་འབྲུག་པའི་སྡེ་ཚན་འདི་བྷ་རེན་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་བཅོས་རིག་དང་འབྲེལ་བའི་གི་ལས་རིམ་འདི་ཚུ་ཡར་དྲག་གཏང་ནི་གི་དོན་ལས་ཁྲོམ་ཚོགས་ཀྱི་དབང་འཛིན་འདི་ཚུ་གིས་ནད་སེལ་ཟེར་མི་ལས་སྡེ་གཅིག་ཁར་ལུ་མཉམ་འབྲེལ་འབད་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ལུ་དགེ་ལེགས་ཕུག་དྲན་ཤེས་ཁྲོམ་གྱིས་རྒྱལ་སྤྱི་གི་ལས་སྡེ་39མ་ལམ་ཅིག་དང་གཅིག་ཁར་ལུ་མཉམ་འབྲེལ་འབད་ནུག། ནན་སན་ཟེར་མི་བཅོས་རིག་གི་ལས་སྡེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཡིག་ཚང་ཅིག་གཞི་བཙུགས་འབད་ནི་ཨིནམ་ད་དེ་ནང་ལུ་འབྲུག་མི་ཚུ་ལུ་ཡང་ཉམས་མྱོང་ཐོབ་ནིའི་དོན་ལུ་གོ་སྐབས་བྱིན་ནི་སྦེ་ཡོདཔ་ཨིན་མས། ལས་སྡེ་དེ་གིས་ཀྲིབ་ཊོ་དང་འབྲེལ་བའི་རྒྱུ་དངོས་ཚུ་ནང་མ་རྩ་བཙུགས་མི་ཚུ་ལུ་ཀྲིབ་ཊོ་གི་གནས་ཚད་ཀྱི་སྐོར་ལས་ཤེས་ཡོན་ཚུ་སྤེལ་དོ་ཡོདཔ་ལས་མ་རྩ་བཙུགས་མི་ཚུ་གིས་གྲོས་ཐག་བཅད་ནི་ལུ་ཕན་ཐོགས་དོ་ཡོདཔ་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་གནས་ཚུལ་གསར་བཏོན་བཏང་མི་ཅིག་དང་འཁྲིལཝ་ད་ནན་སན་ལས་སྡེ་གི་བཀོད་ཁྱབ་གཙོ་འཛིན་འགོ་དཔོན་དང་གཞི་བཙུགས་འབད་མི་གིས་ལས་སྡེ་དེ་ལས་བརྟེན་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ལྷན་ཐབས་འབད་ཚུགས་པའི་སྐོར་ལས་བཤད་ཡོདཔ་སྦེ་བཀོད་ནུག། ཏེ་ད་ལྟོ་ཚུན་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་རྒྱལ་སྤྱི་ལས་ལས་སྡེ་ཁག་མ་འདྲཝ་དག་པ་ཅིག་དང་ར་མཉམ་འབྲེལ་འབད་དེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཆོས་ཕྱོགས་དང་འབྲེལ་བའི་གི་ལས་འགུལ་འགོ་དང་པ་ཅིག་ཨིན་མི་ཨོ་རྒྱན་ནོར་ལྷ་མཆོད་རྟེན་འདི་གྲུབ་ཡོདཔ་ཨིན་མས། ཏེ་མཆོད་རྟེན་འདི་དགེ་ལེགས་ཕུག་ས་མཚམས་འཛུལ་སྒོ་གི་རྩ་བ་ནམ་མཁའི་གླིང་ལུ་བཞེངས་ཡོདཔ་ད་མཆོད་རྟེན་འདི་གིས་ཞི་བདེ་དང་དགའ་སྐྱིད་དེ་ལས་རྒྱུ་ནོར་འདི་ཚུ་ཕུན་སུམ་ཚོགས་པའི་གི་བརྡ་མཚོན་སྟོནམ་ཨིན་མས། ཧེ་མ་འབད་བ་ཅིན་མཆོད་རྟེན་འདི་ལུ་རྟ་བབས་མཆོད་རྟེན་ཟེར་སླབ་དོ་ཡོད་རུང་ད་རེས་མིང་བསྒྱུར་བཅོས་འབད་དེ་ཨོ་རྒྱན་ནོར་ལྷ་མཆོད་རྟེན་ཟེར་སླབ་དོ་ཡོདཔ་ཨིན་མས། མཆོད་རྟེན་འདི་ལས་བརྟེན་ཞི་བདེ་དང་དགའ་སྐྱིད་འཕེལ་ནི་དང་གཅིག་ཁར་ནོར་ལོངས་སྤྱོད་ཕུན་སུམ་ཚོགས་པའི་བརྡ་སྟོནམ་ཨིནམ་སྦེ་བཤད་ཅི། ཏེ་མཆོད་རྟེན་འདི་མི་དབང་རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་སྐུ་འཁྲུངས་པའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་བཞེངས་ཡོདཔ་ཨིན་མས། མཆོད་རྟེན་འདི་གི་སྦུག་ལུ་ར་ཨོ་རྒྱན་ནོར་ལྷ་གི་སྐུ་འདྲ་དང་གཅིག་ཁར་གཡས་གཡོན་ལས་མཁའ་འགྲོ་ཡེ་ཤེས་མཚོ་རྒྱལ་དང་མནྡཱ་ར་བ་བཞུགས་ཏེ་ཡོདཔ་ཨིན་མས། དེ་བཟུམ་སྦེ་མཆོད་རྟེན་འདི་གི་ལྷོ་ཕྱོགས་ཁ་ཐུག་གི་གྱང་གུ་ལུ་ནོར་ལོངས་སྤྱོད་ཀྱི་ལྷ་ཛམ་བྷ་ལའི་རྣམ་པ་ལེ་ཤ་ཅིག་ར་བཞུགས་ཏེ་ཡོདཔ་ད་དེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་རྒྱུ་ནོར་བྱིན་གྱིས་བརླབས་པའི་བརྡ་སྟོནམ་ཨིན་མས། དེ་དང་གཅིག་ཁར་མ་འོངས་སངས་རྒྱས་བྱམས་པ་མགོན་པོ་དང་འབྲུག་པ་བཀའ་བརྒྱུད་ཀྱི་བསྟན་པ་དར་མི་ཆོས་རྗེ་གཙང་པ་རྒྱ་རས་ཀྱི་སྐུ་འདྲ་ཚུ་ཡང་བཞུགས་ཏེ་འདུག། དེ་ལས་བྱང་ཕྱོགས་ཁ་ཐུག་གི་གྱང་གུ་ལུ་ཚེ་རིང་མཆེད་ལྔ་བཞུགས་ཏེ་ཡོདཔ་ད་ཟུར་ཁ་ལས་སྟོན་པ་བཅོམ་ལྡན་འདས་དང་འབྲུག་རྒྱལ་ཁབ་ནང་བཀའ་དྲིན་ཅན་གྱི་བླ་ཆེན་ཞབས་དྲུང་ངག་དབང་རྣམ་རྒྱལ་མཆོག་གི་སྐུ་འདྲ་ཡང་ཡོདཔ་ཨིན་མས། དེ་བཟུམ་སྦེ་འཛུལ་སྒོ་གི་རྩ་བར་ར་རྒྱལ་ཆེན་སྡེ་བཞི་བཞུགས་ཏེ་ཡོདཔ་ད་ཟུར་ཁ་ལས་ལྷ་དབང་ཕྱུག་དང་ཚོགས་བདག་དེ་ལས་ལྷ་མོ་ཨུ་མ་དང་ལྷ་མོ་ནོར་རྒྱུན་མ་དེ་བཟུམ་སྦེ་རྗེ་བཙུན་སྒྲོལ་མ་གི་སྐུ་འདྲ་ཚུ་ཡང་བཞུགས་ཏེ་འདུག། ཡོདཔ་ཅིག་ཡོངས་བསྡོམས་ཀྱིས་ཞུ་བ་ཅིན་ཏེ་ད་ཁལ་གཅིག་བདུན་དེ་ཅིག་ཡོད་ལགས། མར་འོག་ཐོག། ཏེ་དེ་ལས་ཐོག་ཁ་གི་འདི་ནང་ལུ་ཏེ་དེ་ལས་སྐུ་སངས་རྒྱས་འོད་དཔག་མེད་དང་སངས་རྒྱས་ཤཱཀྱ་ཐུབ་པ་པུ་ར་རིགས་གསུམ་མགོན་པོ་ཅིག་གི་ཏེ་སྟོང་སྐུ་34,000དེ་ཅིག་གི་རྩིས་ཡོད་ཟེར་ཞུ་དོ་ལགས། ཏེ་གནམ་མེད་ས་མེད་ཀྱི་རྟེན་འབྲེལ་ལེགས་ཤོམ་ཡར་སོ་ཡི་ཟེར་ཞུ་དོ་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ད་ནཱ་དྲན་ཤེས་ཁྲོམ་འདི་གནམ་མེད་ས་མེད་ལེགས་ཤོམ་འགྱོ་ནི་གི་རྟེན་འབྲེལ་ད་ཨ་ནཱ་ལས་འགྲིག་སུ་ཅིག་ཟེར་ཞུ་དོ་ལགས། ཏེ་མཆོད་རྟེན་གྱི་ཕྱི་ཁ་ལས་སྟོན་པ་དང་གུ་རུ་རིན་པོ་ཆེ་དེ་ལས་སྒྲོལ་མ་དང་ཞབས་དྲུང་རིན་པོ་ཆེ་གི་ལྡེབས་རིས་ཚུ་བཀོད་དེ་ཡོདཔ་ད་དེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འདི་ཤེས་རབ་དང་སྙིང་རྗེ་དེ་ལས་བསོད་ནམས་ལས་བརྟེན་གྲུབ་པའི་བརྡ་སྟོནམ་ཨིན་མས། དེ་དང་གཅིག་ཁར་རྐྱེན་བར་ཆད་ཚུ་དོག་སྟེ་ཞི་བདེ་དང་དགའ་སྐྱིད་འཕེལ་ཐབས་ལུ་མཆོད་རྟེན་འདི་ནང་སིལ་རྡོ་མཆོད་རྟེན་ཅིག་ཡང་ཡོདཔ་ཨིན་མས། ཏེ་མཆོད་རྟེན་འདི་གི་ནང་ན་བཀའ་འགྱུར་དང་བསྟན་འགྱུར་དང་གཅིག་ཁར་ཆོས་ཀྱི་དཔེ་ཆ་ཚུ་བཙུགས་ཏེ་འདུག། མཆོད་རྟེན་འདི་སྒོ་འབྱེད་མཛད་པའི་ཤུལ་ལས་ར་དད་ཅན་གྱི་མི་སེར་ཚུ་མཆོད་རྟེན་མཇལ་བར་འོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ཕུན་ཚོགས་གླིང་ལུ་སྤྱ་གིས་གནོདཔ་བཀལ་མི་འདི་ཡར་སེང་འགྱོ་དོ་ཡོདཔ་ལས་མི་འདི་ཚུ་ཚ་གྱང་ལང་དགོཔ་ཐོན་ཏེ་འབད་འདུག། ཏེ་དེ་སྤྱ་འདི་ཚུ་གིས་ཁྲོམ་གྱི་ཉེ་འདབས་ལུ་རྐྱངམ་ཅིག་མེན་པར་འཕྲལ་འཕྲལ་སྦེ་ར་ཁྲོམ་གྱི་སྦུག་ལུ་ཡོད་པའི་གི་ཁྱིམ་འདི་ཚུ་ནང་འཛུལ་ཏེ་སྦེ་གནོདཔ་བཀལ་དོ་ཡོདཔ་ལས་ཉེན་ཁ་འདུག་ཟེར་བཤད་ཅི། ཨ་ནི་སྤྱ་ཚུ་ཁྲོམ་གྱི་སྦུག་ལུ་ཡོད་པའི་ཚོང་ཁང་ཅིག་ནང་འཛུལ་ནི་གི་པར་རྐྱབ་པའི་སྐབས་ཚོང་ཁང་ནང་འོང་མི་མི་གཅིག་གིས་བདའ་བཏང་ས་མཐོང་ཚུགས་པས། དེ་ལས་སྤྱ་འདི་བདའ་བཏང་བའི་ཤུལ་ཚོང་ཁང་གི་ཁྱིམ་ཐོག་ཁར་འཛེགས་ཏེ་གློག་མེ་གི་ཐགཔ་ཚུ་ཁ་བཙུམ་མི་དང་རྩེདམོ་རྩེ་ས་མཐོང་མི་ལུ་བལྟ་བ་ཅིན་ཉེན་སྲུང་གི་ཐད་ཁར་ཡང་ཚ་གྱང་སྦོམ་སྦེ་ར་ཡོདཔ་ཨིན་མས། ཏེ་ཕུན་ཚོགས་གླིང་ཁྲོམ་དང་ཉེ་འདབས་ཀྱི་ས་གནས་ཚུ་ནང་སྤྱ་ཚུ་གིས་ཚོང་ཁང་དང་ཡིག་ཚང་དེ་ལས་ཁྱིམ་ཚུ་ནང་འཛུལ་མི་འདི་ཡོངས་གྲགས་འགྱོ་སྟེ་ཡོདཔ་ཨིན་མས། དེ་འབདཝ་ལས་མི་ཚུ་གིས་སླབ་མི་ནང་སེམས་ཅན་དེ་གིས་ཁྱིམ་ནང་གནོདཔ་བཀལ་དོ་ཡོདཔ་མ་ཚད་མི་དང་རྒྱུ་དངོས་ཚུ་ཡང་ཉེན་ཁ་སྦོམ་སྦེ་ར་འདུག་ཟེར་བཤད་ཅི། སྤྱ་འདི་ཨ་རྟག་ར་འོང་ས་ར་འདུག་མས། ང་བཅས་ནཱ་ཨ་ལོ་ཆུང་ཀུ་དང་གཅིག་ཁར་སྦེ་ཏེ་སྤྱ་འོང་འབདཝ་ད་ལུ་འདྲོག་ཡང་འདྲོག་པས་ཟེར་ཞུ་དོ་ལགས། ཏེ་དེ་ཚེ་ངེའི་ཁྱིམ་ནང་ལུ་སྤྱ་འཛུལ་ས་ ཡི་བཟའ་བཏུབ་མི་འདི་ཚུ་པུ་ར་བཟའ། ཆབ་གསང་ནང་ན་བཏང་བཞག། ཕྱགས་སྙིགས་ག་ཡི་བཀོ་ས་ལག་པར་བཀོ་མི་གིས་ཏེ་སླབ་དོན་དང་མི་ཚུ་ལུ་ཏེ་སླབ་རེ་ཟེར་མིན་འདུག། ཏེ་ག་ཡི་ཙིགཔ་ཟ་ཨ་ནི་བཟུམ་འབདཝ་མས། ཏེ་ཕྱགས་སྙིགས་འདི་ག་ཡི་བཀོ་ས་མ་བཀོ་བར་རང་སོའི་གི་ཕྱགས་སྙིགས་འདི་རང་སར་ལེགས་ཤོམ་སྦེ་བསྡུ་སྦེ་ལེགས་ཤོམ་སྦེ་བདའ་འདེད་འཐབ་སྦེ་བཀོ་ཚུགསཔ་ཅིག་འབད་བ་ཅིན་ཏེ་ག་ཅི་ལས་བཀའ་དྲིན་ཆེ་ཟེར། ཏེ་ཕྱགས་འོང་མི་འདི་ར་ཨ་ནི་མས་ཟེར་ཞུ་དོ། ཏེ་ཁྱིམ་ནང་ཁོངས་ནང་འཛུལ་ཏེ་སྒོ་སྒྲིག་ཡོད་རུང་ཕྱེ་སྟེ་ཅ་ལ་བཟའ་བཏུབ་མ་བཏུབ་བཟའ་བཏུབ་མི་བཟའ་བཟའ་མ་བཏུབ་མི་ག་ཡར་ལས་མར་བཀོ་བཀྲུམ་བཅག་ཨ་ནི་བཟུམ་སྦེ་འབད་བའི་སྒོ་ལས། ཏེ་ཁྲོམ་སྡེ་འགོ་དཔོན་ཚུ་གིས་སླབ་མི་ནང་གནད་དོན་དེ་གི་སྐོར་ལས་ད་ལྟོ་ཚུན་ཁྲོམ་སྡེ་ཡིག་ཚང་ནང་གཞུང་འབྲེལ་གྱི་ཉོགས་བཤད་བཀོད་མི་ག་ནི་ཡང་མ་ལྷོད་ཟེར་ཨིན་མས། ཨིན་རུང་མི་ཚུ་གིས་གནད་དོན་དེ་གི་སྐོར་ལས་ནགས་ཚལ་འགོ་དཔོན་ཚུ་ལུ་ལོ་རྒྱུས་བཟུམ་ཅིག་སྦེ་བཤད་ཅི་ཟེར་ཨིན་མས། ཏེ་གནས་ཚུལ་འབྱུང་ཁུངས་ཚུ་དང་འཁྲིལ་བ་ཅིན་ནགས་ཚལ་འགོ་དཔོན་ཚུ་ལུ་འགྲུལ་འཕྲིན་དང་སྙན་ཞུ་འབད་མི་ལུ་ངོས་ལེན་དང་འཕྲལ་འཕྲལ་འགོ་དཔོན་ཚུ་གིས་ཁྲོམ་ལས་ཕར་ལྟ་སྐོར་ལུ་འོང་དོ་ཡོད་རུང་ཐབས་ཤེས་འདི་ཨིན་ཟེརཝ་ཅིག་སྟོན་ནི་མིན་འདུག་ཟེར་བཤད་ཅི། དེ་དང་གཅིག་ཁར་མི་ཚུ་གིས་འབད་རུང་དབང་འཛིན་ཚུ་གིས་ད་ལྟོ་ལས་ར་ཐབས་ལམ་ཚུ་མ་བཏོན་པ་ཅིན་དཀའ་ངལ་འདི་སྦོམ་སྦེ་ཐོན་ནི་གི་ཉེན་ཁ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། འབྲུག་གི་གནམ་སྟོང་བདུན་ཕྲག་འདི་ལོ་ལྟར་བཞིན་དུ་བརྩི་སྲུང་འབད་མི་དེ་གིས་སྤྲོ་བ་དང་དང་འདོད་ཡོད་མི་གི་ན་གཞོན་འདི་ཚུ་གནམ་སྟོང་ཚན་རིག་གི་སྐོར་ལས་ཞིབ་འཚོལ་འབད་ནི་ནང་ལུ་སེམས་ཤུགས་ཐོབ་དོ་ཡོདཔ་ཨིན་པས། ཏེ་དུས་ཅི་ཕུན་ཚོགས་གླིང་ལུ་སྦེ་བརྩི་སྲུང་འབད་མི་གི་འབྲུག་གི་གནམ་སྟོང་བདུན་ཕྲག་ཐེངས་བདུན་པ་དེ་ལས་རིམ་རྒྱ་སྐྱེད་འབད་དེ་སྦེ་རྒྱལ་ཁབ་ནང་འཁོད་ཀྱི་སློབ་ཕྲུག་མང་སུ་ཅིག་གིས་གྲལ་ཁར་གཏོགས་ནུག། ཏེ་དེ་གིས་སྦེ་ཁོང་སློབ་ཕྲུག་ཆ་ཁྱབ་ཀྱིས་གནམ་སྟོང་ཚན་རིག་དང་འཕྲུལ་རིག་འདི་ཚུ་གི་སྐོར་ལས་ལྷབ་ནི་གི་གོ་སྐབས་སྦོམ་སྦེ་ར་ཐོབ་ཡོདཔ་སྦེ་བཤད་ཅི། འབྲུག་པའི་ན་གཞོན་ཚུ་ལུ་གནམ་སྟོང་ཚན་རིག་དང་འཕྲུལ་རིག་གི་རིག་རྩལ་ཡར་དྲག་གཏང་ཐབས་ལུ་འབྲུག་གི་གནམ་སྟོང་བདུན་ཕྲག་འདི་སྤྱི་ལོ་2021ལུ་རྒྱལ་ཡོངས་ཀྱི་ལས་རིམ་ཅིག་སྦེ་འགོ་བཙུགས་ནུག། ཏེ་ཧེ་མའི་ལོ་ཚུ་ནང་རྒྱལ་ཡོངས་གནམ་སྟོང་འགྲན་བསྡུར་ཅིག་སྦེ་འགོ་འདྲེན་འཐབ་ཡོད་རུང་དུས་ཅི་ལས་ལས་རིམ་དང་དོ་འགྲན་འབད་དགོཔ་མང་སུ་ཅིག་བཙུགས་ཡོདཔ་ཨིན་མས། སོ་ཧེ་མ་འབདན་ང་བཅས་ནེ་ཤ་ནཱལ་སི་པེསི་ཅེ་ལེནཇ་རྐྱངམ་ཅིག་སྦེ་སི་པེསི་ཝིཀ་ནང་ཨོར་ག་ནའིཛ་འབད་ཡོད་ལགས། ཏེ་ཨ་ནཱ་འདི་ཀི་ལཱསི་9དང་10རྐྱངམ་ཅིག་སྦེ་སྡོདཔ་ད་ལུ་ཨ་ཙི་ཅིག་གཞན་མི་ཀི་ལཱསི་གི་ཨ་ལུ་ཚུ་ལུ་ཨ་ནི་གོ་སྐབས་ཅིག་མི་ཐོབ་པས་ལགས། So this time this national space challenge རྐྱངམ་ཅིག་མེན་པར་ཨེཀ་ཊི་བི་ཊིས་གསརཔ་ག་ཅི་ར་འོང་ཡི་ལགས་ཅིག་ད་ space do it yourself. So we're trying to encourage even primary students to take up, to learn about space. So ཨ་ནི་འབད་ནི་གིས this activity is specifically meant for them. So college level ནང་ལྷོདཔ་ད་འདི we are introducing mission idea contest. དོ་རུང་ཁོ་གིས་སླབ་མིའི་ནང་འབྲུག་གི་གནམ་སྟོང་བདུན་ཕྲག་འདི་གཙོ་བོ་ར་སློབ་ཕྲུག་ཚུ་གིས་ཚན་རིག་དང་འཕྲུལ་རིག་དེ་ལས་བཟོ་རིག་ཚུ་ནང་ལྕོགས་གྲུབ་ཡར་དྲག་གཏང་ནི་དང་གསར་གཏོད་འབད་ནི་ལུ་སེམས་ཤུགས་བསྐྱེད་ནི་དེ་ལས་གནམ་སྟོང་ཚན་རིག་གི་ལམ་ལུགས་དང་ལག་གཡོག་གི་སྐོར་ལས་གོ་བརྡ་སྤེལ་ནི་འདི་ཨིན་ཟེར་བཤད་ཅི། དེ་མ་ཚད་རྒྱལ་ཁབ་ནང་འཁོད་ཀྱི་སློབ་གྲྭ་དང་མཐོ་རིམ་སློབ་གྲྭ་ཚུ་ནང་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཤེས་ཡོན་ལུ་སྤྲོ་བ་བསྐྱེད་བཅུག་ནི་གི་དོན་ལུ་ཨིན་མས། ཏེ་སློབ་ཕྲུག་ཚུ་གིས་གནམ་སྟོང་ཚན་རིག་གི་སྐོར་ལས་ཧེ་མ་ལས་ཧ་གོ་མི་དེ་གིས་གནམ་སྟོང་ཚན་རིག་ལྷབ་ནི་གི་སྤྲོ་བ་དང་དང་འདོད་བསྐྱེདཔ་མས་ཟེར་བཤད་ཅི། ནོ་ལེཇ་མངམ་ར་ཐོབ་ཅི་ཟེར་ཞུ་ནི་ལགས། དེ་ཡང་ག་དེ་སྦེ་ཟེར་བ་ཅིན་ང་བཅས་སི་པེསི་གི་སྐོར་ལས་ལྷབ་ནི་ཅིག་དང་དེ་ལས་ང་བཅས་ཀྱི་ཨ་ནི་ཊེཀ་ནོ་ལོ་ཇི་དང་དེ་རོ་ཀེཊསི་འདི་ཚུ་སྐོར་ལས་མངམ་ནོ་ལེཇ་ཐོབ་ཅི་ཟེར་ཞུ་ནི་ལགས། དེ་གིས་མ་ཚད་པར་ང་བཅས་ཀྱིས་མངམ་ར་སློབ་དཔོན་གྱིས་ཏེ་སྟོན་མི་དང་རང་གིས་ལྷབ་ལྷབ་ཀྱི་བར་ན་གནམ་མེད་ས་མེད་ཁྱད་པར་འདུག་ཟེར་ཞུ་ནི་ལགས། ཏེ་རང་གིས་འབད་བལྟཝ་ད་ག་བཟུམ་ཨིན་ན་ག་དེ་སྦེ་ཨིན་ན་ག་ར་ཧ་གོ་ཚུགས་པས་ཟེར་ཞུ་ནི་ལགས། ནཱ་ལྷོདཔ་ད་འདི་ག་ར་སི་པེསི་གི་སྐོར་ལས་མས། ནམ་ཡང་རོ་ཀེཊ་འདི་ཚུ་གི་སྐོར་ལས་ནམ་ཡང་ལྷབ་ཡང་མ་ལྷབ་བལྟ་ཡང་མ་བལྟ་ག་ར་མུ་བི་ནང་བལྟ་སྦེ་སྡོད་ཡི་ས། ནཱ་འོངམ་ད་འདི་ག་ར་རི་ཡལ་ལའིཕ་ནང་བལྟ་ཡར་ཞིནམ་ཏེ་ག་སྦེ་འདི་ད་འབདན་འདི་དཔེ་ཆ་ཡང་སི་པེསི་གི་སྐོར་ལས་ར་ལྷབ་དགོ། ཏེ་རྒྱལ་གཞུང་འཕྲུལ་རིག་ལས་སྡེ་ནང་ལས་འགོ་དཔོན་ཚུ་གིས་འབྲུག་གི་གནམ་སྟོང་བདུན་ཕྲག་འདི་སློབ་ཕྲུག་ཚུ་ལུ་གཙོ་རིམ་བཟུང་མི་འགྲན་བསྡུར་གྱི་ལས་རིམ་ལས་ད་རེས་རྒྱལ་ཡོངས་གནས་ཚད་ཀྱི་ལས་རིམ་ཅིག་ལུ་འགྱུར་སོ་ཡི་ཟེར་ཨིན་མས། ལས་རིམ་གྱི་སྐབས་ལུ་རྒྱལ་ཡོངས་གནམ་སྟོང་འགྲན་བསྡུར་དང་གྲོས་བསྡུར་དེ་ལས་འགྲེམས་སྟོན་དང་རྐངམ་བལྟ་ནི་གི་ལས་རིམ་མ་འདྲཝ་ཚུ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ཁ་ཙ་མཇུག་བསྡུ་མི་གནམ་སྟོང་གི་བདུན་ཕྲག་ནང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལས་སློབ་དཔོན་ཚུ་བརྩིས་ཏེ་སློབ་ཕྲུག་200ལྷགཔ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཐའི་ལེནཌ་ལུ་སྦེ་འགོ་འདྲེན་འཐབ་ནི་མི་ཕོ་སྐྱེས་ཀྱི་T20I སི་རིསི་གི་འགྲན་བསྡུར་འདི་ནངས་པ་ལས་འགོ་བཙུགས་ནི་ཨིནམ་ད་ཀིར་ཀེཊ་གི་རྩེད་འགྲན་འབད་ནི་གི་དོན་ལས་འབྲུག་པའི་གི་སྡེ་ཚན་འདི་གྲ་སྒྲིག་འདི་ཚུ་ཚུད་དེ་སྦེ་འདུག། ཏེ་ཉིནམ་བཞི་གི་འགྲན་བསྡུར་འདི་ནང་ལུ་འབྲུག་པའི་སྡེ་ཚན་གྱིས་བྷ་རེན་དང་ཐའི་ལེནཌ་དེ་ལས་ཇ་པཱན་གྱི་སྡེ་ཚན་འདི་ཚུ་དང་གཅིག་ཁར་ལུ་དོ་འགྲན་འབད་ནི་ཨིན་མས། འབྲུག་པའི་ཀྲི་ཀེཊ་གི་རྩེད་འགྲན་འབད་མི་ཚུ་གིས་སླབ་མི་ནང་ལུང་ཕྱོགས་ཀྱི་འགྲན་བསྡུར་འདི་གི་དོན་ལས་གྲ་སྒྲིག་ཚུད་དེ་ཡོདཔ་ལས་གྲུབ་འབྲས་ལེགས་ཤོམ་སྦེ་ཐོན་པའི་རེ་བ་ཡོད་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་སླབ་མི་ནང་འགྲན་བསྡུར་འདི་ནང་ལས་རྒྱལ་སྤྱི་གི་ཉམས་མྱོང་ཚུ་ཐོབ་ཚུགས་ནི་ཨིནམ་ལས་ཁོང་ལུ་གོ་སྐབས་ལེགས་ཤོམ་ཅིག་ཨིནམ་སྦེ་བཤད་ཅི། ཏེ་འབྲུག་པའི་རྒྱལ་ཡོངས་ཀྲི་ཀེཊ་སྡེ་ཚན་གྱི་འགོ་ཁྲིདཔ་འཕྲིན་ལས་རྒྱ་མཚོ་གིས་སླབ་མི་ནང་དང་ཞག་ཁོང་གིས་བྷ་རེན་དང་མེན་མར་དང་གཅིག་ཁར་རྩེད་འགྲན་འབད་མི་དེ་གིས་བློ་སྟོབས་སྦོམ་སྦེ་ར་ཐོབ་ཅི་ཟེར་ཨིན་མས། དེ་གིས་སྦེ་ད་རེས་ཀྱི་འགྲན་བསྡུར་ནང་ལུ་གྲུབ་འབྲས་ལེགས་ཤོམ་སྦེ་བཏོན་ཏེ་མཐའ་དཔྱད་ཀྱི་འགྲན་བསྡུར་ནང་ལྷོད་ཚུགས་པའི་རེ་བ་ཡོད་ཟེར་བཤད་ཅི། དེ་བཟུམ་སྦེ་སྡེ་ཚན་གྱི་སློབ་སྟོན་པ་ཀུ་མར་སུ་བྷ་གིས་ཡང་ཁོང་གི་གནས་རིམ་འདི་དམའ་ཤོས་ཅིག་ཨིན་རུང་འགྲན་བསྡུར་འདི་ནང་དོ་འགྲན་མ་བཏུབ་བཏུབ་སྦེ་འབད་ནི་སྦེ་ཡོད་ཟེར་ཨིན་མས། ཏེ་འབྲུག་པའི་སྡེ་ཚན་གྱི་རྩེད་འགྲན་དང་པམ་འདི་ནངས་པ་བྷ་རེན་དང་གཟའ་པ་སངས་ལུ་ཐའི་ལེནཌ་དེ་ལས་གཟའ་སྤེནམ་གྱི་ཚེ་ཇ་པཱན་དང་གཅིག་ཁར་རྩེད་ནི་ཨིན་མས། དེ་ལས་མཐའ་དཔྱད་འགྲན་བསྡུར་འདི་སྡེ་ཚན་དྲག་ཤོས་གཉིས་ཀྱི་བར་ན་གཟའ་ཉིམ་ལུ་རྩེད་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་ད་ལྟོ་ཚུན་ལུ་རྒྱལ་སྤྱི་གི་ལས་སྡེ་39མ་ལམ་སྤྱི་ཟླ་གཅིག་ཁ་ལུ་ཁྲོམ་ཚོགས་གོང་འཕེལ་གྱི་ལས་རིམ་དེ་ཚུ་ནང་ལུ་མཉམ་འབྲེལ་འབད་ནུག། ཕུན་ཚོགས་གླིང་ཁྲོམ་ཁ་ལུ་སྤྱ་དེ་ཚུ་གིས་གནོདཔ་བཀལ་མི་དེ་ཡར་སེང་འགྱོ་དོ་ཡོདཔ་ལས་མི་དེ་ཚུ་གིས་ད་ལྟོ་ལས་ར་ཐབས་ལམ་སྟོན་དགོ་པའི་ཞུ་བ་འབདཝ་ཨིན་མས། ཐའི་ལེནཌ་ལུ་ཕོ་སྐྱེས་ཀྱི་T20I སི་རིསི་གི་ཀྲི་ཀེཊ་གི་འགྲན་བསྡུར་དེ་ཏེ་ནངས་པ་འབྲུག་པའི་སྡེ་ཚན་གྱིས་བྷ་རེན་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། གནས་ཚུལ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ས་ཁ་ཐོག་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཏེ་ཤར་དང་ནུབ་དེ་ལས་དབུས་ཕྱོགས་ཀྱི་ས་གནས་ཁག་དེ་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་དང་པའི་གི་ཚེས་9གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་ལོ་ཐོག་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་ཙམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཚོང་ལས་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་ཁྱིམ་ལས་གསརཔ་འགོ་བཙུགས་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཀླུ་མཆོད་ནི་དང་གཤིན་པོའི་གི་ལས་སྣ་སྒྲིག་ནི་དེ་ཚུ་མི་བཏུབ་པས། ཉིནམ་དེ་ཁ་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་ཡང་ཆ་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་10གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་ཙམ་ཅིག་མ་གཏོགས་གཞན་རྒྱུ་ནོར་ཕྱི་ཁར་བཏང་ནི་དང་དགའ་སྟོན་རྟེན་འབྲེལ་བརྩི་ནི་དེ་ལས་དར་འཕྱར་ནི་དང་ཀླུ་མཆོད་ནི་དེ་ཚུ་མི་བཏུབ་པས། ཉིནམ་དེ་ཁ་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ལྷོ་དང་ཡང་ཆ་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། དཔལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་དཔལ་སྲུང་ཤོག་ཐེངས་གསུམ་པའི་དོན་ལུ་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་25ནུབ་མོ་ཆུ་ཚོད་12ལུ་སྒོ་བསྡམ་ནི་ཟེར་མས། ད་རེས་ཀྱི་དཔལ་སྲུངཔ་ཚུ་སྦྱོང་བརྡར་དང་ལམ་སྟོན་ཚུ་ལེགས་ཤོམ་སྦེ་ཐོབ་པའི་ཤུལ་ལས་དགེ་ལེགས་ཕུག་དྲན་ཤེས་ཁྲོམ་དང་10X བྷུ་ཊཱན་གྱི་དོན་ལུ་བཏང་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་portal.pehlsrung.bt/apply ནང་ལུ་ནང་གསེས་ཞུ་ཡིག་ཚུ་བཙུགས་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2026སྤྱི་ཟླ་གསུམ་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་ མགྲོན་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཚེས་20 དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་མཇལ་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་2་པའི་སྤྱི་ཚེས་18་ཀྱི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་1716-0482་ནང་ལུ་འབྲེལ་བ་འཐབ་གནང་ཟེར་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GST་བཏབ་ནི་གི་དུས་ཚོད་དེ་སྤྱི་ཟླ་3་པའི་སྤྱི་ཚེས་2་ཚུན་ཨིནམ་ལས་ད་རེས་ལས་ཉིན་གྲངས་དྲུག་ལས་བརྒལ་མེད་ཟེར་མས། དེ་འབདཝ་ལས་ག་ར་གིས་དུས་ཚོད་ཁར་བཏབ་སྟེ་བཀའ་དྲིན་བསྐྱང་གནང་། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་བསྟན་སྒྲུབ་ནིའི་དོན་ལུ་རང་ཟླ་དང་པའི་ཚེས་15་15་སྐོར་ར་ལས་ཚེས་29་གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18་པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསག་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་176194ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་དང་གཞི་གནས་གསལ་སྟོན་སྒྲིག་གཞི་2022ཅན་མ་དང་འཁྲིལ་སྤྱི་ལོ་2025ལོའི་གཞི་གནས་ཚུ་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཟླ་4པའི་སྤྱི་ཚེས་30ཚུན་གསལ་སྟོན་འབད་དགོ་ཟེར་མས། ག་དེམ་ཅིག་སྦེ་རང་སོའི་གཞི་གནས་ཚུ་སྤྱི་ཟླ་5པའི་ནང་ལུ་འབད་བ་ཅིན་གཞི་གནས་གསལ་སྟོན་ཕྱིས་སོང་བའི་གྲངས་སུ་རྩི་ནི་དང་དེ་བཟུམ་སྦེ་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་རྩི་འོང་ཟེར་མས། དུས་ཚོད་ཁར་རང་སོའི་གཞི་གནས་གསལ་སྟོན་འབད་ནི་དེ་མི་ངོམ་རང་སོའི་འགན་ཁུར་ཨིནམ་ད་ག་དེམ་ཅིག་སྦེ་ལམ་ལུགས་དང་འཁྲིལ་གསལ་སྟོན་མ་འབད་བར་ལུས་པ་ཅིན་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་གི་དོན་ཚན་38རྩ་ཚན་4པ་དང་5པ་དེ་ལས་གཞི་གནས་གསལ་སྟོན་སྒྲིག་གཞི་2022ཅན་མའི་དོན་ཚན་53དང་55དང་འཁྲིལ་ཉེས་བྱ་ཚུ་ཕོག་ཟེར་མས། ཁྱེད་ར་གཞི་གནས་གསལ་སྟོན་འབད་དགོ་མི་གྲངས་སུ་ཨིན་ན་མེན་ནའི་སྐོར་ལས་ཤེས་ཐབས་ཀྱི་དོན་ལུ་www.acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞི་གནས་ཚུ་https://ads.acc.org.bt ནང་ལུ་འགྱོ་ཞིནམ་ལས་གསལ་སྟོན་འབད་དགོ། རང་སོའི་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་དུས་མཐུན་སྦེ་ཡོད་པ་ཅིན་ཕོར་གོཊ་པཱསི་ཝརཌ་དེ་ཨེབ་ཞིནམ་ལས་ལག་ལེན་འཐབ་ཚུགས་ནི་དང་ཡང་ན་བྷུ་ཊཱན་NDI ཐོག་ལས་ཡང་ལག་ལེན་འཐབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཡིག་ཚང་གི་གཞི་གནས་བདག་སྐྱོང་དང་ཡང་ན་གཞི་གནས་གསལ་སྟོན་འཛིན་སྐྱོང་དང་གཅིག་ཁར་ཀླད་ཀོར་2337423དང་17112453དེ་ལས་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་བརྒྱད་འདུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་དེ་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་དེ་www.rub.edu.bt ནང་ལས་འབྲེལ་མཐུན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་དེ་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་དང་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576085དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་56སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རང་ཟླ་དང་པའི་ཚེས་8ལས་13ཚུན་ཉིན་གྲངས་དྲུག་གི་རིང་ནཱ་ལེནྡྲ་བཤད་གྲྭ་ནང་ལུ་སྦེ་དགེ་སློང་ཞལ་གྲངས་121གིས་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་གྱི་ཞི་བདེ་ལུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ཚར་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཆོས་ཟབ་ཟེར་དུས་ཟབ་ཟེར་གྱི་དཔྱེ་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་འདུག། ཉེན་ཁ་ཚུ་ཐོན་ཡོདཔ་ཨིན་ཟེར། ལགས་སོ། ད་ང་བཅས་ནཱ་རྩི་རང་རྫོང་ཁག་ནང་ལུ་ལྷོད་དེ་གིས་སྦེ་རྩི་རང་རྫོང་ཁག་གི་རྒེད་འོག་12ཀྱི་རྒཔོ་ཁྲི་འཛིན་ཚུ་དང་གཅིག་ཁར་ད་ང་བཅས་ར་དྲི་ལན་གྱི་གོ་སྐབས་ཅིག་ཞུ་སྦེ་སྦེ་རྒེད་འོག་གི་གནས་སྟངས་ཏེ་མི་སེར་གྱི་དཀའ་ངལ་དང་སྐྱིད་སྡུག་གོང་འཕེལ་གྱི་འགྱུར་བ་ཡར་རྒྱས་གོང་འཕེལ་གྱི་འཆར་གཞི་ཚུ་ག་ཏེ་ལས་ཕར་འགྱོ་དོ་ག་སྟབས་བདེཝ་དང་མ་བདེཝ་ག་ཅི་ཐོན་དོ་ག་དེ་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་ག་ཅི་བཏོན་ཏེ་གིས་སྦེ་ཕྱག་ལཱ་གནང་དོ་ག་གཞི་བཟུང་སྟེ་གིས་སྦེ་ཏེ་དྲི་ལན་གྱི་གོ་སྐབས་ཅིག་ཞུ་སྦེ་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་རྩི་རང་རྫོང་ཁག་རང་ཐང་གླིང་རྒེད་འོག་གི་རྒཔོ་ལི་ལ་རཱཇ་སུན་ཝར་དང་གཅིག་ཁར་ང་ར་གོ་སྐབས་ཞུ་བཞིན་དུ་ནཱ་ཁྲི་འཛིན་གྱི་མགྱོནམ་སྦེ་བྱོན་གནང་ཡི། བཀའ་དྲིན་ཆེ། བྱོན་པ་ལེགས་སོ། ད་དང་པ་ར་ནཱ་རང་ཐང་གླིང་གི་བཟུམ་ཅིག་འབད་བ་ཅིན་རང་ཐང་གླིང་ནང་ལུ་ཏེ་མི་སེར་གྱི་འཚོ་བ་ངོ་མ་ར་སོ་ནམ་དང་སྒོ་ནོར་ལུ་བརྟེན་ཏེ་གིས་སྦེ་སྐྱོངམ་ཨིན་པས་ཟེར་ས་གོ་ནང་ལྷོད་སྦེ། ཨིན་རུང་ནཱ་ས་གོ་ནང་ལྷོདཔ་ད་ལུ་སྟབས་མ་བདེ་ཁག་ཁ་ཅིག་འདི་ཡང་ཅིན་སོ་ནམ་འགོ་དཔོན་ཟེརཝ་མིན་འདུག། ཡང་ཅིན་སྒོ་ནོར་འགོ་དཔོན་ཟེརཝ་མིན་འདུག། སོ་ནམ་འགོ་དཔོན་ར་འདི་ནཱ་མཚོ་གླིང་ཁ་དང་གཅིག་ཁར་སྦེ་ཕྱག་ཞུ་དོ་ཟེར་ཨ་ནི་སྦེ་བཤདཔ་ཨིན་པས། ཨིན་རུང་སྒོ་ནོར་འགོ་དཔོན་འདི་མ་པ་ལས་མིན་འདུག་ཟེར། ཏེ་འབད་དགོ་པའི་གི་ལཱ་འདི་སོ་ནམ་དང་སྒོ་ནོར་ཨིན་པས་ཟེར་གིན་ས་གོ་ནང་ལུ་སོ་ནམ་དང་སྒོ་ནོར་འགོ་དཔོན་མེདཔ་ལས་བརྟེན་ཏེ་གིས་སྦེ་ཏེ་རྒེད་འོག་ལུ་ཏེ་མི་སེར་ལུ་སྟབས་མ་བདེཝ་ག་ཅི་ར་ཐོན་དོ་ག་ཟེར་མི་ཅིག། གཙོ་བོ་འདི་ར་འདི་ང་བཅས་ཀྱི་སོ་ནམ་རྒྱ་སྐྱེད་འགོ་དཔོན་འདི་ད་ཁོ་ར་ནང་གི་མ་ད་ནཱ་འདི་ཞུ་སྦེ་འབདཝ་ད་ལུ་འདི་གནམ་མེད་ས་མེད་ལེགས་ཤོམ་སྦེ་བྱུང་ཡི་ལགས། ད་འདི་འབདཝ་ད་ད་ལྟོ་ཁོ་ཕྱག་དཔེ་གནང་པར་བྱོན་ཏེ་ཡོད་ཟེར་ཞུ་ནི། ཏེ་འདི་འབདཝ་ལས་བརྟེན་ད་ང་བཅས་ནཱ་མཚོ་གླིང་ཁ་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་གྱིས་སྦེ་གཟིགས་གནང་མི་ཟེར་ཞུ་ནི་ལགས། ཏེ་ང་བཅས་ཀྱི་ནཱ་ལུ་ཁོ་ད་ནཱ་ལུ་འབྲེལ་བ་འཐབ་ད་མི་སེར་ལུ་ཁོ་དགོཔ་ད་དགོཔ་ད་ཏེ་ང་བཅས་ཀྱིས་ར་ནཱ་རྒེད་འོག་ནང་ཁོ་ནཱ་བཞུགས་ཞིནམ་ད་ཏེ་བདུན་ཕྲག་ཧབ་ཏ་རེ་ལུ་ཏེ་ཚར་རེ་ནཱ་འབོ་ཞིནམ་ད་ང་བཅས་ཀྱིས་ཞབས་ཏོག་ཁོང་ལུ་དེ་སྦེ་ཕུལ་བཅུག་དོ་ཟེར་ཞུ་ནི་ལགས། ད་གཅིག་ཁར་ལུ་དེ་ལས་ང་བཅས་སྒོ་ནོར་རྒྱ་སྐྱེད་འགོ་དཔོན་འདི་ཁོ་ར་ད་དགོངསམ་ཞུ་ནི་གི་དུས་ཚོད་རནམ་ལས་བརྟེན་ཏེ་ད་ལྟོ་ངལ་གསོ་ནང་ཡོད་ཟེར་ཞུ་ནི་ལགས། ད་འདི་འབདཝ་ལས་བརྟེན་ཏེ་ཞབས་ཏོག་མི་སེར་ཞབས་ཏོག་ལེན་ནི་གི་དོན་དག་ལུ་ཁྲོམ་ཁྲོམ་ཚུ་ང་བཅས་ཕར་རྫོང་ཁག་ནང་ཡང་ན་ཁོང་ར་DBH་ནང་ཕར་ཞབས་ཏོག་འདི་ཚུ་ལེན་པར་བཏང་མི་ཟེར་ཞུ་ནི་ལགས། ཏེ་སྟབས་བདེ་ག་ཟེར་སོ་ནམ་འགོ་དཔོན་བཟུམ་ཅིག་འབད་བ་ཅིན་ཏེ་མཚོ་གླིང་ཁ་དང་གཅིག་ཁར་སྦེ་འབད་དགོ་པས། ཏེ་རོགས་སོ་ནམ་འགོ་དཔོན་གཏན་འཇགས་བཞུགས་ས་འདི་མར་མཚོ་གླིང་ཁ་རྒེད་འོག་ནང་མས། ཏེ་མ་པ་རང་ཐང་གླིང་རྒེད་འོག་འདི་ནཱ་རྫོང་ཁག་གི་ཉེ་འདབས་ལུ་སྦེ་འབད་རྫོང་ཁག་ནང་ཡང་མ་པ་ཞབས་ཏོག་ལེན་པར་འགྱོ་རུང་སྟབས་བདེ་ཏོག་ཏོ་བཟུམ་སྦེ་ཚོརཝ་མས་ཟེར། ཨིན་རུང་ནཱ་ས་གོ་ནང་ཕྱག་ལཱ་གནང་མི་འདི་ཏེ་ནཱ་བུ་ཨིནམ་ལས་བརྟེན་ཏེ་གིས་སྦེ་ནཱ་བུ་གིས་ཧ་གོ་ནི་མས་པ་ལགས། སྟབས་བདེ་ག་ཟེར་རང་ལུ་རང་འབབ་སྦེ་མེདཔ་ད་ཏེ་རྒེད་འོག་མང་ཤོས་ཅིག་ནང་ར་རོགས་སོ་ནམ་འགོ་དཔོན་དང་ཏེ་སྒོ་ནོར་འགོ་དཔོན་ཚུ་རང་གི་རྒེད་འོག་གི་ས་གོ་ནང་ར་དུས་གཏན་འཇགས་ཕྱག་ཞུ་འབདཝ་ད་གནམ་མེད་ས་མེད་སྟབས་བདེ་ཟེར་ཨ་ནི་སྦེ་བཤད་མི་འདུག་ལགས། ལགས། སྟབས་བདེ་ཨ་ནི་བཟུམ་སྦེ་ཅིག་ལས་ད་གནམ་མེད་ས་མེད་སྟབས་མ་བདེ་ཁག་ཁ་ཨིན་མས་ཟེར་ཞུ་ནི་ལགས། ལགས་འབདཝ་ད་ལུ་གནམ་མེད་ས་མེད་སྟབས་མ་བདེ་ཁག་ཁ་ད་དཔེར་ན་ཁོང་ལ་ལུ་ཅིག་ད་ཐད་ཀར་དུ་དགོ་པའི་གི་ཞབས་ཏོག་དཔེར་ན་ད་ནོར་སེམས་ཅན་འདི་ཚུ་ན་འབདཝ་ད་ལུ་ཏེ་སྨན་བཅོས་ཐད་ཀར་དུ་འབད་དགོཔ་ཐོནམ་འབདཝ་ད་ལུ་དེ་བཟུམ་ལས་དཀའ་ངལ་འདི་ཚུ་གནམ་མེད་ས་མེད་སྦོམ་སྦེ་ར་བྱུངམ་མས་ཟེར་ཞུ་ནི་ལགས། འདི་ཏེ་གཅིག་ཁར་ལུ་ད་སོ་ནམ་ཐད་ཁར་འབདཝ་ད་ཡང་ཏེ་དེ་སྦེ་ར་ཧང་སྟོང་མ་དེ་སྦེ་ད་ཁོང་ལུ་དགོ་པའི་གི་ཞབས་ཏོག་འདི་དགོ་པའི་གི་ནང་ལུ་ཏེ་ང་བཅས་ཨ་རྟག་ཁོང་ནཱ་ལུ་ཞུ་དོ་བཟུམ་སྦེ་ར་ལྷོད་དོ་བཟུམ་སྦེ་ར་འདི་ཁོང་ལུ་ཕན་པ་ག་ལུ་ཁོང་ལུ་སྟབས་མ་བདེཝ་མི་སེར་ལུ་སྟབས་མ་བདེཝ་ཏེ་ལྷོད་དོ་བཟུམ་སྦེ་ར་འདི་ཏེ་མི་འགྱོ་ཡི་ཟེར་ཞུ་ནི་ལགས། སྟབས་མ་བདེཝ་འདི་སྦོམ་སྦེ་ར་ཐོནམ་མས་ཟེར་ཞུ་ནི་ལགས། ཏེ་ཚང་མ་དགོཔ་སྦེ་མ་ཞུ་ག་ལགས། དགོཔ་སྦེ། ད་ལྟོ་འདི་མ་ཞུ་ཟེར་ཞུ་ནི་ལགས། འདི་ག་ཅི་སྨོ་ཟེར་སླབ་པ་ཅིན་ད་སྒོ་ནོར་རྒྱ་སྐྱེད་འགོ་དཔོན་གྱིས་འདི་ང་བཅས་དུང་ལང་རྒེད་འོག་གི་འདི་ནང་སྤོ་ཞུ་འབད་འབད་འདི་ནཱ་ལུ་རྫོང་ཁག་གི་ཁ་ཐུག་ལས་ཡིག་ཚང་བཀའ་རྒྱ་ལྷོད་ཅི་ཟེར་ཞུ་ནི་ལགས། དེ་འབདཝ་ད་ནཱ་ལུ་དགོཔ་མ་ཞུ་ཚུན་ཚོད་ཏེ་ཁོ་ཡིག་ཚང་འདི་སྤྲོད་ལེན་ང་བཅས་ནཱ་རྒེད་འོག་ནང་འདི་སྤྲོད་ལེན་འདི་འབད་དེ་འབད་རུང་ཏེ་རྒེད་འོག་ནང་ད་ལྟོ་འདི་ཏེ་མ་བྱོན་ཟེར་ཞུ་ནི་ལགས། ཡིག་ཚང་སྤྲོད་ལེན་རྐྱངམ་ཅིག་འབད་ཡི་ཟེར་ཞུ་ནི་ལགས། དེ་ལས་མར་སོ་ནམ་རྒྱ་སྐྱེད་འགོ་དཔོན་གྱི་དོན་ལུ་ཏེ་ང་བཅས་ཀྱིས་ད་ལྟོ་འདི་མ་གིས་སྦེ་གཟིགས་དོ་ཟེར་མནོ་སྟེ་གིས་སྦེ་ཏེ་ང་བཅས་གསརཔ་གི་དོན་ལུ་འདི་མ་ཞུ་ཟེར་ཞུ་ནི་ལགས། ད་ཅི་ང་བཅས་ནཱ་རྒེད་འོག་ནང་འོངམ་ད་རྒེད་འོག་གི་དཀའ་ངལ་ཏེ་མི་སེར་གྱི་སྟབས་མ་བདེཝ་ཚུ་གུ་གཞི་བཟུང་སྟེ་གིས་སྦེ་དྲི་ལན་ཞུ་དོ་ཟེར་དྲི་བ་དྲིས་ལན་འབད་དོ་ལགས། ཨ་ནི་འབདཝ་ད་ཉི་མ་ཟོ་རི་ཟེར་མི་གི་ས་གོ་ནང་ཨིནམ་འདྲཝ་ཅིག་འབད་བ་ཅིན་དཀའ་ངལ་ཅིག་ག་ཅི་འདུག་ཟེར་བ་ཅིན་ཧེ་མ་ཁོང་ཚལ་ལུ་ཤིང་བཙུགས་ཏེ་གིས་སྦེ་ཚལ་ལུ་ལས་བརྟེན་འོང་འབབ་སྦོམ་སྦེ་བཟོ་སྟེ་ཡོད་ཟེར། ཨིན་རུང་སྐབས་ཅིག་གནམ་གཤིས་འགྱུར་བ་ལས་བརྟེན་ཧེ་མའི་གི་ཚལ་ལུ་གི་ཤིང་ཚུ་ཤི། ལ་ལུ་ཅིག་རྡོག་མ་བཏགས་ཏེ་འབད་རུང་ལྟོ་མ་རནམ་ལས་བུད་སྦེ་ཨ་ནི་བཟུམ་མའི་གི་སྟབས་མ་བདེཝ་ཐོན། ད་རེས་རྒུ་ཆ་གུ་རམ་བཏོན་ནི་གུ་ཤུགས་རྐྱབ་དོ་ཟེར། ཨིན་རུང་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ཡང་ཅིན་ཨ་ནི་སྒམ་རྐྱབ་ནི་གི་ ཚུ་ལེགས་ཤོམ་ཅིག་སྦེ་མི་མཐོང་པས་ཟེར། ཨིན་ནི་གིས་མི་སེར་གྱི་འོང་འབབ་སྦོམ་བཟོ་ཚུགས་པའི་གི་འོང་འབབ་འོས་འབབ་འདུག་ལགས། ཨིན་རུང་ཏེ་ནི་ཚོང་ལམ་འཐབ་ནི་གི་དོན་ལུ་ཚོང་ལཱ་མི་ལུ་རོགས་ཚོང་བཙོང་དགོ་པ་ཅིན་དེ་དང་བསྟུན་ཏེ་སྦེ་གི་སྔོན་ལས་མི་ཁ་ལུ་འཇའ་ཆི་ཆི་བཟོ་དགོ་པས། པེ་ཀེ་ཇིང་རྐྱབ་ནི་ལས་འགོ་བཙུགས་ཏེ་གི་སྦེ་འདྲ་མི་འདྲ་འབད་དགོཔ་ལེ་ཤ་འདུག་ཟེར། ཨ་ནི་བཟུམ་ནང་ལུ་རྒེད་འོག་གི་ཁ་ཐུག་ལས་ཐབས་ཤེས་གནས་སྐབས་ཅིག་ག་དེ་སྦེ་སྟོན་དོ་ག་ཟེར་མི་ཅིག་མནོ་བསམ་བཏང་ཡི་ལགས། དེ་ཅིག། ད་མ་ནི་མ་རྫོང་སྤྱི་འོག་ནང་རྐྱངམ་ཅིག་མེན་པར་སུན་ཀུ་སྤྱི་འོག་ནང་དེ་སྦེ་ར་བྱུང་ཡི་ཟེར་ཞུ་ནི་ལགས། ད་སྔོན་མ་སྦེ་གནམ་གཤིས་འགྱུར་བ་ལས་བརྟེན་ཏེ་གི་སྦེ་ཏེ་སྔོན་མ་འབདན་ཏེ་ཚལ་ལུ་གི་འོང་འབབ་ལེ་ཤ་ཐོན་མི་ད་འདི་ག་ར་ཤི་འབདཝ་ད་ལུ་ཏེ་ང་བཅས་སོ་སོ་ཏེ་སོ་ནམ་གི་ལས་སྣ་སོ་སོ་ཏེ་ང་བཅས་ཀྱིས་རྒུན་ཆང་བཙུགས་ནི་གི་དེ་སྦེ་ཁོང་མི་སེར་ར་ཁོང་ར་གིས་ར་སྤྲོ་བ་བསྟན་ཏེ་གི་སྦེ་ཏེ་ཁོང་ར་གིས་ར་འབད་དོ་ཟེར་ཞུ་ནི་ལགས། འདི་གི་དོན་དག་ལུ་ད་དང་འདི་ར་ང་བཅས་ཀྱིས་མར་ལུ་ཁོང་གི་དོན་ལུ་ད་ཁོང་གིས་ད་ལྟོ་ཚུན་ཚོད་ཁོང་རྒུན་ཆང་བཟོཝ་ད་གི་འཕྲུལ་རིག་གི་རིགས་རྣམས་འདི་ཚུ་ཏེ་ལེགས་ཤོམ་མེད་འབད་ནི་དེ་གིས་ཏེ་ང་བཅས་ཀྱི་རྒེད་འོག་གི་ཧོངས་ལས་སྦེ་ཏེ་ད་ལྟོ་ང་བཅས་རྒེད་འོག་གི་མ་དངུལ་ནང་ལས་མ་བཙུགས་ཏེ་འབད་རུང་ཏེ་ང་བཅས་ཀྱི་ལྷན་ཐབས་མ་དངུལ་གྱི་གྲོགས་རམ་འདི་ཚུ་གི་དོན་ལུ་ཞུ་བ་འདི་ཕུལ་ཏེ་ར་ཡོད་ཟེར་ཞུ་ནི། ད་དཔེར་ན་ང་བཅས་བྲིག་ས་ལས་འགུལ་ནང་ལུ་ཡང་འདི་བཟུམ་མའི་ད་ཁོང་ལུ་དགོ་པའི་གི་ཏེ་འཕྲུལ་གྱི་རིགས་རྣམས་འདི་ཚུ་གི་དོན་ལུ་ཡང་ཞུ་བ་ཕུལ་ཏེ་ཡོད་ཟེར་ཞུ་ནི་ལགས། ད་ཞུ་བ་ཕུལ་སྦེ་སྦེ་ལོག་ཐོབ་མི་ཐོབ་ཀྱི་ཅིག་བལྟ་དགོ་པས་ལགས། ཏེ་རོགས་ཕར་ལས་ངོས་ལེན་ག་དེ་སྦེ་གནང་དེས་ག་ནམ་དེ་ཅིག་ཁར་གནང་ནི་གི་ཞལ་གྱིས་བཞེས་དེས་ག་ཨ་ནི་ཅིག་ཡོད་ག་ལགས། ལགས་ལགས། འདི་གི་དོན་དག་ལུ་ང་བཅས་ཀྱིས་ག་ཅི་ག་ཅི་དང་ཆ་འཇོག་གྲུབ་ཅི་ག་གྲུབ་མ་གྲུབ་པས་ག་འདི་སྐོར་ལས་ང་བཅས་ལུ་འཛོམས་འདུ་ཅིག་བཀུག་སྦེ་སྦེ་ཁོང་གིས་བྲིག་ས་གི་ཁ་ཐུག་ལས་འབད་རུང་ང་བཅས་ལུ་ཞུ་ཡི་ཟེར་ཞུ་ནི་ལགས། འདི་ནང་ལུ་ཧ་ལམ་ཅིག་འདི་ང་བཅས་ཀྱིས་མར་ལུ་ད་ཆ་འཇོག་འདི་གྲུབ་སྦེ་ར་འདུག་ཟེར་ཞུ་ནི་ལགས། ཏེ་དེ་འབདཝ་ད་ནམ་གནང་ནི་ཨིན་ན་ཏེ་ང་བཅས་ཀྱིས་གཏན་འཁེལ་སྦེ་ཏེ་ང་བཅས་ཀྱིས་ཞུ་མི་ཚུགས་པས། ཏེ་ཁོང་གིས་རོགས་ཁོང་གི་སྲིད་བྱུས་ལམ་ལུགས་དེ་ལས་མ་དངུལ་དང་ཚད་མ་དངུལ་གྱི་ཚད་གྲངས་དང་འཁྲིལ་ཏེ་འོང་། ཨིན་དེ་འབད་ཚེ་ང་བཅས་རེ་བ་འདི་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི། འདི་ནང་ལུ་རེ་རེ་གཉིས་གཉིས་འདི་ང་བཅས་ཀྱིས་ཐོབ་སྟེ་ཡོད་ཟེར་ཞུ་ནི་ལགས། ལགས། ཏེ་ཅིག་ད་ཁྲི་འཛིན་ཁྱོད་ར་ལུ་སྦེ་ཞུ་དགོ་ནི་མས་ཟེར། ད་ད་རེས་ས་གནས་གཞུང་གསུམ་པའི་གི་གནས་ཡུན་འདི་ཡོདཔ་ཅིག་ལོ་གཅིག་ཡང་མེད་པ་ཏེ་སྨོ་ལགས། མགྱོགས་པ་ར་མཇུག་བསྡུ་རན་དོ་ཟེར། ཨ་ནི་འབདཝ་ད་ཧེ་མ་འཆར་གཞི་12པའི་གི་ལོ་ངོ་གཉིས་དེ་ཅིག་ཕྱག་ཞུ་ནི་ཐོབ་ཅི། ད་རེས་འཆར་གཞི་13པའི་ནང་ལུ་ལོ་ངོ་གསུམ་པ་མ་ལངམ་ཅིག་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་ཏེ་མི་སེར་ལུ་རང་རྒཔོ་སྦེ་བཅའ་མར་གཏོགས་དོ། ད་ང་ཡང་ནི་འབད་གེ་བཅའ་གེ་ཟེར་ལེ་ཤ་ཞུ་དགོ་པས་ཟེར། ཧེ་མ་རང་གིས་འབད་གེ་བཅའ་གེ་ཟེར་མི་ཚུ་ག་ཅི་ར་མཛད་ཚུགས་ཅི་ག་ཟེར་ལོ་བཞི་གི་ནང་འཁོད་ནང་། ད་ནཱ་ལས་ཕར་ལོ་གཅིག་ཡང་མིན་འདུག། ལོ་གཅིག་གི་ནང་འཁོད་ནང་ཁྲི་འཛིན་གྱི་ཁ་ཐུག་ལས་མི་སེར་ལུ་འབད་དགོཔ་བཅའ་དགོཔ་ག་ཅི་ལྷག་འཕྲོ་ལུས་ཏེ་ཡོད་ག། ཏེ་འབད་ཚུགས་པའི་གི་ལོ་གཅིག་གི་ནང་འཁོད་ནང་ལུ་འབད་ཚུགསཔ་ཏེ་མི་སེར་ལུ་རང་གིས་སླབ་མི་འདི་ཨ་ནེམ་ཅིག་འབད་ཚུགས་ནི་ཨིན། ཨ་ནེམ་ཅིག་ང་འབད་ཚུགསཔ་སྦེ་ཕྱག་ཞུ་ནི་ཨིན་ཟེར་མི་ཅིག་ག་ཅི་ཡོད་ག་ཟེར་མི། དང་པ་འདི་ར་ད་ང་བཅས་ཀྱིས་ད་ང་རའི་ཧོངས་ལས་སྦེ་ཏེ་སྔོན་མ་བཙག་འཐུ་ནང་བཅའ་མར་གཏོགས་འབདཝ་ད་ལུ་ཁས་བླངས་འདི་ཚུ་ལེ་ཤ་ཅིག་ཞུ་ཡི་ལགས། ད་ཞུ་མི་ནང་ལས་གཙོ་རིམ་སྒྲིག་སྟེ་ཞུ་དགོཔ་ཅིག་འབད་བ་ཅིན་དང་པ་འདི་ར་ང་བཅས་རའི་སོ་ནམ་ཞིང་ལམ་སེལ་དགོཔ་གསརཔ་སེལ་དགོཔ་དང་ཡོད་མི་འདི་རྒྱ་སྐྱེད་འབད་དགོཔ། དེ་ལས་འདི་ནང་ལུ་རེ་རེ་གཉིས་གཉིས་ང་བཅས་རྩིས་ནང་བཏང་དགོཔ་འདི་ཚུ་ཡོདཔ་འདི་ཟེར་ཞུ་ནི་ལགས། ད་དཔེར་ན་ད་སོ་ནམ་ཞིང་ལམ་སྤྱི་འོག་500ར་ནང་སེལ་ནི་ཟེར་སླབ་སྦེ་དང་པ་འདི་ར་ཏེ་ང་བཅས་ཀྱིས་སྤྱི་འོག་གི་གཡུས་ཚན་གྱི་ནང་དུ་ལུ་དང་པ་ར་ག་ར་སེལ་ཚར་ནི་ཟེར་དེ་སྦེ་ཞུ་ཡི་ལགས། དེ་ག་ཧ་ལམ་90%དེ་ཅིག་དེ་ག་ར་སེལ་ཚར་ཡི་ཟེར་ཞུ་ནི་ལགས། དེ་མ་སེལ་མི་ད་དུས་ཅི་གི་ཚར་ལོ་ནང་ལུ་ཏེ་ང་བཅས་ང་ར་གིས་དེ་སེལ་ནི་གི་ཏེ་མནོ་བསམ་ཡོད་ཟེར་ཞུ་ནི་ལགས། ཏེ་གཞུང་བསྡོམས་འབད་བ་ཅིན་ད་ཧ་ལམ་10དེ་ཅིག་ང་གིས་སེལ་ཚར་ཡི། ད་གསུམ་དེ་ཅིག་ལྷག་སྟེ་ཡོད་པས་ཟེར་ཞུ་ནི་ལགས། དེ་སེལ་ཞིནམ་ལས་དེ་ང་བཅས་བརྒྱ་ཆ་ལས་བརྒྱ་ཆ་ཏེ་སོ་ནམ་ཞིང་ལམ་དེ་མར་གཡུས་སྒོ་ནང་ལས་ཕར་ཚུར་དེ་ག་ར་ཁྱབ་སྦེ་ར་འགྱོ་འོང་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ཏེ་ང་གིས་ད་ཁག་ཆེ་བའི་གཡུས་ཚན་ནང་ལུ་སོ་ནམ་ཞིང་ལམ་དེ་རྩིས་ནང་བཏང་ནི་ཟེར་དེ་སྦེ་དེ་ཨིན་ཟེར་ཞུ་ནི་ལགས། ཨིན་རུང་གི་དེ་རྒེད་འོག་གི་མ་དངུལ་དེ་མེད་དེ་འབད་རུང་གཞུང་གི་གྲོགས་རམ་གྱི་ཐོག་ལས་ང་བཅས་རའི་ནང་ལས་འགུལ་ཆུང་ངུའི་གྲོགས་རམ་གྱི་ཐོག་ལས་ཏེ་མ་དངུལ་གྲོགས་རམ་ཐོག་ལས་ཏེ་ང་བཅས་ཀི་ལོ་མི་ཊར་7དེ་ཅིག་གི་རྩིས་ནང་བཏང་ཚར་ཡི་ཟེར་ཞུ་ནི་ལགས། ཏེ་གཏེར་ལེན་ནི་འབད་ཚར་ཡི། སྤྱི་འོག་གི་ཨིན་ལགས་གསུངས་དེ་ལགས། ད་ཨ་ནི་དང་གཅིག་ཁར་ལུ་ཏེ་ང་བཅས་ནཱ་དར་ཆ་སྒང་སྤྱི་འོག་གི་ཏེ་འདི་ནང་ལུ་ང་བཅས་རྩིས་ནང་བཏང་ནི་ཟེར་སླབ་སྦེ་ཏེ་ག་འབད་མ་ཚུགས་ཏེ་འབད་རུང་ང་བཅས་ཀྱི་རྒེད་འོག་གི་མ་དངུལ་ནང་ལས་ག་དེམ་ཅིག་ལང་ཚུགས་ཚུགསཔ་ཏེ་ང་བཅས་ཀྱིས་ཏེ་རྩིས་ནང་བཏང་ཚར་ཡི་ཟེར་ཞུ་ནི་ལགས། ད་དཔེར་ན་ད་དར་ཆ་སྒང་ལས་ནཱ་ལས་མར་ནེ་མ་འགྱོ་སའི་ལམ་འདི་ཨིན་ཟེར་ཞུ་ནི། ཏེ་ཕྱེད་ཀ་ཅིག་ཕྱེད་ཀ་ལས་ཨ་ཙི་ལྷགཔ་སྦེ་བཏང་ཡི། ང་བཅས་ར་རྒེད་འོག་གི་ནང་དུ་ལུ་དེ་འབདཝ་ད་ཏེ་མ་དངུལ་གྱིས་སྦེ་ང་གིས་ག་ར་འདི་སྒྲུབ་མ་ཚུགས། དེ་འབདཝ་ད་དུས་ཅི་གི་ཚར་ལོ་གི་ནང་ལུ་ཏེ་ང་གིས་བཙུགས་ཏེ་ར་ཏེ་མ་དངུལ་བཙུགས་ཏེ་ར་ཏེ་མཚོ་གླིང་ཁ་རྒེད་འོག་དང་གཅིག་ཁར་བསྡོམས་ཞིནམ་ད་འདི་ཁོ་ཏེ་ང་བཅས་ཀྱིས་སྒྲུབ་ནི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ ད་ནཱ་ལས་ཕར་ཚུ་ང་གིས་ད་འབད་དགོཔ་བཅའ་དགོཔ་འདི་ཏེ་ཧེ་མ་ཞུ་དོ་བཟུམ་སྦེ་ར་ཨིན་ཟེར་ཞུ་ནི་ཨིན་ལགས། ད་དང་འདི་ར་རང་གི་ཨི་སེམས་ཀྱི་ཡོད་མི་འདི་ཨི་སེམས་ནང་ལས་ཕར་ཚུ་སོ་ནམ་ཞིང་ལམ་མ་ལྷོད་མི་འདི་གདམ་སེལ་ནི། གཉིས་པ་དེ་སྐབས་ད་ལུ་གཅིག་གིས་གཅིག་ཨ་ནི་ཨི་སེམས་རེ་རེ་དང་ཨི་སེམས་གཅིག་དང་གཅིག་གིས་གཅིག་ཁར་ཏེ་ང་བཅས་འཐིབ་ནི་ཟེར་སླབ་པས། ཏེ་སྤྱི་འོག་འཐིབ་ནི་ཟེར་སླབ་པས། ཏེ་ད་ལྟོ་ཚུན་ཚོད་ཨ་ནི་འདི་མ་འབད་བར་ཏེ་ཤུལ་མམ་གྱི་ནང་ལུ་ག་དེ་ཅིག་སྦེ་རྟག་ཏུ་སྒྲུབ་སྦེ་ཐོན་ཐོནམ་འདྲཝ་ཅིག་འབད་བ་ཅིན་འདི་གིས་ཡང་གི་ཁས་བླངས་བཟུམ་ཅིག་སྦེ་ཏེ་སྒྲུབ་ནི་གི་རེ་བ་བསྐྱེད་དོ་ཟེར་ཞུ་ནི་ཨིན། ལགས་ལགས། ད་སང་ཕོད་ལོག་སྟེ་བཅའ་སྒྲིག་རྐྱབ་སྟེ་ཡོད་པའི་གི་ལོ་རྒྱུས་ཨིན་པས་ཟེར། ད་ཅི་ཁྲི་འཛིན་གྱིས་ད་ཅི་མ་པ་ཁས་བླངས་ཤུགས་ར་ག་ཅི་གུ་སྦེ་རྐྱབ་ཅི་ཟེར་བ་ཅིན་ལམ་གུ་སྦེ་རྐྱབ་ཅི། ལམ་གྱི་གནས་སྟངས་ལས་འབད་རུང་ཏེ་ཁྲི་འཛིན་ཁྱོད་ར་གིས་གསུང་དོ་བཟུམ་སྦེ་ཨིན་པས་ལགས་ན། ཁྲི་འཛིན་གྱིས་ལམ་གུ་ཤུགས་རྐྱབ་ཅི་ཟེར་རུང་མི་སེར་གྱིས་དགའ་བསུ་བསྐྱེདཔ་མས། ང་བཅས་མི་སེར་དང་འབྲེལ་བ་འཐབ་དོ་ད་མི་སེར་མས་ངལ་རངས་དང་ཡིད་ཆེས་ཡོད་ཟེར། དེ་ལས་གཅིག་འདི་ད་ལྷག་མཇུག་གསུམ་དེ་ཅིག་ལུས་ཏེ་འདུག་པ་སྨོ་ལགས། ཏེ་ཨ་ནི་འདི་ད་ད་རེས་རྒཔོ་གི་གནས་ཡུན་འདི་ནི་ཡོདཔ་ཅིག་ལོ་གཅིག་ཡང་མ་མེད་ཟེར། ཏེ་མི་གིས་ཨ་ནི་སྦེ་ད་ཁོ་གི་གནས་ཡུན་ནང་ར་མཇུག་བསྡུ་ཚུགསཔ་སྦེ་འབད་ཅི་འོང་ག་ཟེར་རེ་བ་བསྐྱེད་མི་འདུག་ཟེར། ཨ་ནི་ཅིག་ད་རེས་ག་དེ་སྦེ་ལཱ་ག་དེ་སྦེ་འགྱོ་དོ་ག་ཟེར། བཀའ་དྲིན་ཆེ་ཟེར་ཞུ་ནི། ད་རུང་ཡང་ཆེད་དུ་ད་ཨ་ནི་འདི་ནང་ལུ་ཏེ་ང་བཅས་ཀྱིས་ཐོག་མ་ད་རྒེད་འོག་ནང་ལས་ང་བཅས་ཀྱིས་ལས་སྣ་འདི་འབད་དགོ་ཟེར་སླབ་སྦེ་འདི་གཙོ་འཐབ་འདི་ལམ་ལུགས་ནང་ར་མེད་ཟེར་ཞུ་ནི། ཏེ་མར་ཨི་གུ་ནང་ལས་ཕར་བཤལ་འགྱོ་འབདཝ་ད་ལུ་ཁོང་མི་སེར་ཚུ་དང་གཅིག་ཁར་བསྟུན་གྲོས་རྐྱབ་ཞིནམ་ད་ཏེ་མི་སེར་ཚུ་ལུ་འདི་འབད་དགོཔ་འདུག་ཟེར་ནཱ་སྦེ་ཡོངས་ཀྱིས་གཡོག་འཛོམས་འདུ་བཀུགཔ་ད་ལུ་འདི་བཙུགས་གནང་ཟེར་བཙུགས་གནང་ཟེར་དེ་སྦེ་ཞུ་བཞིན་དུ་ཏེ་ཁོང་གིས་བཙུགས་སྦེ་སྦེ་ཏེ་ང་བཅས་ནཱ་ཐག་བཅད་ནི་གི་རེ་བ་བསྐྱེད་དོ་ཟེར་ཞུ་ནི། ད་དཔེར་ན་ང་བཅས་ད་ལྟོ་ཚུན་ཚོད་མར་སུན་ཀོ་སྤྱི་འོག་ནང་ལུ་ད་སོ་ནམ་ཞིང་ལམ་གཉིས་གསུམ་དེ་ཅིག་གསུམ་དེ་ཅིག་སེལ་ཚར་ཡི་ཟེར་ཞུ་ནི། གཅིག་ཁག་ཆེཝ་ཅིག་འདི་སེལ་མ་ཚུགས་ཟེར་ཏེ་ག་ཅི་ལུ་བརྟེན་ཏེ་སྨོ་ཟེར་སླབ་པ་ཅིན་འདི་འདི་ཨི་ཚན་གཅིག་དང་གཅིག་གཅིག་དང་གཉིས་དང་གཅིག་ཁར་འཐིབ་ནི་གི་ཨིན་པས་ཟེར་ཞུ་ནི། ཨ་ནི་འདི་མ་འགྲུབ་པ་ཨིན་ཟེར་ཞུ་ནི། ཏེ་འདི་ཅིག་ཨ་ནི་འདི་ང་བཅས་འཐིབ་ནི་གི་རེ་བ་བསྐྱེད་དོ། འདི་དང་གཅིག་ཁར་ལུ་ད་ཉི་མ་རྫོང་ནང་ལུ་ཡོད་པའི་ཅིག་ཨ་ནཱ་ལུ་འཐིབ་ནི་གི་ཨ་ནི་མནོ་བསམ་ཡོད་ཟེར་ཞུ་ནི། དེ་ལས་མཇུག་འདི་ར་ང་བཅས་ནཱ་རང་ཐག་གླིང་ལྕགས་རི་མ་ནང་ལུ་ཡོད་ཅིག་ཏེ་ཨ་ནི་ང་བཅས་ཀྱིས་འཐིབ་ནི་གི་ཨ་ནི་འབད་དོ་ཟེར་ཞུ་ནི་ལགས། གཅིག་ང་བཅས་ནི་ལོ་ལྔ་གི་འཆར་གཞི་རྐྱངམ་ཅིག་མེན་པར་ཞིན་ན་གོང་འཕེལ་ཆུང་བའི་གི་ལས་འགུལ་ཟེར་སླབ་ཨིན་པས། གཅིག་ད་རེས་གཞུང་གི་ཁ་ཐུག་ལས་དཔལ་འབྱོར་ལྷན་ཐབས་ལས་འགུལ་ཟེར། ཨ་ནི་ཚུ་གིས་ང་བཅས་མི་སེར་གྱི་ནཱ་རྩི་རང་རྫོང་ཁག་ནང་ལུ་རྒེད་འོག་ཐེམ་ཐེ་ཁ་ལས་ཕར་ཨ་ནི་བཟུམ་མའི་གི་ལས་འགུལ་འདི་ཚུ་ནཱ་རྒེད་འོག་ནང་ལུ་ལེན་ཏེ་གིས་སྦེ་མི་སེར་ལུ་ཕན་ཐོགས་ཐོགས་པའི་གི་ཤུལ་ལེ་ཤ་འདུག་ཟེར། ནཱ་གི་རྒེད་འོག་ནང་བཟུམ་ཅིག་འབད་བ་ཅིན་ཨ་ནི་ཚུ་གིས་ཕན་ཐོགས་བྱུང་བྱུང་བའི་གི་ཤུལ་རེ་ཡོད་ག་ལགས། ཡོད་ཟེར་ཞུ་ནི་ལགས། ད་གཞུང་གིས་གནང་མི་དང་གཅིག་ཁར་ཏེ་ང་ར་གིས་ར་འཚོལ་སྦེ་འབད་མི་འདི་ཚུ་ཡང་ལེ་ཤ་ར་ཡོད་ཟེར་ཞུ་ནི་ལགས། ད་དཔེར་ན་ད་ལྟོ་ནཱ་གིས་གསུང་དོ་བཟུམ་སྦེ་ར་ལས་སྣ་ཆུང་བའི་ལས་འགུལ་ཟེར་སླབ་སྦེ། ཏེ་སྔོན་མ་འབད་བ་ཅིན་ལས་སྣ་ཆུང་བའི་ལས་འགུལ་ཟེར་ཞུ་ཡི། ཏེ་ད་ལྟོ་འབད་བ་ཅིན་ང་བཅས་HICD སྦེ་Highly Impact Community HIC Development Program ཟེར་སླབ་སྦེ། ཨ་ནི་སྦེ་མིང་འདི་བསྒྱུར་བཅོས་རྐྱབ་སྦེ་ཡོད་པས་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱིས་འབད་ཚར་ཡི་ཟེར་ཞུ་ནི། ད་འདི་ང་བཅས་རྒྱ་གར་གཞུང་གི་མ་དངུལ་གྲོགས་རམ་ཐོག་ལས་ཨིན་པས་ཟེར་ཞུ་ནི། ཏེ་གནམ་མེད་ས་མེད་འདི་ལུ་ང་བཅས་གཞུང་དང་རོགས་རྒྱ་གར་གཞུང་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ཏེ་ང་བཅས་ནཱ་འཐུང་ཆུ་གི་དཀའ་ངལ་སྦོམ་ཤོས་ཅིག་ང་བཅས་ནཱ་ཡོད་ཟེར་ཞུ་ནི་ལགས། ཏེ་ལ་ལུ་ཨི་ཚན་འདི་ནཱ་གནམ་མེད་ས་མེད་ཧའི་ཨལ་ཊི་ཊུཌ་ནང་ལས་ཕར་འབདཝ་ད་ལུ་ད་འཐུང་ཆུ་གི་ང་བཅས་ཨེག་རི་ཝཱས་ཀྱི་ལས་འགུལ་གྱིས་སྦེ་རྗེས་ང་བཅས་ཀྱིས་ཕན་པ་ཡང་ཐོབ་དོ་ཟེར་ཞུ་ནི། ད་ལྟོ་ཏེ་ཆུ་འདི་ཚུ་ཡང་ཏེ་མ་ཐུབ་ཐུབ་སྦེ་ར་འོང་སྟེ་ཡོད་ཟེར་ཞུ་ནི། འདི་དང་གཅིག་ཁར་ལུ་ད་ང་བཅས་ཀྱིས་གཞན་Bhutan Water Partnership ཟེར་སླབ་སྦེ་ང་བཅས་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ནཱ་རང་ཐག་གླིང་རྒེད་འོག་ནང་ལུ་སྔོན་མ་ཚར་གཅིག་གནམ་ལོ་2023ནང་ལུ་ཨིན་པས། ཏེ་ཆརཔ་ཤུགས་སྦེ་རྐྱབ་སྟེ་གིས་སྦེ་ཏེ་ང་བཅས་མར་སུན་ཀོ་སྤྱི་འོག་ནང་ལུ་ཡོད་པའི་གི་ཏེ་ཞིང་ཆུ་གི་ཡུར་བ་ང་ཧ་ལམ་བརྒྱད་དེ་ཅིག་སྡོད་ཡི་ལགས། འདི་ག་ར་སྟབས་གཅིག་གུ་ཆག་འབག་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་ནང་ལུ་ང་བཅས་Bhutan Water Partnership ཟེར་ཡར་ཐིམ་ཕུག་ལུ་ཡིག་ཚང་ཅིག་སྡོད་ནུག་ཟེར་ཞུ་ཡི། ཏེ་ང་བཅས་ནཱ་ང་ར་གིས་ནཱ་རི་སརཆ་འབད་འབདཝ་ད་ལུ་ཏེ་ཡི་གུ་ང་བཅས་ནཱ་ལས་འགུལ་བཟོ་སྦེ་སྦེ་ཏེ་ང་ར་ཡར་སོང་། ཏེ་ཁོང་ཡི་གུ་འདི་ཕུལ་འབདཝ་ད་ལུ་ཁོང་གི་གྲོགས་རམ་གྱི་ཐོག་ལས་རོགས་མར་ལུ་ཞིང་ཆུ་གི་ཡུར་བ་གི་དོན་ལུ་པའིཔ་འདི་ཁོང་ལུ་ག་དེམ་ཅིག་དགོཔ་ཅིག་རོགས་ག་ར་གནང་ཡི་ཟེར་ཞུ་ནི། ཏེ་ཁོང་ཨ་ནི་Bhutan Water Partnership ཡིག་ཚང་ལུ་ཡང་ཧིང་དྭངས་པའི་དཀྱིལ་ལས་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་གཞན་དང་གཞན་ང་བཅས་ཀྱི་ནཱ་ དཔལ་འབྱོར་ལྷན་ཐབས་ལས་རིམ་ལས་བརྟེན་ཡོད་ག་ལས་རིམ། དཔལ་འབྱོར་ལྷན་ཐབས་ཅིག་འདི་ཨ་ནི་རེ་ཨིན། ESP གི། ད་གཞན་གྱི་རྒེད་འོག་ནང་འདི་ང་ཞུ་ནི་མེད། ཏེ་ང་རའི་ནཱ་རྒེད་འོག་ནང་ང་ར་གིས་ཧ་གོ་དོ་བཟུམ་སྦེ་ཨིན་ནི་ཨིན་རྒྱུ་གིས་འདི་དྭངས་གསལ་གྱི་ཐོག་ལས་སྦེ་ང་བཅས་ཀྱིས་འདི་ འདི་མི་སེར་དེམ་ཅིག་གིས་ང་བཅས་ཀྱིས་འདི་ལོན་འདི་ཐོབ་ཅི་ཟེར་བའི་གི་འདི་ཡིག་ཐོག་ཐོག་ལས་འདི་མེད་ཨིན་དེ་སྦེ་ཟེར་ཅི་རུང་ཏེ་ཡི་གུ་ནང་ལས་ཕར་བཤད་སྦེ་དེ་སྦེ་འགྱོ་འབདཝ་ད་ལུ་ལྟ་སྐོར་ནང་འགྱོ་འབདཝ་ད་ལུ་ང་བཅས་ར་གིས་ཤེས་པས་ལགས། ད་ཧ་ལམ་ང་ར་གི་ནང་ལས་ཞུ་བ་ཕུལ་མི་ང་ར་གི་ནང་སི་སི་གི་ནང་ལས་འབད་བ་ཅིན་33དེ་ཅིག་དེ་ཨིན་ལགས། འདི་ནང་ལུ་31འདི་ག་ར་གིས་ར་ང་བཅས་ད་ཨི་ཨེསི་པི་ལོན་འདི་འདི་ག་ར་གིས་ར་ཐོབ་པའི་ར་ཨིན་ཟེར་ཞུ་ནི་ལགས། ཁོང་གཉིས་ཙམ་ཅིག་རོགས་ཡར་ལས་རོགས་ཆ་མེད་བཏང་མི་མེན་པས་ལགས། ཏེ་ཁོང་ར་གིས་ར་མི་དགོ་ཟེར་སླབ་སྦེ་རྒྱབ་རྟེན་འབད་སྦེ་འགྱོཝ་ལུ་བརྟེན་གཅིག་ལས་བཏོན་ཏེ་ང་བཅས་བརྒྱ་ཆ་ལས་བརྒྱ་ཆ་གིས་ར་ཏེ་ང་གིས་ནཱ་རང་ཐང་གླིང་རྒེད་འོག་ནང་ཏེ་31དེ་ཅིག་གིས་ཏེ་ག་ར་གིས་ར་ཁོང་གིས་ཞུ་བ་ཕུལ་བཞིན་དུ་ཏེ་ལོན་འདི་ཐོབ་སྟེ་ཟེར་ཞུ་ནི་ལགས། ལགས། དེ་ལས་བརྟེན་ཕན་ཐོགས་ཅིག་བྱུང་དོ་ག་ལགས། མི་སེར་ཕན་ཐོགས་གནམ་མེད་ས་མེད་སྦོམ་སྦེ་ར་ཐོན་དོ་ཟེར་ཞུ་ནི་ལགས། ཏེ་ང་བཅས་ཀྱིས་གནམ་མེད་ས་མེད་གཟིགས་ས་ར་ཨིན་པས་ལགས། ནཱ་ལས་ཕར་མཐོང་ཡང་མཐོངམ་མས་ལགས། ད་མང་ཤོས་ཅིག་གིས་ར་ང་བཅས་ཕབ་གསོག་བྱུང་འབད་ནི་གི་དོན་ལུ་ལེན་ཡི་ཟེར་ཞུ་ནི་ལགས། ད་སྔོན་མ་འབད་བ་ཁོང་གིས་འབད་ཚུགས་རུང་མ་ཚུགས་རུང་ཕབ་གཅིག་གཉིས་དེ་ཅིག་ལས་གསོག་ནི་མེད་ལགས། ཏེ་འདི་ནང་ལུ་ཁོང་ཕབ་ལུ་ཏེ་ལྟོ་འདི་ཚུ་ཐིབས་འདི་ཚུ་དེ་ལས་ཁོང་ཕིད་འདི་ཚུ་ཏེ་ཉོ་སྦེ་སྦེ་བྱིན་དགོཔ་ལས་བརྟེན། ད་ད་ལྟོ་འབད་བ་ཅིན་ཁྱིམ་གུང་པ་རེ་ར་ཉུང་ཤོས་ཅིག་ཕབ་10དེ་འོང་ལགས། ཏེ་ཨ་ནཱ་ལས་ང་བཅས་ཀྱིས་ཤེས་པས་ལགས། ཝེ་ཕབ་10འདི་ག་ཏེ་ལས་འོངམ་ཨིན་ན་ཟེར་སླབ་པས། ཏེ་ཁོང་ལུ་ཝེ་ག་ཏེ་ལས་ནཱ་སྦེ་འོང་གི་ཨ་ནི་སྦེ་འབད་ཟེར། ཏེ་ཁོང་གིས་གསུངམ་ཨིན་པས། དེ་སྦེ་ཡར་ལུ་ཨེ་ཨེསི་པི་གི་ཐོག་ལས་ལོན་ཞུ་སྦེ་འབད་སྦེ། ལགས། སྒོ་ནོར་གྱི་ཐད་ཁར་ལྷོདཔ་ད་ལུ་ཏེ་གནམ་མེད་ས་མེད་དཔལ་འབྱོར་ལྷན་ཐབས་ལས་འགུལ་ལས་བརྟེན་ཕན་ཐོགས་ཅི་ཟེར་གསུངམ་ཨིན་པས་ཟེར། ད་ཅི་འདི་རྒེད་འོག་ག་ཏེ་ར་འགྱོ་རུང་དྲི་བ་ཅིག་ག་ཅི་ཞུ་དོ་ཟེར་བ་ཅིན་དམིགས་བསལ་གྱི་དྲི་བ་སྦེ་ཨིན་ལགས། ནཱ་རྩི་རང་རྫོང་ཁག་འདི་ནང་དགེ་ལེགས་ཕུག་གི་ཉེ་འདབས་ལུ་ཨིན་པས་ཟེར། དགེ་ལེགས་ཕུག་ཟེར་བའི་སྒང་ལས་མ་འོངས་པའི་ནང་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཇི་ཨེམ་སི་འོང་དོ་སྨོ་ལགས། ཨ་ནི་འབདཝ་ད་ད་ལྟོ་ཡོད་མི་འདི་རྒེད་འོག་ལ་ལུ་ཅིག་གིས་རོགས་ག་ཅི་བཤདཔ་མས་ཟེར་བ་ཅིན་ད་ལྟོ་ང་བཅས་ནཱ་ཐོན་ཤུགས་གཅིག་ཡོད་པ་ཅིན་ལོག་ཤུལ་ལས་གཉིས་བཏོན་ནི། གཉིས་ཡོད་པ་ཅིན་གསུམ། ལོག་ལྟབ་གསུམ་ལྟབ་བཞི་ལྟབ་རྐྱབ་སྟེ་གིས་སྦེ་ང་བཅས་མར་དགེ་ལེགས་ཕུག་གི་དོན་ལུ་གོ་སྐབས་ལེན་ཞིནམ་ན་ཚོང་སྒྱུར་མར་འཐབ་སྦེ་མི་སེར་གྱི་འོང་འབབ་ཡར་སེང་བཏང་ནི་ཟེར། མི་སྡེ་འཚོ་བའི་གི་གནས་སྟངས་སྒྲིང་སྒྲི་འདི་ཨ་ནི་ལས་བརྟེན་བཟོ་ནི་ཟེར། ཏེ་རང་ཐང་གླིང་ར་འབད་རུང་ནཱ་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་མཐོངམ་མས། ང་བཅས་ཀྱི་འདི་ནཱ་དགེ་ལེགས་ཕུག་དང་རྩི་རང་གི་ཏེ་གཞུང་ལམ་གྱི་ཉེ་འདབས་ལུ་ར་ཨིན་པས་ཟེར། རྫོང་ཁག་གི་ཉེ་འདབས་ལུ་འབདཝ་ད་བཅའ་སྒྲིག་རྐྱབ་དགོ་ཏེ་ནཱ་ཁྲི་འཛིན་ཁྱོད་ར་གིས་ད་ཅི་བཀའ་གནང་དོ་བཟུམ་སྦེ་ཨིན་པས་ལགས། ནཱ་སྒོ་ནོར་གྱི་ཐད་ཁར་ལུ་ལྕོགས་གྲུབ་སྒྲིང་སྒྲི་སྦེ་ཡོད་མི་གི་རྒེད་འོག་ཅིག་ཨིན་པས་ཟེར། འབད་ཚུགསཔ་བཅའ་ཚུགསཔ་འདི་ཨ་ནི་སྦེ་འོས་འབབ་ཨ་ནི་སྦེ་མཐོངམ་མས་ཟེར། ཏེ་ཨ་ནི་ཚུ་ད་ལྟོ་ཨ་ནེམ་ཅིག་སྦེ་མ་བཞག་པར་ནཱ་ལས་ཕར་འདི་ང་བཅས་མ་འདྲཝ་ཅིག་སྦེ་ར་ཅིག་དང་མ་འདྲཝ་ཅིག་སྦེ་སྟོན་ཞིནམ་ད་ང་བཅས་གོ་སྐབས་ལེན་ནི་ར་མངམ་ཟེར་མི་གི་ཐུགས་བཞེད་ཅིག་གནང་དོ་ག་ཟེར། ལགས་སོ། ད་དགེ་ལེགས་ཕུག་དྲན་ཤེས་ཁྲོམ་ནང་ལུ་ད་ནཱ་རང་ཐང་གླིང་རྒེད་འོག་གི་འབདཝ་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ཚོད་ང་བཅས་ཀྱི་ཁས་བླངས་ཀྱི་ཐོག་ལས་ཞབས་ཏོག་ཕུལ་བར་འགྱོ་མི་རྒེད་འོག་12ནང་ལས་མངམ་འབད་མི་འདི་རང་ཐང་གླིང་རྒེད་འོག་ཨིན་ལགས། ང་བཅས་མང་ཤོས་ཅིག་སྦེ་འབད་མི་མི་ངོམ་མང་ཤོས་ཅིག་སྦེ་འབད་མི་ང་བཅས་ཨིན་ལགས། ད་དཔེར་ན་མ་པ་གཞན་དང་གཅིག་ཁར་འདི་ས་གོ་ནང་ཞབས་ཏོག་ཞུ་བར་འགྱོ་ཨིན་ལགས། ད་གཞན་གྱིས་ག་དེ་འབད་དོ་ག་མ་ཤེས། ད་ང་ར་གིས་ནཱ་འབད་བ་ཅིན་ང་ར་གིས་ར་ནཱ་དངོས་སུ་སྦེ་འགོ་འདྲེན་འཐབ་ཞིནམ་ད་རྒེད་འོག་གི་ཧོངས་ལས་ར་འགོ་འདྲེན་འཐབ་ཞིནམ་ད་ནཱ་ལས་འཁྱིད་འབག་མར་སྡོད་སའི་ཁྱིམ་འདི་ཚུ་འཚོལ་ཏེ་ལཱ་འདི་ཚུ་འབད་འབད་འབད་ལོག་སྟེ་ནཱ་ཁྱིམ་ནང་ང་བཅས་ར་གིས་སྦེ་བསྐྱལ་བྱིན་དོ་ཟེར་ཞུ་ནི། ད་འདི་དང་གཅིག་ཁར་ལུ་ད་སྐོར་ཐེངས་བཞི་པ་དང་གསུམ་པ་དང་བཞི་པ་ནང་ལུ་འགྱོ་ཡི་ཟེར་ཞུ་ནི་ལགས། ང་བཅས་ནཱ་ཏེ་ང་ར་གི་འགོ་འདྲེན་ཐོག་ལས་སྦེ་ནཱ་ལས་སྦེ་འབག་འགྱོ་ཡི་ཟེར་ཞུ་ནི། ཏེ་གྱངས་ཁ་ཡང་མང་ཤོས་ཅིག་སྦེ་ར་འབག་འགྱོ་ཡི། ཏེ་འདི་ནང་ལུ་ཏེ་ལཱ་ཡང་མ་བཏུབ་བཏུབ་སྦེ་ར་འབད། ད་ང་བཅས་རོགས་གཞན་གྱིས་བཟོ་འདི་ཚུ་འབག་འགྱོ་མི་ཏེ་རང་ཐང་གླིང་རྒེད་འོག་གི་འབད་བ་ཅིན་ང་གིས་ནཱ་ལས་ར་ཉམས་མྱོང་ཡོད་ནི་འདི་གིས་ནཱ་ལས་ར་ཏེ་ཚལ་མ་བསལ་ནི་གི་དོན་དག་ལུ་ཏེ་ང་བཅས་མེ་ཤིན་འདི་ཚུ་ནཱ་ལས་ར་ག་ར་ར་མི་སེར་ཚུ་ཏེ་མེ་ཤིན་ཚལ་མ་བསལ་ནི་གི་མེ་ཤིན་འདི་རོགས་ག་ར་ནཱ་ར་ཡོད་པས། ཏེ་ཁོང་ལུ་འདི་འབག་སྟེ་མ་དགོ་དེ་འབདན་ང་བཅས་ར་ནཱ་ཆམ་ཅིག་ཏི་རུ་ཆུང་ཀུ་རེ་བསྡུ་སྟེ་ཞིནམ་ད་ཏེ་ང་བཅས་ཁོང་འགྱོ་མི་འདི་ཚུ་ནང་ལས་བསྡུ་ཞིནམ་ད་ཏེ་ང་བཅས་ཀྱིས་ཏེ་མ་དགོ་འདི་ནང་ལས་བཏོན་ཏེ་བླུག་སྦེ་སྦེ་ཏེ་ང་བཅས་ཀྱིས་ལེགས་ཤོམ་སྦེ་མར་ལུ་ཟེར་ཁས་བླངས་ཞབས་ཏོག་ཕུལ་ཟེར་ཞུ་ནི་ལགས། ཏེ་ནཱ་ལས་ཕར་ཚུར་ད་མི་སེར་གྱི་ནཱ་འོང་འབབ་ཀྱི་དོན་དག་ལུ་སྦེ་ཏེ་ནཱ་ཧ་ལམ་ཅིག་ར་འབད་དོ་ཟེར་ཞུ་ནི་ལགས། ད་ཅི་འདི་ང་བཅས་ཀྱི་ནཱ་རོགས་མ་པ་ཨིན་ནི་འདི་མར་ནགས་ཚལ་གྱི་ཡིག་ཚང་གི་ཁ་ཐུག་ལས་ཨིན། དེ་འབདཝ་ད་བཙུགས་སའི་ས་གོ་དང་བཙུགས་མི་མི་སེར་ཚུ་ང་ར་གི་ནཱ་རྒེད་འོག་ནང་འབད་ནི་མར་སྲུང་སྐྱོབ་སྤྱི་འོག་ནང་ལུ་ང་བཅས་པགས་ཤིང་གི་ལས་འགུལ་ཅིག་མར་ལུ་ཏེ་ཁོང་གི་གྲོགས་རམ་འདི་རོགས་ཕར་ང་བཅས་རྩི་རང་ནགས་ཚལ་ཡིག་ཚང་གི་ནང་ཁ་ཐུག་ལས་ཨིན། དེ་འབདཝ་ད་ལཱ་འབད་མི་འདི་ང་བཅས་ནཱ་ལུ་འབད་ཡི་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ང་བཅས་ནཱ་སབ་ཊོ་པི་ཀལ་རི་ཇན་ཟེར་སླབ་སྦེ་ཏེ་ནཱ་ལུ་ནེ་བི་ས་སྤྱི་འོག་ནང་ལུ་ཏེ་ང་བཅས་ཀྱིས་མར་ལུ་ཀོ་ཕི་ཅིག་ལགས། ཀོ་ཕི་ཀལ་ཊི་ཝེ་ཤཱན་ཟེར་སླབ་སྦེ་ཏེ་ཀོ་ཕི་གི་ལས་འགུལ་འདི་འགོ་བཙུགས་སྦེ་སྦེ་ཏེ་ཧ་ལམ་ཡར་སོ་ཡི་ཟེར་ཞུ་ནི། ཏེ་འདི་ནང་ལུ་སྦྱོང་བརྡར་འདི་ཚུ་མི་སེར་ལུ་གནང་། ཏེ་ང་བཅས་མ་པ་རྒེད་འོག་གི་ཧོངས་ལས་ མ་འབད་དེ་འབད་རུང་རོགས་གཞན་ཡིག་ཚང་གིས་འབད་སྦེ་ང་བཅས་ནཱ་རྒེད་འོག་ནང་ལུ་ང་རྒྱལ་ནང་ལུ་གོ་སྐབས་ཐོབ་འབདཝ་ད་ལུ་ཏེ་ང་བཅས་ནཱ་གཅིག་བཅུད་བསྡུ་སྟེ་གིས་སྦེ་ང་བཅས་ཀྱིས་འབད་དོ་བཟུམ་སྦེ་འགྱོཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་མར་ནེ་བི་ས་སྤྱི་འོག་ནང་ཀོ་ཕི་ཀལ་ཊི་ཝེ་ཤཱན་ཅིག་དང་ཏེ་མར་སུན་ཁོག་སྤྱི་འོག་ནང་བེམ་བུ་གི་འབད་དོ། དེ་དང་གཅིག་ཁར་ལུ་ད་རུང་ང་བཅས་ཀྱི་མེ་ཏོག་གི་ལགས་ཕོ་ལོ་རི་ཀལ་ཅར་དེ་ང་བཅས་ཀྱི་སྡེ་ཚན་ཡོད་ཟེར་ཞུ་ནི། མེ་ཏོག་གི་ང་བཅས་ཀྱི་དཔེར་ན་ང་བཅས་ཨོར་ཀིཌ་ལགས་ཨ་ནི་གི་ང་བཅས་ཀྱིས་འབད་དོ་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ང་བཅས་ཀྱིས་ཤུལ་ལས་ཏེ་འོང་འབབ་བཟོ་ནིའི་དོན་དག་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་སྐོར་ཐེངས་གསུམ་པ་ནང་ལུ་མར་དགེ་ལེགས་ཕུག་འགྲན་ཞུགས་ཚོགས་ནང་ལུ་གསུང་བཤད་གནངམ་ད་ལུ་ང་བཅས་ཀྱི་མེ་ཏོག་འདི་ཚུ་ནང་ལུ་གཙོ་རིམ་སྒྲིག་སྟེ་གིས་སྦེ་བཏོན་དགོ་ཟེར་སླབ་སྦེ་དེ་སྦེ་གསུངས་བཞིན་དུ་ཏེ་ང་བཅས་ཀྱིས་མནོ་བསམ་ཅིག་བཏང་སྟེ་གིས་སྦེ་ཏེ་དེ་ང་བཅས་ཀྱི་ནང་ལུ་འགོ་བཙུགས་སྦེ་ཏེ་ང་བཅས་སྦྱོང་བརྡར་འབད་བར་ཏེ་ང་བཅས་ནཱ་ལས་ཡིག་ཚང་ནང་ལས་སྦེ་ང་བཅས་ནཱ་རྒེད་འོག་ཡིག་ཚང་ནང་ལས་མེན་ཏེ་ཕྱི་རྒྱལ་ཁབ་ཏེ་བེང་ཀོག་ནང་ལས་ཕར་སྦྱོང་བརྡར་གྱི་དོན་ལུ་ཕོ་ལོ་རི་ཀལ་ཅར་གྱི་དོན་ལུ་གཙོ་རེ་རེ་གཉིས་གཉིས་འགྱོ་གཞན་ཡིག་ཚང་གི་ནང་ལས་འགྱོ་སྟེ་ཡོད་ཟེར་ཞུ་ནི། ཏེ་ང་བཅས་ནཱ་མི་སེར་ཚུ་ལུ་ཡང་ནཱ་རྫོང་ཁག་གི་ཁ་ཐུག་ལས་སྦེ་ཁོང་ལུ་ཡང་ཏེ་སྦྱོང་བརྡར་འདི་ཚུ་ར་སྦེ་གནང་སྟེ་ར་ཡོད་ཟེར་ཞུ་ནི་ཨིན་ལགས། འདི་གིས་སྦེ་ང་བཅས་ཤུལ་ལས་འབད་བ་ཅིན་ནཱ་ལུ་སྦྱོང་བརྡར་ཐོབ་སྟེ་ང་བཅས་ནཱ་རྒེད་འོག་ནང་ལུ་འོང་ཅི་ཁོང་གིས་ལཱ་འདི་ཚུ་འབད་ཤུལ་ལས་འབདན་ཏེ་འདི་ང་བཅས་ཀྱི་ཏེ་ཕོ་ལོ་རི་ཀལ་ཅར་མེ་ཏོག་གི་རིགས་རྣམས་འདི་ཚུ་བཙོང་སྦེ་ཏེ་འོང་འབབ་བཟོ་ནི་གི་རེ་བ་སྦོམ་སྦེ་བསྐྱེད་དོ་ཟེར་ཞུ་ནི་ཨིན་ལགས། མ་འོངས་པ་དགེ་ལེགས་ཕུག་གི་གོ་སྐབས་འདི་འཕྲོ་བརླག་མ་བཏངམ་ཅིག་སྦེ་ཕྱག་ལཱ་མཛད་དོ་འོང་ནི་མས། གནམ་མེད་ས་མེད་བཀའ་དྲིན་ཆེ་ཟེར། རྫོང་ཁག་གི་ཉེ་འདབས་ལུ་ཡོད་མི་གི་རྒེད་འོག་ཅིག་ཕར་གོ་ས་གླིང་ཁ་ཐུག་ཨིན་པས། ཅིག་ནཱ་རང་ཐང་གླིང་ཨིན་པས། ཏེ་ས་ཚོང་སྒྱུར་འབད་བའི་གི་སྟབས་མ་བདེཝ་འདི་ཅོག་ར་འཐདཔ་སྦེ་ཐོན་ཏེ་གི་སྦེ་འདུག་ཟེར། ཏེ་མཇུག་ཅིག་ཁྲི་འཛིན་ཁྱོད་ར་ལུ་ང་གོ་སྐབས་ཁ་བ་ཧྲིལ་བ་ཅིག་ཕུལ་གེ་ཟེར། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ལོག་ལོག་ནཱ་དྲི་ལན་འབད་བར་བཅར་མི་ཚུགས། ཁྲི་འཛིན་ཁྱོད་ར་དུས་ཚོད་ལོག་ཅི་ལོག་ཅི་བཏོན་མི་ཚུགས། ས་གནས་གཞུང་གི་གནས་ཡུན་འདི་མཇུག་བསྡུ་རནམ་མས། ཨ་ནི་འབདཝ་ད་རྒེད་འོག་ནང་ལུ་དཀའ་ངལ་ཨ་ནི་ཡོད། ང་གི་ཁ་ཐུག་ལས་འབད་དགོཔ་བྱ་དགོཔ་ཨ་ནི་ཡོད་ཟེར་མི་ཚུ་ང་བཅས་ར་ད་དེ་ཅིག་དྲི་ལན་འབད་མི་གི་རིམ་པ་ནང་མ་ཚུདཔ་འདྲཝ་ཅིག་འབད་བ་ཅིན་མཇུག་གི་གོ་སྐབས་ཅིག་ང་ཨ་ནི་སྦེ་གི་ཕུལ་གེ་ཟེར། ལགས་སོ། ད་དཀའ་ངལ་སྦོམ་ཤོས་འདི་ར་ང་བཅས་ནཱ་རང་ཐང་གླིང་རྒེད་འོག་ནང་ཨིནམ་འདྲཝ་ཅིག་འབད་བ་ཅིན་ད་གནམ་ས་འགྱུར་བ་ལས་བརྟེན་ཏེ་གིས་སྦེ་ཅིག་ཟེར་ཞུ་ནི་ཨིན་ལགས། འདི་ང་བཅས་ར་ནཱ་རྒེད་འོག་གི་ཧོངས་ལས་འབད་དེ་འབད་ཟེར་རུང་ཚར་ལོ་རེ་རེ་ནང་ལུ་འབུམ་10ལས་འགོ་བཟུང་སྟེ་འབུམ་20ཚུན་ཚོད་མ་དངུལ་འདི་ནང་ལུ་འགྱོ་དོ་ཟེར་ཞུ་ནི་ཨིན་ལགས། ད་དཔེར་ན་ད་ང་བཅས་ཀྱི་སེརཝ་སྦོམ་སྦེ་རྐྱབ་སྦེ་ཧེ་མ་ཚར་གཅིག་ག་ར་ནང་ལུ་མེདཔ་བཏང་ཡི་ལགས། དེ་ལས་ཆརཔ་ཤུགས་སྦེ་རྐྱབ་སྟེ་གིས་ཨེ་རེ་ཏེ་ཅིག་ང་བཅས་ཀྱི་སུན་ཁོག་སྤྱི་འོག་གི་འཐུང་ཆུ་གི་ཞིང་ཆུ་གི་དེ་མེདཔ་བཏང་ཡི་ལགས། ཏེ་ཡོད་པའི་གི་ད་ལྟོ་གཡུས་ཚན་ནང་ལས་ཕར་ཚུར་གྱི་ཡོད་པའི་གི་རེ་རེ་ནི་གཡུས་ཚན་ནང་ལུ་ཚལ་ལུ་གི་མི་སེར་ལུ་འོང་འབབ་སྦོམ་སྦེ་ཐོན་ཏེ་ཡི་ལགས། དུས་ཚོད་སྲིད་འགྱོ་དོ་ཟེར་ཞུ་ནི་ཨིན་ལགས། ད་ལྟོ་ང་བཅས་གནས་སྐབས་ཀྱི་དོན་ལུ་ཚར་གཅིག་ཁོང་སྒེར་པ་འདི་ཚུ་ལུ་ར་མི་སེར་ཚུ་ལུ་ར་རྡོག་མ་ཅིག་ཚར་གཅིག་བཙུགས་ད་ཟེར་སླབ་སྦེ་དེ་སྦེ་ཞུ་ཡི་ལགས། ཏེ་མར་དགེ་ལེགས་ཕུག་འགྲན་ཞུགས་ཁྲོམ་ནང་ལུ་ཁོང་ས་འདི་ཚུ་བརྐོ་སྟེ་ཚལ་མ་འདི་ཚུ་བསལ་འབདཝ་ད་རྡོག་མ་གི་ལྕམ་རེ་རེ་ནི་ཐོན་འོང་མས་ལགས། ཏེ་ཨ་ནི་འདི་ཚུ་སྦེ་ཚར་གཅིག་ནཱ་གོ་སྐབས་ཅིག་འདུག། ཚར་གཅིག་བཙུགས་ད་སྦེ་འབདཝ་ད་ལུ་ཚར་གཅིག་ད་སླབ་ད་ལུ་ཏེ་ང་བཅས་ཀྱིས་ད་རྡོག་མ་འདི་ད་བཏུབ་པས་ལགས། ད་ལྟོ་འདི་ཨ་ཙི་ཙི་ལེགས་ཤོམ་སྦེ་ར་བཀལ་དོ་ཟེར་ཞུ་ནི། ཏེ་འདི་དང་གཅིག་ཁར་ཏེ་ཨལ་ཊར་ནེ་ཊིབ་ཕར་མིང་ཟེར་སླབ་སྦེ་ད་དགུན་ཆར་གྱི་ཨིན་དེ་སྦེ་ཟེར་ཞུ་རུང་གནམ་མེད་ས་མེད་ཉོ་ཚོང་སྦེ་ཏེ་མི་འགྱོ་ཡི་ལགས། འདི་ག་ཅི་སྨོ་སླབ་པ་ཅིན་ང་བཅས་ནཱ་གི་རང་ཐང་གླིང་རྐྱངམ་ཅིག་མེན་པར་གཞན་ཁ་ལས་ལེ་ཤ་འོང་མས་ལགས། དགུན་ཆར་གྱི་ད་ཁྲོམ་ཁ་འདི་ལགས། ད་དཔེར་ན་ད་ཤར་ཕྱོགས་པའི་ཁ་ལས་ཕར་ཚུར་གྱི་འདི་གོང་གནམ་མེད་ས་མེད་ཉུང་མས་ལགས། ཏེ་མངམ་གིས་འདི་ཉོ་དཔ་མས་ལགས། ཏེ་ང་བཅས་ཀྱི་ནང་ལུ་གོང་ཨ་ཙི་ཙི་ཡར་དྲག་ཡར་སོ་ཡི་ལགས། ཏེ་ཨ་ནི་འབདཝ་ད་ཨ་ནི་གིས་སྦེ་གོང་གི་ཐད་ཁར་འབདཝ་ད་སྟབས་མ་བདེཝ་ཏེ་ཐོན་ཏེ་གིས་སྦེ་ཏེ་མར་ལུ་འོང་འབབ་གནམ་མེད་ས་མེད་ཅིག་བཟོ་མི་ཚུགས་པས། ད་ཧེ་མ་གི་ང་བཅས་ཀྱི་ཨ་ལ་ཅི་འདི་ཚུ་ད་འདི་མི་བཏུབ་པས། དེ་ལས་ང་བཅས་ཤིང་འབྲས་ཀྱི་རིགས་རྣམས་འདི་ཚུ་ད་མི་དབང་མངའ་བདག་རིན་པོ་ཆེ་གི་ལུས་ཀྱི་ཞབས་ལས་ཏེ་ང་བཅས་ཀྱི་ནཱ་ཤིང་འབྲས་ཀྱི་རིགས་རྣམས་ད་གུ་ལི་གཙོ་བོ་འདི་ར་གུ་ལི་ཨིན་མས་ལགས། ཏེ་གུ་ལི་འདི་ལས་བརྟེན་ཨ་ཙི་རེ་ང་བཅས་ཀྱིས་ད་ལྟོ་འདི་བཟོ་ཚུགས་པས་ཟེར་ཞུ་ནི་ལགས། ད་དཔེར་ན་ད་ང་རའི་ཁྱིམ་ནང་ལུ་གུ་ལི་ཤིང་གཅིག་ར་ཨིན་ལགས། ད་ལོ་གཅིག་ནང་ལུ་ཧ་ལམ་ང་རའི་ཨའི་གི་སྟོང་ཕྲག་ 70 80 དེ་ཅིག་ཤིང་གཅིག་ནང་ལས་བཟོ་ཚུགས་བཟོ་མས། གཅིག་ནང་ལས། ད་ཨ་ནི་སྦེ་ད་ཨ་ནི་གུ་ལི་གི་ཐད་ཁར་འབདཝ་ད་ནཱ་ཨ་ཙི་ཙི་ཡར་དྲག་འགྱོ་དོ། ཏེ་མི་སེར་ཚུ་ཡང་ཏེ་གཙོ་བཏོན་ནི་གི་སྦེ་འདི་ནང་ལུ་ཏེ་རེ་རེ་བཙུགས་དོ་ཟེར་ཞུ་ནི་ཨིན་ལགས། ཏེ་ཚུ་ཅིག་ད་མ་པ་ད་ལྟོ་གོ་ལེ་གོ་ལེ་སྦེ་ཏེ་གུ་ལི་ལས་བརྟེན་ཏེ་ཏེ་ལེགས་ཤོམ་འགྱོ་ནི་མས་ཟེར་ཞུ་ནི། དེ་འབདཝ་ད་གནམ་ས་འགྱུར་བ་ལས་བརྟེན་ཏེ་གིས་སྦེ་དེ་ཡང་ག་ར་འབུད་འགྱོ་ནི་གི་ཉེན་ཁ་ཐོནམ་མས་ཟེར་ཞུ་ནི། ད་དཔེར་ན་ དུས་ཅི་གི་ཚར་ལོ་ནང་ལུ་འབད་བ་དུས་ཅི་གི་ལོ་ནང་འབད་བ་ཅིན་འདི་གནམ་མེད་ས་མེད་སྦོམ་སྦེ་ཧེ་མ་བཟུམ་སྦེ་གནམ་མེད་ས་མེད་ཅིག་འོང་མ་བཏུབ། ད་དཔེར་ན་ཆེ་ལུ་འབད་དེ་འབད་ཟེར་ཅི་རུང་ག་ར་འབད་ཡར་སོ་ཡི། ད་ས་ཁ་ཨིན་ཏེ་འབད་ཟེར་ཅི་རུང་ག་ར་རི་ཡར་སོ་ཡི། གནམ་ས་འགྱུར་བ་ལས་བརྟེན་ཏེ་གིས་སྦེ་ཨིན་པས་ཟེར་ཞུ་ནི། ད་ང་བཅས་མར་སུན་ཀོཤ་སྤྱི་འོག་ནང་ལུ་ཚོད་བསྲེ་གི་རིགས་རྣམས་འདི་ཚུ་འབད་དེ་འབད་རུང་གནམ་མེད་ས་མེད་ལེགས་ཧེ་མ། ད་ལྟོ་ཅིག་མི་སྐྱེ་ལགས། ཏེ་ང་བཅས་རས་བཙུགས་ཏེ་འབད་རུང་ཏེ་གནམ་ས་འགྱུར་བ་ལས་བརྟེན་ཏེ་གིས་སྦེ་རས་ལུ་ཡང་ད་ནད་ཕོག་སྟེ་གིས་སྦེ་ཏེ་གནམ་མེད་ས་མེད་ལེགས་ཤོམ་ཅིག་སྦེ་ཏེ་ཐོན་ཁུངས་མ་འོངམ་དེ་སྦེ་ཟེར་དཀའ་ངལ་སྦོམ་ར་འདི་ཟེར་ཞུ་ནི་ཨིན་ལགས། ད་གནམ་གཤིས་འགྱུར་བའི་གི་དཀའ་ངལ་འདི་ཐེམ་ཐེ་ཁ་ལས་ཕར་འདུག་པ་སྨོ་ལགས། ཨ་ནི་འབདཝ་ད་གནམ་གཤིས་འགྱུར་བའི་གི་དཀའ་ངལ་སེལ་ཐབས་ཀྱི་དོན་ལུ་རྒེད་འོག་གིས་ག་དང་གཅིག་ཁར་བསྟུན་གྲོས་རྐྱབ་དོ་ཟེར་ག་ཏེ་བཞུགས་དོ་ཟེར། དེ་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་རེ་བཏོན་ཏེ་གིས་སྦེ་མི་སེར་གྱི་དཀའ་ངལ་དང་སྐྱིད་སྡུག་སེལ་དགོ་པས་ལགས། ཨ་ནི་འབདཝ་ད་གནམ་གཤིས་འགྱུར་བའི་གི་གདོང་ལེན་འབད་ནི་གི་དོན་ལུ་ས་གནས་གཞུང་གིས་འགན་ཁུར་ཅིག་ག་ཅི་བསྣམ་དོ་ག་ཟེར། ལགས་སོ། ད་གནམ་གཤིས་འགྱུར་བ་གི་དོན་ལུ་ཏེ་ང་བཅས་རའི་ནཱ་གཅིག་འདི་ང་བཅས་གཙོ་བོ་འདི་ར་འཐུང་ཆུ་ཨིན་པས། ད་འཐུང་ཆུ་གི་དོན་ལུ་ཏེ་ང་བཅས་ག་ཅི་འབད་དོ་ཟེར་སླབ་པ་ཅིན་ད་ནཱ་ལས་ཕར་ད་ཧེ་མའི་གི་རྐ་འདི་ཚུ་ག་ར་ཤི་འགྱོ་དོ་ལགས། འདི་ནང་ལུ་ཐབས་ཤེས་གནས་སྐབས་ཟེར་སླབ་རུང་ཏེ་ང་བཅས་འདི་ནང་ལུ་ག་རི་ལམ་ལས་འགུལ་ནང་ཁོངས་མི་སེར་ཚུ་གིས་འོང་སྟེ་འབད་རུང་འདི་ང་བཅས་ཀྱིས་མ་སེལ་བར་བཞག། ཏེ་འདི་ནང་ལུ་ལེགས་ཤོམ་སྦེ་ཏེ་ང་བཅས་རོགས་འདི་ཚུ་བརྐོ་སྦེ་དེ་སྦེ་འབད་ནི་ཨིན། ཏེ་འཐུང་ཆུ་གི་དོན་ལུ་འདི། དེ་ལས་གཞན་ཏེ་ང་བཅས་ཀྱིས་ད་མར་གཡུས་སྒོ་ནང་ལས་ཕར་ཚུར་མི་སེར་ཚུ་ལུ་གོ་བ་བརྡ་སྤྲོད་ང་བཅས་ནཱ་ལས་ར་འགྱོ་སྟེ་གིས་སྦེ་ཏེ་དེ་སྦེ་ང་བཅས་རྒེད་འོག་གི་ཧོངས་ལས་སྦེ་དེ་སྦེ་ཕུལ་དོ་ཟེར་ཞུ་ནི། གཞན་དང་གཞན་ཏེ་ཡིག་ཚང་འབྲེལ་བ་ཡོད་པའི་གི་ཡིག་ཚང་ནང་ལས་ཕར་ཚུར་ཡང་ཏེ་ང་བཅས་ཀྱིས་ད་འབྲེལ་བ་ཡོད་པའི་གི་ཡིག་ཚང་ཟེར་ཞུ་སྟེ་འབད་རུང་ཏེ་ང་བཅས་རྫོང་ཁག་གི་ཁ་ཐུག་ལས་ཏེ་སོ་ནམ་ཞིང་ལམ་ཅིག་བརྐོ་ནི་ཨིན་ཏེ་འབད་ཟེར་ཅི་རུང་ར་ཏེ་ང་བཅས་ར་མར་རྫོང་ཁག་ནང་ལུ་ཞུ་སྟེ་གིས་སྦེ་རྐྱངམ་ཅིག་ཏེ་དེ་སྦེ་འབད་དོ་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཁྲི་འཛིན་དུས་ཚོད་བཏོན་མ་བཏུབ་བཏུབ་སྦེ་གསུང་གནང་ཡི་ཟེར། ནཱ་ལས་ཕར་ཡང་རྒེད་འོག་གི་འཆར་གཞི་གོང་འཕེལ་གྱི་ལཱ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། དཔལ་སྤུངས་ཡིག་ཚང་གིས་གསལ་བསྒྲགས་འབད་མི་ནང་དཔལ་སྤུངས་ཤོ་ཐེངས་གསུམ་པའི་དོན་ལུ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་25ནུབ་མོ་ཆུ་ཚོད་12ལུ་སྒོ་བསྡམ་ནི་ཟེར་མས། ད་རེས་ཀྱི་དཔལ་སྤུངས་ཚུ་སྦྱོང་བརྡར་དང་ལམ་སྟོན་ཚུ་ལེགས་ཤོམ་སྦེ་ཐོབ་པའི་ཤུལ་ལས་དགེ་ལེགས་ཕུག་དྲན་ཤེས་ཁྲོམ་དང་10X བྷུ་ཊཱན་གྱི་དོན་ལུ་བཏང་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ portal.pelsung.bt/apply ནང་ལུ་ནང་གསེས་ཞུ་ཡིག་ཚུ་བཙུགས་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2026སྤྱི་ཟླ་3པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཚེས་20དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་མཇལ་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་2པའི་སྤྱི་ཚེས་18ཀྱི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་1716-0482ནང་ལུ་འབྲེལ་བ་འཐབ་གནང་ཟེར་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GSTབཏབ་ནི་གི་དུས་ཚོད་འདི་སྤྱི་ཟླ་3པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་དྲུག་ལས་བརྒལ་མེད་ཟེར་མས། དེ་འབདཝ་ལས་ག་ར་གིས་དུས་ཚོད་ཁར་བཏབ་སྟེ་བཀའ་དྲིན་བསྐྱང་གནང་། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་བསྟན་སྒྲུབ་ནིའི་དོན་ལུ་རང་ཟླ་དང་པའི་ཚེས་15་15སྐོར་ར་ལས་ཚེས་29གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18པ་འདི་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསགས་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་176194ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་དང་གཞི་གནས་གསལ་སྟོན་སྒྲིག་གཞི་2022ཅན་མ་དང་འཁྲིལ་སྤྱི་ལོ་2025ལོའི་གཞི་གནས་ཚུ་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཟླ་4པའི་སྤྱི་ཚེས་30ཚུན་གསལ་སྟོན་འབད་དགོ་ཟེར་མས། ག་དེམ་ཅིག་སྦེ་རང་སོའི་གཞི་གནས་ཚུ་སྤྱི་ཟླ་5པའི་ནང་ལུ་འབད་བ་ཅིན་གཞི་གནས་གསལ་སྟོན་ཕྱིས་སོང་བའི་གྲངས་སུ་རྩི་ནི་དང་དེ་བཟུམ་སྦེ་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་རྩི་འོང་ཟེར་མས། དུས་ཚོད་ཁར་རང་སོའི་གཞི་གནས་གསལ་སྟོན་འབད་ནི་འདི་མི་ངོམ་རང་སོའི་འགན་ཁུར་ཨིནམ་ད་ག་དེ་ཅིག་སྦེ་ལམ་ལུགས་དང་འཁྲིལ་གསལ་སྟོན་མ་འབད་བར་ལུས་པ་ཅིན་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་གི་དོན་ཚན་38རྩ་ཚན་བཞི་པ་དང་ལྔ་པ་དེ་ལས་གཞི་གནས་གསལ་སྟོན་སྒྲིག་གཞི་2022ཅན་མའི་དོན་ཚན་53དང་55དང་འཁྲིལ་ཉེས་བྱ་ཚུ་ཕོག་ཟེར་མས། ཁྱོད་ར་གཞི་གནས་གསལ་སྟོན་འབད་དགོ་མི་གྲངས་སུ་ཨིན་ན་མེན་ནའི་སྐོར་ལས་ཤེས་ཐབས་ཀྱི་དོན་ལུ་www.acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞི་གནས་ཚུ་https://ads.acc.org.bt ནང་ལུ་འགྱོ་ཞིནམ་ལས་གསལ་སྟོན་འབད་དགོ། རང་སོའི་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་དུས་མཐུན་སྦེ་ཡོད་པ་ཅིན་ཕོར་གོཊ་པཱསི་ཝརཌ་འདི་ཨེབ་ཞིནམ་ལས་ལག་ལེན་འཐབ་ཚུགས་ནི་དང་ཡང་ན་བྷུ་ཊཱན་NDI ཐོག་ལས་ཡང་ལག་ལེན་འཐབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཡིག་ཚང་གི་གཞི་གནས་བདག་སྐྱོང་དང་ཡང་ན་གཞི་གནས་གསལ་སྟོན་འཛིན་སྐྱོང་དང་གཅིག་ཁར་ཀླད་ཀོར་2337423 དང་17112453 དེ་ལས་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་གྱེས་རྡོར་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་www.rub.edu.bt ནང་ལས་འབྲེལ་མཐུན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་ད་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576085དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་56སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རང་ཟླ་དང་པའི་ཚེས་8ལས་13ཚུན་ཉིན་གྲངས་དྲུག་གི་རིང་ནཱ་ལེནྡྲ་བཤད་གྲྭ་ནང་ལུ་སྦེ་དགེ་སློང་ཞལ་གྲངས་121གིས་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་གྱི་ཞི་བདེ་ལུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ཚར་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་བདེན་འགྲུབ་ནིའི་དོན་ལུ་རང་ཟླ་དང་པའི་ཚེས་15་15སྐོར་ར་ལས་ཚེས་29གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18པ་འདི་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསག་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17611894ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་དུ་རྒྱལ་ཁབ་ཀྱི་སྐུ་རིམ་དཔལ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་གསང་སྔགས་རྡོ་རྗེ་ཐེག་པའི་དྲན་ཤེས་ཁྲོམ་ཚོགས་ཀྱི་ལས་སྣ་གནང་བའི་སྐབས་ཐུགས་འདུན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བཀྲ་ཤིས་སྒང་རྫོང་ཁག་གི་སྨོན་ལམ་ཆེན་མོ་ཐེངས་15པ་དེ་སྤྱི་ཟླ་3པའི་སྤྱི་ཚེས་2ལས་6ཚུན་ཉིན་གྲངས་ལྔ་གི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་དང་བཅའ་མར་གཏོགས་པར་བྱོན་གནང་ཟེར་སྨོན་ལམ་ཆེན་མོ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17572179གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་དང་པའི་ཚེས་11ལས་17ཚུན་ཉིན་གྲངས་བདུན་གྱི་རིང་དབང་འདུས་གྲྭ་ཚང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་གྱི་གུས་བཏུད་ཞུ་ནི་དང་འབྲེལ་ཞབས་དྲུང་དག་སྣང་མའི་སྒྲུབ་ཆེན་ཐེངས་གསུམ་པ་དེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་གནང་ནི་ཨིནམ་ལས་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17689744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་དང་པའི་ཚེས་8ལས་13ཚུན་ཉིན་གྲངས་དྲུག་གི་རིང་ནཱ་ལེནྡྲ་བཤད་གྲྭ་ནང་ལུ་སྦེ་དགེ་སློང་ཞལ་གྲངས་121གིས་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་གྱི་ཞི་བདེ་ལུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ཚར་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་དང་པའི་ཚེས་11ལས་15་སྤྱི་ཟླ་2པའི་སྤྱི་ཚེས་27ལས་སྤྱི་ཟླ་3པའི་སྤྱི་ཚེས་3ཚུན་ གྲམ་ཕུ་སྨོན་ལམ་ཐང་ནང་ལུ་སྦེ་རྩི་རང་རབ་སྡེའི་བླམ་གནས་བརྟན་མཆོག་དབུ་བཞུགས་ཐོག་དགེ་འདུན་ཞལ་གྲངས་100ལྷགཔ་ཅིག་གིས་ཉིན་གྲངས་ལྔའི་རིང་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་བསྟན་སྤྱིའི་སྐུ་རིམ་འབྱུང་བ་སྤྱི་མདོས་གནང་ནི་ཨིནམ་ལས་འབྲེལ་ཡོད་རྒེད་འོག་12ཀྱི་མི་སེར་ཡོངས་དང་ཉེ་འདབས་ཀྱི་ཚོང་པ་དང་སློབ་གྲྭའི་ཨ་ལུ་ཚུ་གིས་རང་སོའི་གཟུགས་ཁ་ལས་ལུས་ཕྱིས་འབྲུ་སྣ་རེ་བསྣམས་ཏེ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་རྩི་རང་རབ་སྡེ་གྲྭ་ཚང་དྲུང་ཆེན་ཡིག་ཚང་གིས་ཞུ་བ་འབདཝ་ཨིན་མས། རང་ཟླ་དང་པའི་ཚེས་11ལས་15ཚུན་ཚོད་དབང་འདུས་རྫོང་ཁག་ཐེད་ཚོ་རྒེད་འོག་རྨ་སྟོད་ལུང་ཕྱོགས་སྤྱི་འོག་ལྷ་ཁང་རྙིང་པ་ལུ་ཡུལ་མི་ཚུ་གིས་འགོ་འདྲེན་ཐོག་གཞུང་གྲྭ་ཚང་གི་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་ཞལ་གྲངས་50ལྷག་ཙམ་གྱིས་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་ཚེ་རྟ་ཟུང་འབྲེལ་གྱི་བཀའ་དབང་དང་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་གསོལ་ཚོགས་དང་གསོལ་ཇ་རེ་དྲངས་ཏེ་ཡོད་པ་ཅིན་17600669དང་17648364ནང་འབྲེལ་བ་མཛད་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་དང་གཞི་གནས་གསལ་སྟོན་སྒྲིག་གཞི་2022ཅན་མ་དང་འཁྲིལ་སྤྱི་ལོ་2025ལོའི་གཞི་གནས་ཚུ་སྤྱི་ཟླ་གསུམ་པའི་སྤྱི་ཚེས་1ལས་སྤྱི་ཟླ་བཞི་པའི་སྤྱི་ཚེས་30ཚུན་གསལ་སྟོན་འབད་དགོ་ཟེར་མས། ག་དེམ་ཅིག་སྦེ་རང་སོའི་གཞི་གནས་ཚུ་སྤྱི་ཟླ་ལྔ་པའི་ནང་ལུ་འབད་བ་ཅིན་གཞི་གནས་གསལ་སྟོན་ཕྱིས་སོང་བའི་གྲངས་སུ་བརྩི་ནི་དང་དེ་བཟུམ་སྦེ་སྤྱི་ཟླ་དྲུག་པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་བརྩི་འོང་ཟེར་མས། དུས་ཚོད་ཁར་རང་སོའི་གཞི་གནས་གསལ་སྟོན་འབད་ནི་དེ་མི་ངོམ་རང་སོའི་འགན་ཁུར་ཨིནམ་ད་ག་དེམ་ཅིག་སྦེ་ལམ་ལུགས་དང་འཁྲིལ་གསལ་སྟོན་མ་འབད་བར་ལུས་པ་ཅིན་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་གི་དོན་ཚན་38རྩ་ཚན་བཞི་པ་དང་ལྔ་པ་དེ་ལས་གཞི་གནས་གསལ་སྟོན་སྒྲིག་གཞི་2022ཅན་མའི་དོན་ཚན་53དང་55དང་འཁྲིལ་ཉེས་བྱ་ཚུ་ཕོག་ཟེར་མས། ཁྱོད་ར་གཞི་གནས་གསལ་སྟོན་འབད་དགོ་མི་གྲངས་སུ་ཨིན་ན་མེན་ནའི་སྐོར་ལས་ཤེས་ཐབས་ཀྱི་དོན་ལུ་www.acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞི་གནས་ཚུ་https://ads.acc.org.bt ནང་ལུ་འགྱོ་ཞིནམ་ལས་གསལ་སྟོན་འབད་དགོ། རང་སོའི་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་དུས་མཐུན་སྦེ་ཡོད་པ་ཅིན་ཕོར་གོཊ་པཱསི་ཝརཌ་འདི་ཨེབ་ཞིནམ་ལས་ལག་ལེན་འཐབ་ཚུགས་ནི་དང་ཡང་ན་བྷུ་ཊཱན་NDI ཐོག་ལས་ཡང་ལག་ལེན་འཐབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཡིག་ཚང་གི་གཞི་གནས་བདག་སྐྱོང་དང་ཡང་ན་གཞི་གནས་གསལ་སྟོན་འཛིན་སྐྱོང་དང་གཅིག་ཁར་ཀླད་ཀོར་2337423དང་17112453དེ་ལས་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2026སྤྱི་ཟླ་གསུམ་པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཚེས་21དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་མཇལ་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་གཉིས་པའི་སྤྱི་ཚེས་18ཀྱི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17160482ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Kuzuzangpo, welcome to the English service of BBS News. I am Sonam Pem. Let's begin with the headlines. AI native on-chain platform Nansen joins GMC, nearly 30 global firms on board. Safety concerns grow over monkey problem in Phuentsholing. And Bhutan's senior men's cricket team all set for Thailand T20I series. And now the details. Adding momentum to the Gelephu Mindfulness City's digital journey, Nansen, an AI native on-chain platform, will establish an operational presence within the city. Nansen is a leading on-chain analytics platform trusted by crypto teams and investors. The partnership aims to build local analytics expertise, improve visibility of on-chain activity, support informed decision-making, and promote stronger governance as digital asset use grows. Including Nansen, GMC has incorporated close to 30 international companies to date. Nansen plans to incorporate a local entity in GMC, build a Bhutan-based team, and develop on-the-ground analytics capabilities to support the city's growing digital asset ecosystem. Nansen is an on-chain analytics platform that helps investors track crypto activity in real time. It shows what experienced or smart investors are buying and selling, so users can spot trends and make informed decisions, all in one place. On-chain refers to any transaction, action, or data that is executed and permanently recorded directly on a blockchain, making it publicly verifiable and unchangeable. In a news release from the Gelephu Mindfulness City Authority, Nansen CEO and co-founder said the platform will help make on-chain trading accessible, transparent, and intelligent for everyone building in GMC. Meanwhile, GMC continues to develop its digital asset ecosystem through partnerships in custody infrastructure, tokenization, institutional liquidity, and regulatory compliance, focusing on building a credible, institutionally aligned foundation rather than pursuing rapid growth. This is Kinzang Lhaden, BBS News. One of the first spiritual projects of the Gelephu Mindfulness City is now complete. The 53-foot Ugyen Norlha Choeten in Namkhailing rises near the Gelephu border gate, symbolizing peace, prosperity, and Bhutanese heritage. Previously known as Tabab Choeten, the structure has now been renamed Ugyen Norlha Choeten. It is dedicated to Ugyen Norlha, the prosperity manifestation of Guru Rinpoche, and was built in commemoration of the birth of Her Royal Highness Gyaltsuen Sonam Yangden Wangchuck. At the sacred core of the Choeten is Ugyen Norlha, seated in majesty with Khandro Yeshe Tsogyal and Mendarava beside him. The southern wall features various forms of Shambhala, the revered deity of wealth, offering continued blessings for the city. Above them are depictions of Jamba Gyumbo, the future Buddha, and Choje Tsangpa Jare, the founder of the Drukpa Kagyu lineage. On the northern wall, Tshering Chenga, the five sister deities of longevity and prosperity, appear alongside Gautama Buddha and Zhabdrung Ngawang Namgyal. Near the main entrance, sculptures of the great kings of the four directions stand together with Lord Ganesh, Lord Shiva, Lhamo Uma, Lhamo Norjungma, and Jigten Drolma. ཡོདཔ་ཅིག་ཡོངས་བསྡོམས་ཀྱིས་ཞུ་བ་ཅིན་ཏེ་ད་ཁལ་གཅིག་བདུན་དེ་ཅིག་ཡོད་ལགས། The Choeten has about 27 statues of various gods on the ground floor and around 34,000 thangkus on the upper floor. It took us about one and a half year to complete, as many of the statues had to be constructed and properly dried before installation. ཡོདཔ་ཅིག་ལོ་ཕྱེད་དང་གཉིས་ཧ་ཙམ་ཅིག་ཡར་སོ་ཡི་ལགས། Outside, the exterior walls display 34 images, each of the Buddha, Guru Rinpoche, Tara and Zhabdrung, positioned along the four cardinal directions, symbolizing wisdom, compassion, and collective merit behind the creation of the city. The Choeten also houses a pseudo Choeten dedicated to pacifying obstacles and ensuring harmony. It contains sacred Buddhist texts, including the Kanjur and Tenjur, along with teachings of enlightened masters. Now standing prominently at the gateway of Gelephu, the Ugyen Norlha Choeten is already attracting devotees from the local area. And as development works continue across Gelephu Mindfulness City, the Choete is expected to play a vital role in laying a strong spiritual foundation, ensuring that the city's transformation is guided not only by the growth and opportunity, but by faith, blessings, and Bhutanese values. This is Pasang Dorji for BBS News, Gelephu. Phuentsholing residents in Chhukha are grappling with a growing monkey menace. Monkeys are frequently entering neighborhoods and residential homes, not only in areas adjoining the town, but even within the main town area, causing inconvenience and raising safety concerns. This incident occurred in the core town area, where a monkey was seen attempting to enter a shop before being chased away by a passerby. The animal later climbed onto the shop's roof, where it was seen chewing and playing with an electrical wire, raising serious safety concerns. Monkeys entering shops, offices, and residential homes have become a common sight in Phuentsholing town and its adjoining areas. Residents say the animals not only create a mess inside homes but also pose significant risks to people and property. Monkeys visit our area almost every time. I have a baby and it's scary as monkeys even get inside our home. Just recently, monkeys opened the windows of my house and got inside. They ate edible items and made a mess of my house. People throw waste wherever they want. They do not take care of their trash and get offended when we remind them. I feel waste is a main reason why monkeys enter residential areas. They open the windows to get in, eat every edible item, and create havoc in homes. སྒོ་དུ་ཡོད་རུང་ཕྱེ་སྟེ་ཅ་ལ་ཟ་བཏུབ་མ་བཏུབ་ཟ་བཏུབ་མི་ཟ་ཟ་མ་བཏུབ་མི་ག་ཡར་ལས་མར་བཀོ། The Phuentsholing Thromde states that no official complaints have been received so far regarding the issue. Meanwhile, residents say they have raised the matter informally with forest officials, though no written complaints have been lodged. Sources added that forest officials sometimes respond to such situations through phone calls and occasional visits, but little action can be taken. As sightings continue to increase even in the core town area, residents fear the problem could escalate into a serious safety hazard if timely intervention is not made. For Kelederm in Chhukha, this is Kinzang Lhaden, BBS News. Observing Bhutan Space Week annually continues to spark curiosity and inspire young minds to explore the frontiers of space science. This year, the seventh Bhutan Space Week was observed in Phuentsholing, featuring more activities, reaching more students, and providing greater opportunities for learners across the country to engage with space science and technology. Bhutan Space Week was initiated in 2020 as a national platform to promote space science and nurture technical talent among Bhutanese youth. While it was all about one national space challenge in the past years, more programs and challenges were included this year. So ཧེ་མ་འབདན་ང་བཅས་ནེ་ཤ་ནཱལ་སྤེསི་ཅེ་ལེནཇ་རྐྱངམ་ཅིག་སྦེ་ Space Week. This time, we have different activities and challenges like Space Do It Yourself. We are trying to encourage even primary students to take up and learn about space. For college students, we have Mission Idea Contest. Space Do It Yourself. So we're trying to encourage. He said key objectives of Bhutan Space Week are to strengthen students' competencies in science, technology, and engineering, promote hands-on learning, encourage innovation, enhance national awareness of space science applications and career pathways. It is also to inspire sustained interest in STEM education across schools and colleges in the country. With early exposure to space science, students said it boosts their confidence and aspirations to pursue space science. I have always been interested in space and astronomy, and after coming here, there were many programs related to it, and it taught me a lot of new things, and I have also developed more interest in STEM careers and astronomy and technology. ནོ་ལེཇ་མངམ་ར་ཐོབ་ཅི་ཟེར་ཞུ་ནི་ལགས། We learned a lot and gained lots of knowledge about space, technology and rockets. Moreover, I realized how important and effective is hands-on learning. You learn a lot when you actually do it yourself. བལྟ་མི་དང་རང་གིས་ལྷབ་ལྷབ་ཀྱི་བར་ན་གནམ་མེད་ས་མེད་ཁྱད་པར་འདུག་ཟེར་ཞུ་ནི་ཨིན་ལགས། As our king said in his vision, put science, space technology not only helps us explore space, it also helps us to explore and help our own people. So to fulfill His Majesty's vision, I will work hardly and make sure that space is not beyond reach, but something that we can use to our advantage. We did the DIY program. It was very exciting and wonderful. In this event, we did a lot of things like making satellite and learning about it. It is very useful, like learning new things about satellite, and we did it in groups, so it also teaches us teamwork. It was all about space. I have never learned anything about rockets and knew nothing about them. For me, the rocket thing was only in movies. So when I got the opportunity to learn about it, I am really happy. Now I want to pursue and learn more about space. GovTech agency officials said over the years, Space Science Week has evolved from a student-focused challenge into a broader national initiative. Different activities like National Space Challenge, Space Do-It-Yourself or DIY activities, Mission Idea Contest, Space Symposium, stargazing and exhibitions were carried out. Over 200 students, including teachers from schools across the country, took part in the Space Week that concluded yesterday. As Bhutan looks towards strengthening its science and technology capabilities, initiatives like Bhutan Space Week are planting the seeds for a new generation of innovators. For Killidam in Phuentsholing, Tshering Zam, BBS News. Bhutan's senior men's cricket team is all set to compete in the Thailand Open Men's T20I series, which begins tomorrow. Over the next four days, Bhutan will face Bahrain, host Thailand and Japan. The team completed their final preparations today ahead of the series kickoff. As the tournament approaches, players say they are prepared, confident, and eager to make their mark on the regional stage. They see this series as an important opportunity to gain international exposure and test themselves against some of the Asia's strong cricketing sides. Our preparations have been really good. We are coming from a good series against Bahrain and a whitewash where we won against Myanmar. And we're very confident to make a mark in the tournament. Although we are playing good teams like Bahrain and Japan. So we want to win. We're here to win and we want to be in the finals. The team's coach has also expressed confidence in the squad and excitement for the upcoming challenge. Maybe we are lowest ranking in the team, but that doesn't decide our fight. I'm very confident with my team. I'm very confident with my team, and the preparation has been focused. Players are clear about their roles. In this stage, my goal is to stay disciplined and execute our plan properly and compete with the strong characters. Bhutan will open their campaign against Bahrain tomorrow, followed by a match against host Thailand on Thursday and then Japan on Friday. The tournament will conclude on Saturday with the third place playoff and the final, where the top two teams from the league matches will compete for the title. As the series gets underway, all eyes will be on Bhutan as they take on Asia's top cricket teams with determination and the hope of making their mark. Namgay Wangdi, BBS News. A recap of the headlines. AI native on-chain platform Nansen joins GMC, nearly 30 global firms on board. Safety concerns grow over monkey problem in Phuentsholing. And Bhutan's senior men's cricket team all set for Thailand T20I series. In the weather forecast, partly to mostly cloudy skies with light rain or snowfall are expected over northern and high altitude areas and mountain passes tomorrow evening and night. On Thursday and Friday, mostly cloudy conditions will continue with light rain or snowfall in northern and high altitude areas and light rain across western, central and eastern regions. That's all from the newsroom. For news and updates, visit bbs.bt or follow us on social media. Thank you for joining us. Wellsung Cohort 3 applications close midnight, 25th February. Bhutan's transformation needs builders. Wellsung Cohort 3 is now open, and this intake is different. It is structured into five focused mini cohorts, each designed to train and deploy young Bhutanese directly into real sector environments aligned with Gelephu Mindfulness City and 10X Bhutan. Cohort 3 includes sustained pathway mini cohorts, sector-aligned training linked to institutional partners with structured pathways toward long-term roles, built pathway mini cohorts, advanced technical training, forming the human capital bank for Wellsung's innovation lab and national scale projects. Each mini cohort is intensive, mission-driven, and designed to prepare you to work on real national priorities, from technology and infrastructure to governance and systems design. Applications close midnight, 25th February. Apply now at portal.wellsung.bt/apply. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 6 days from now. Taxpayers are encouraged to file their GST return on time to avoid penalties in accordance with the GST Act and rules. The Bhutan National Bank Limited invites eligible bidders to participate in a public auction of movable and immovable properties on 20th March 2026 at 10:30 a.m. The auction will take place in the multipurpose hall on the fourth floor of the BNB head office in Thimphu. All interested participants are requested to complete their registration for the auction by 9 a.m. on 20th March 2026. The list of properties is available on www.bnb.bt, the BNB Facebook page, and in the Kuensel edition dated 18 February 2026. For further information, please contact the legal division at 17160482. For the peace and well-being of the nation and to support the smooth and visionary development of Gelephu Mindfulness City, the 15th annual Dzongkhag Moenlam Chenmo of Trashigang will be held from 2nd to 6th March 2026. In this regard, the general public is cordially invited to attend and receive the blessings. For further information, please contact the Moenlam Chenmo Member Secretary at 17572179. In accordance with Section 38(1) of the Anti-Corruption Act of Bhutan 2011 and the Asset Declaration Rules, ADR 2022, the Anti-Corruption Commission hereby notifies all covered persons to file your annual asset declaration for the income year 2025 within the period from 1st March to 30th April 2026. Kindly note that AD filed in the month of May will be considered as late declaration, while AD filed from 1st June onwards shall be considered as non-declaration. It is the responsibility of every covered person to file his or her AD completely and accurately within the stipulated deadline. Failure would invite penalties as per Section 38, 4 and 5 of the ACAB 2011 and Sections 53 and 55 of the ADR 2022. To confirm whether you are a covered person, kindly refer Annexure 1 and 2 of the ADR 2022 available at www.acc.org.bt. AD must be filed online through the ADS portal, https://ads.acc.org.bt. To reset the login passwords, user can click the Forgot Password button as long as the registered mobile number or email is active, or users may also log in with Bhutan NDI. For clarification inquiries, kindly contact the AD administrator of your agency or Asset Declaration Management Division, ACC, at admd@acc.org.bt or call 02337423 or 17112453. The online application portal for College of Language and Culture Studies, College of Science and Technology, Gyalpozhing College of Information Technology, Gedu College of Business Studies, Paro College of Education, Samtse College of Education and Sharpse College, Bachelor of Economics and Political Science, Bachelor of Digital Communication and Project Management, and Bachelor of Data Science and Data Analytics will open on 1st March and close on 15th March 2026 at 5 p.m. The links to the online portal for these colleges can be accessed at the Royal University of Bhutan's website, www.rub.edu.bt. The online application portal for College of Natural Resources, Jigme Namgyal Engineering College and Sherubtse College, BSc in Life Science, BSc in Mathematics, BSc in Chemistry and BSc in Physics will open on 15th April and close on 5th May 2026 at midnight. Please visit the university's website for details on the admission criteria, available slots for each program and the admission schedule. Admissions by other means will not be accepted. For any clarifications, please contact Pema Dorji at 17576085 or Sangchu Dema at 17896887. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་དྲི་ཆུ་བྲག་སྐྱེས་ཏེ་ཚེ་རིང་གངས་ལོག་ཟེར། ད་ཨ་ནི་ཚུ་གི་གངས་ལུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་རྒནམ་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ། An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་དྲན་རྟེན་ལགཔ་ཐལ་མོ་སྦྱར། འཇམ་དབྱངས་གསོལ་འདེབས། གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་བཟུམ་འདུག་པས་ལགས། ཕམ་གིས་བང་སོང་སོང་ཟེར་སླབ་མས། ད་ལྟོ་ཕམ་གིས་སོང་སླབ་རུང་ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་པས། ཏེ་ཆོས་སྦྱོང་ནང་སྡོད་པས། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་སླབ། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡོན་ཏན་ཅན་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཕྱདཔ་ད་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སངས་ས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སངས་ས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་འདི་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སངས་ས་འདི་ར་འཐུ་ཏེ་སངས་ས་འདི་ར་བཙོང་། ཏེ་འདི་ནི་སངས་ས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་ང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་ཕུ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏི་རུ་ཅུ་ཨ་ནི་སྦེ་ར་ཟ་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་ཨིན་ཨ་ནཱ་མར་ཆུ་ཁ་ཨིན་ཁ་བཞི་ཡོད་ལགས། དེ་ལས་ཏེ་ཨ་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཨ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ག་ཅི་ཨ་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་ཀ་གོང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ཅིག་ར་ཨ་ནི་ཨིན་ལགས་ཅིག་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅིག་ལ་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ལྷན་རྒྱས་མཐོང་མི་ག་ནོ། འགྲོ་འགྲོ་ཅིག་ང་ནུ་མི་གནམ་མེད་ལོང་སི་སི་ཏེ། This hot spring has been reconstructed, and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་ཙི་སྦེ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མོ་མེན་ནོ་ཡི་ལགས། This forested area within the premises of Gasa Tsachu and alongside the river bank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཚུར་ཁའི་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལུ་གཡུས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུ་ལུ་ཨ་ནཱ་གི་འདི་ དཀར་སྦྱིས་གསེར་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས། དཀར་སྦྱིས་གསེར་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་ཏེ་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་རིམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོད་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་ཉེན་ཁ་ག་ནི་ཡང་མེད་ལགས། ག་ཅི་ཟེར་མར་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་ཉེན་ཁ་མེད། ག་ནི་ལུ་ཡང་ཉེན་ཁ་མེད་ལགས། དེ་ནང་མོ་ཆུ་འདི་གི Punatsangchhu River. Pelsung Cohort 3 applications close midnight, 25th February. Bhutan's transformation needs builders. Pelsung Cohort 3 is now open, and this intake is different. It is structured into five focused mini cohorts, each designed to train and deploy young Bhutanese directly into real sector environments aligned with Gelephu Mindfulness City and 10X Bhutan. Cohort 3 includes sustained pathway mini cohorts, sector-aligned training linked to institutional partners with structured pathways toward long-term roles, built pathway mini cohorts, advanced technical training, forming the human capital bank for Pelsung's innovation lab and national scale projects. Each mini cohort is intensive, mission-driven, and designed to prepare you to work on real national priorities, from technology and infrastructure to governance and systems design. Applications close midnight, 25th February. Apply now at portal.pelsung.bt/apply. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 6 days from now. Taxpayers are encouraged to file their GST return on time to avoid penalties in accordance with the GST Act and rules. The Bhutan National Bank Limited invites eligible bidders to participate in a public auction of movable and immovable properties on 20th March 2026 at 10:30 a.m. The auction will take place in the multipurpose hall on the fourth floor of the BNB head office in Thimphu. All interested participants are requested to complete their registration for the auction by 9 a.m. on 20th March 2026. The list of properties is available on www.bnb.bt, the BNB Facebook page, and in the Kuensel edition dated 18 February 2026. For further information, please contact the legal division at 17160482. For the peace and well-being of the nation and to support the smooth and visionary development of Gelephu Mindfulness City, the 15th annual Dzongkhag Moenlam Chenmo of Trashigang will be held from 2nd to 6th March 2026. In this regard, the general public is cordially invited to attend and receive the blessings. For further information, please contact the Moenlam Chenmo Member Secretary at 17572179. In accordance with Section 38(1) of the Anti-Corruption Act of Bhutan 2011 and the Asset Declaration Rules, ADR 2022, the Anti-Corruption Commission hereby notifies all covered persons to file your annual asset declaration for the income year 2025 within the period from 1st March to 30th April 2026. Kindly note that AD filed in the month of May will be considered as late declaration, while AD filed from 1st June onwards shall be considered as non-declaration. It is the responsibility of every covered person to file his or her AD completely and accurately within the stipulated deadline. Failure would invite penalties as per Section 38(4) and 5 of the ACAB 2011 and Sections 53 and 55 of the ADR 2022. To confirm whether you are a covered person, kindly refer Annexure 1 and 2 of the ADR 2022 available at www.acc.org.bt. AD must be filed online through the ADS portal https://ads.acc.org.bt. To reset the login passwords, user can click the Forgot Password button as long as the registered mobile number or email is active, or users may also log in with Bhutan NDI. For clarification inquiries, kindly contact the AD administrator of your agency or Asset Declaration Management Division, ACC, at admd@acc.org.bt or call 02337423 or 17112453. The online application portal for College of Language and Culture Studies, College of Science and Technology, Gyalpozhing College of Information Technology, Gedu College of Business Studies, Paro College of Education, Samtse College of Education and Shartse College, Bachelor of Economics and Political Science, Bachelor portal for College of Natural Resources, Jigme Namgyal Engineering College and Shartse College, BSc in Life Science, BSc in Mathematics, BSc in Chemistry and BSc in Physics will open on 15th April and close on 5th May 2026 at midnight. Please visit the university's website for details on the admission criteria, available slots for each program and the admission schedule. Admissions by other means will not be accepted. For any clarifications, please contact Pema Dorji at 17576085 or Sangchu Dema at 17896887. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, welcome to the English service of BBS News. I am Sonam Pem. Let's begin with the headlines. AI native on-chain platform Nansen joins GMC, nearly 30 global firms on board. Safety concerns grow over monkey problem in Phuentsholing. And Bhutan's senior men's cricket team all set for Thailand T20I series. And now the details. Adding momentum to the Gelephu Mindfulness City's digital journey, Nansen, an AI native on-chain platform, will establish an operational presence within the city. Nansen is a leading on-chain analytics platform trusted by crypto teams and investors. The partnership aims to build local analytics expertise, improve visibility of on-chain activity, support informed decision-making, and promote stronger governance as digital asset use grows. Including Nansen, GMC has incorporated close to 30 international companies to date. Nansen plans to incorporate a local entity in GMC, build a Bhutan-based team, and develop on-the-ground analytics capabilities to support the city's growing digital asset ecosystem. Nansen is an on-chain analytics platform that helps investors track crypto activity in real time. It shows what experienced or smart investors are buying and selling, so users can spot trends and make informed decisions, all in one place. On-chain refers to any transaction, action, or data that is executed and permanently recorded directly on a blockchain, making it publicly verifiable and unchangeable. In a news release from the Gelephu Mindfulness City Authority, Nansen CEO and co-founder said the platform will help make on-chain trading accessible, transparent, and intelligent for everyone building in GMC. Meanwhile, GMC continues to develop its digital asset ecosystem through partnerships in custody infrastructure, tokenization, institutional liquidity, and regulatory compliance, focusing on building a credible, institutionally aligned foundation rather than pursuing rapid growth. This is Kinzang Lhaden, BBS News. One of the first spiritual projects of the Gelephu Mindfulness City is now complete. The 53-foot Ugyen Norlha Choeten in Namkhai Ling rises near the Gelephu border gate, symbolizing peace, prosperity, and Bhutanese heritage. Previously known as Tabab Choeten, the structure has now been renamed Ugyen Norlha Choeten. It is dedicated to Ugyen Norlha, the prosperity manifestation of Guru Rinpoche, and was built in commemoration of the birth of Her Royal Highness Gyalsem Sonam Yangden Wangchuck. At the sacred core of the Choeten is Ugyen Norlha, seated in majesty with Khandro Yeshe Tsogyal and Mendarwa beside him. The southern wall features various forms of Shambhala, the revered deity of wealth, offering continued blessings for the city. Above them are depictions of Jamba Gyumbo, the future Buddha, and Choje Tsangpa Jare, the founder of the Drukpa Kagyu lineage. On the northern wall, Tshering Chenga, the five sister deities of longevity and prosperity, appear alongside Gautama Buddha and Zhabdrung Ngawang Namgyal. Near the main entrance, sculptures of the great kings of the four directions stand together with Lord Ganesh, Lord Shiva, Lhamo Uma, Lhamo Norjungma, and Jitsen Tuma. ཡོདཔ་ཅིག་ཡོངས་བསྡོམས་ཀྱིས་ཞུ་བ་ཅིན་ཏེ་ད་ཁལ་གཅིག་བདུན་དེ་ཅིག་ཡོད་ལགས། The Choeten has about 27 statues of various gods on the ground floor and around 34,000 thangkus on the upper floor. It took us about 1.5 year to complete, as many of the statues had to be constructed and properly dried before installation. ཡོདཔ་ཅིག་ལོ་ཕྱེད་དང་གཉིས་ཧ་ཙམ་ཅིག་ཡར་སོ་ཡི་ལགས། Outside, the exterior walls display 34 images, each of the Buddha, Guru Rinpoche, Tara and Zhabdrung, positioned along the four cardinal directions, symbolizing wisdom, compassion, and collective merit behind the creation of the city. The Choeten also houses a pseudo Choeten dedicated to pacifying obstacles and ensuring harmony. It contains sacred Buddhist texts, including the Kanjur and Tenjur, along with teachings of enlightened masters. Now standing prominently at the gateway of Gelephu, the Ugyen Norlha Choeten is already attracting devotees from the local area. And as development works continue across Gelephu Mindfulness City, the Choeten is expected to play a vital role in laying a strong spiritual foundation, ensuring that the city's transformation is guided not only by the growth and opportunity, but by faith, blessings, and Bhutanese values. This is Pasang Dorji for BBS News, Gelephu. Phuentsholing residents in Chhukha are grappling with a growing monkey menace. Monkeys are frequently entering neighborhoods and residential homes, not only in areas adjoining the town but even within the main town area, causing inconvenience and raising safety concerns. This incident occurred in the core town area, where a monkey was seen attempting to enter a shop before being chased away by a passerby. The animal later climbed onto the shop's roof, where it was seen chewing and playing with an electrical wire, raising serious safety concerns. Monkeys entering shops, offices, and residential homes have become a common sight in Phuentsholing town and its adjoining areas. Residents say the animals not only create a mess inside homes but also pose significant risks to people and property. Monkeys visit our area almost every time. I have a baby and it's scary as monkeys even get inside our home. Just recently, monkeys opened the windows of my house and got inside. They ate edible items and made a mess of my house. People throw waste wherever they went. They do not take care of their trash and get offended when we remind them. I feel waste is a main reason why monkeys enter residential areas. They open the windows to get in, eat every edible item, and create havoc in homes. The Phuentsholing Thromde states that no official complaints have been received so far regarding the issue. Meanwhile, residents say they have raised the matter informally with forest officials, though no written complaints have been lodged. Sources added that forest officials sometimes respond to such situations through phone calls and occasional visits, but little action can be taken. As sightings continue to increase even in the core town area, residents fear the problem could escalate into a serious safety hazard if timely intervention is not made. For Kelidem in Chhukha, this is Kinzang Lhaden, BBS News. Observing Bhutan Space Week annually continues to spark curiosity and inspire young minds to explore the frontiers of space science. This year, the seventh Bhutan Space Week was observed in Phuentsholing, featuring more activities, reaching more students, and providing greater opportunities for learners across the country to engage with space science and technology. Bhutan Space Week was initiated in 2020 as a national platform to promote space science and nurture technical talent among Bhutanese youth. While it was all about one national space challenge in the past years, more programs and challenges were included this year. So ཧེ་མ་འབདན་ང་བཅས་ནེ་ཤ་ནཱལ་སི་པེསི་ཅེ་ལེནཇ་རྐྱངམ་ཅིག་སྦེ་ Space Week. This time, we have different activities and challenges like Space Do It Yourself. We are trying to encourage even primary students to take up and learn about space. For college students, we have Mission Idea Contest. Space Do It Yourself. So we're trying to encourage. He said key objectives of Bhutan Space Week are to strengthen students' competencies in science, technology, and engineering, promote hands-on learning, encourage innovation, enhance national awareness of space science applications and career pathways. It is also to inspire sustained interest in STEM education across schools and colleges in the country. With early exposure to space science, students said it boosts their confidence and aspirations to pursue space science. I have always been interested in space and astronomy, and after coming here, there were many programs related to it, and it taught me a lot of new things, and also I have also developed more interest in STEM careers and astronomy and technology. ནོ་ལེཇ་མངམ་ར་ཐོབ་ཅི་ཟེར་ཞུ་ནི་ལགས། We learned a lot and gained lots of knowledge about space, technology and rockets. Moreover, I realized how important and effective is hands-on learning. You learn a lot when you actually do it yourself. ཏེ་མི་དང་རང་གིས་ལྷབ་ལྷབ་ཀྱི་བར་ན་གནམ་མེད་ས་མེད་ཁྱད་པར་འདུག་ཟེར་ཞུ་ནི་ལགས། As our king said in his vision, put science, space technology not only helps us explore space, it also helps us to explore and help our own people. So to fulfill His Majesty's vision, I will work hardly and make sure that space is not beyond reach, but something that we can use to our advantage. We did the DIY program. It was very exciting and wonderful. In this event, we did a lot of things like making satellite and learning about it. It is very useful, like learning new things about satellite, and we did it in groups, so it also teaches us teamwork. It was all about space. I have never learned anything about rockets and knew nothing about them. For me, the rocket thing was only in movies. So when I got the opportunity to learn about it, I am really happy. Now I want to pursue and learn more about space. GovTech agency officials said over the years, Space Science Week has evolved from a student-focused challenge into a broader national initiative. Different activities like National Space Challenge, Space Do-It-Yourself or DIY activities, Mission Idea Contest, Space Symposium, stargazing and exhibitions were carried out. Over 200 students, including teachers from schools across the country, took part in the Space Week that concluded yesterday. As Bhutan looks towards strengthening its science and technology capabilities, initiatives like Bhutan Space Week are planting the seeds for a new generation of innovators. For Killidum in Phuentsholing, Tshering Zam, BBS News. Bhutan's senior men's cricket team is all set to compete in the Thailand Open Men's T20I series, which begins tomorrow. Over the next four days, Bhutan will face Bahrain, host Thailand and Japan. The team completed their final preparations today ahead of the series kickoff. As the tournament approaches, players say they are prepared, confident, and eager to make their mark on the regional stage. They see this series as an important opportunity to gain international exposure and test themselves against some of the Asia's strong cricketing sides. Our preparations have been really good. We are coming from a good series against Bahrain and a whitewash where we won against Myanmar. And we're very confident to make a mark in the tournament. Although we are playing good teams like Bahrain and Japan. So we want to win. We're here to win and we want to be in the finals. The team's coach has also expressed confidence in the squad and excitement for the upcoming challenge. Maybe we are lowest ranking in the team, but that doesn't decide our fight. I'm very confident with my team. I'm very confident with my team, and the preparation has been focused. Players are clear about their roles. In this stage, my goal is to stay disciplined and execute our plan properly and compete with the strong characters. Bhutan will open their campaign against Bahrain tomorrow, followed by a match against host Thailand on Thursday and then Japan on Friday. The tournament will conclude on Saturday with the third place playoff and the final, where the top two teams from the league matches will compete for the title. As the series gets underway, all eyes will be on Bhutan as they take on Asia's top cricket teams with determination and the hope of making their mark. Namgay Wangdi, BBS News. A recap of the headlines. AI native on-chain platform Nansen joins GMC, nearly 30 global firms on board. Safety concerns grow over monkey problem in Phuentsholing. And Bhutan's senior men's cricket team all set for Thailand T20I series. In the weather forecast, partly to mostly cloudy skies with light rain or snowfall are expected over northern and high altitude areas and mountain passes tomorrow evening and night. On Thursday and Friday, mostly cloudy conditions will continue with light rain or snowfall in northern and high altitude areas and light rain across western, central and eastern regions. That's all from the newsroom. For news and updates, visit bbs.bt or follow us on social media. Thank you for joining us. Pelsung Cohort 3 applications close midnight, 25th February. Bhutan's transformation needs builders. Pelsung Cohort 3 is now open, and this intake is different. It is structured into five focused mini cohorts, each designed to train and deploy young Bhutanese directly into real sector environments aligned with Gelephu Mindfulness City and 10X Bhutan. Cohort 3 includes sustained pathway mini cohorts, sector-aligned training linked to institutional partners with structured pathways toward long-term roles, built pathway mini cohorts, advanced technical training, forming the human capital bank for Pelsung's innovation lab and national scale projects. Each mini cohort is intensive, mission-driven, and designed to prepare you to work on real national priorities, from technology and infrastructure to governance and systems design. Applications close midnight, 25th February. Apply now at portal.pelsung.bt/apply. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 6 days from now. Taxpayers are encouraged to file their GST return on time to avoid penalties in accordance with the GST Act and rules. The Bhutan National Bank Limited invites eligible bidders to participate in a public auction of movable and immovable properties on 20th March 2026 at 10:30 a.m. The auction will take place in the multipurpose hall on the fourth floor of the BNB head office in Thimphu. All interested participants are requested to complete their registration for the auction by 9 a.m. on 20th March 2026. The list of properties is available on www.bnb.bt, the BNB Facebook page, and in the Kuensel edition dated 18 February 2026. For further information, please contact the legal division at 17160482. For the peace and well-being of the nation and to support the smooth and visionary development of Gelephu Mindfulness City, the 15th annual Dzongkhag Moenlam Chenmo of Trashigang will be held from 2nd to 6th March 2026. In this regard, the general public is cordially invited to attend and receive the blessings. For further information, please contact the Moenlam Chenmo Member Secretary at 17572179. In accordance with Section 38(1) of the Anti-Corruption Act of Bhutan 2011 and the Asset Declaration Rules, ADR 2022, the Anti-Corruption Commission hereby notifies all covered persons to file your annual asset declaration for the income year 2025 within the period from 1st March to 30th April 2026. Kindly note that AD filed in the month of May will be considered as late declaration, while AD filed from 1st June onwards shall be considered as non-declaration. It is the responsibility of every covered person to file his or her AD completely and accurately within the stipulated deadline. Failure would invite penalties as per Section 38, 4 and 5 of the ACAB 2011 and Sections 53 and 55 of the ADR 2022. To confirm whether you are a covered person, kindly refer Annexure 1 and 2 of the ADR 2022 available at www.acc.org.bt. AD must be filed online through the ADS portal https://ads.acc.org.bt. To reset the login passwords, user can click the Forgot Password button as long as the registered mobile number or email is active, or users may also log in with Bhutan NDI. For clarification inquiries, kindly contact the AD administrator of your agency or Asset Declaration Management Division, ACC, at admd@acc.org.bt or call 02337423 or 17112453. The online application portal for College of Language and Culture Studies, College of Science and Technology, Gyalpozhing College of Information Technology, Gedu College of Business Studies, Paro College of Education, Samtse College of Education and Sharpse College, Bachelor of Economics and Political Science, Bachelor of Digital Communication and Project Management, and Bachelor of Data Science and Data Analytics will open on 1st March and close on 15th March 2026 at 5 PM. The links to the online portal for these colleges can be accessed at the Royal University of Bhutan's website, www.rub.edu.bt. The online application portal for College of Natural Resources, Jigme Namgyal Engineering College and Sharpse College, BSc in Life Science, BSc in Mathematics, BSc in Chemistry and BSc in Physics will open on 15th April and close on 5th May 2026 at midnight. Please visit the university's website for details on the admission criteria, available slots for each program and the admission schedule. Admissions by other means will not be accepted. For any clarifications, please contact Pema Dorji at 17576085 or Sangchu Dema at 17896887. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 AM, and it will be opened on the same day at 11 AM. For further clarification, contact the procurement section at 02322600 during office hours or visit www.bbs.bt. The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐང་བུ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་བྱི་ཆུ་བྲག་སྐྱེས་ཏེ་ཚེ་རིང་གངས་ལོ་ཟེར་ད་ཨ་ནི་ཚུ་གི་གངས་ལུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་འདི་ནཱ་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་རྒྱལམ་ཟེར་མི་འདི་ང་བཅས་ར་ཡར་ An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱི་ཡར་ལས་ཐོན་མི་གི་ ཆོ་ག་དང་དེ་ལས་ཕུལ་ལུགས་ལ་སོགས་པ་འདི་ཚུ་ཨིན་པས་ལགས། ཏེ་འདི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིན་ན་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་དེ་ཅིག་གིས་ཟ་ནི་གི་འདི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་འདི་ཚུ་འདི་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆོ་ག་དང་དེ་ཚུ་མར་ལུ་ཏི་རུ་གུ་བཙུགས་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ནཱ་གཡུས་ཁ་ལས་འབད་བ་ཅིན་ཆོ་ག་མེན་དོ་ཟེར་སླབ་ཨིན་ལགས། ཏེ་མེན་དོ་ཟེར་སླབ་པའི་གི་ཏེ་ནི་འབདཝ་ད་ཨ་ནི་ལུ་ཡང་ཏེ་མེན་དོ་ Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཐེམ་སྟོན་ལབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འོང་ཟེར་མི་བཏུབ་ལགས། ཕམ་གིས་བང་སོང་སོང་ཟེར་སླབ་མས། ད་ལྟོ་ཕམ་གིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་དེ་ཆོས་སྦྱོང་ནང་སྡོད་མི་བཏུབ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་སླབ། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡོན་ཏན་བྱིན་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཟེར་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཟེར་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལ་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་ཏི་རུ་རྒྱག་གི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཟེར་འདི་ར་འཐུ་ཏེ་སང་ཟེར་འདི་ར་བཙོང་ ཏེ་དེ་བསང་རྫས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་སྒང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་ཕུ་གི་ཨ་ནི་སྦེ་རྩེ་ཅིག་མེད་པས། ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་རྩེ་ཅིག་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཕྱུར་པ་འདི་བཙོང་འབད་ར་ཨ་ནི་འབད་ར་ཏེ་ཆུམ་སྐྱུག་ཏི་རུ་སྐྱུག་ཨ་ནི་འབད་ར་ཟ་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་ཨིན། ཨ་ནཱ་མར་ཆུ་ཁ་ཨིན། ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཏེ་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མོ་ཆུ་གི་གངས་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅི་ལ་ཨ་ནཱ་ལས་ཧེ་མ་ལས་ཕྱིར་ཐོན་དུས་ཤུལ་སྦེ་སྦེ་ཏོ་རེ་ཧིང་གི་མཐོང་མོ་ག་ནོ། འགྲོ་འགྲོ་ཅི་ང་ནུ་མི་ན་མེ་ལོང་སི་སི་དེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོ་གནམ་མེད་ས་མེད་རྩི་སྦེ་སྦོམ་སྦེ་ཆགས་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས། ཁྱིམ་ཨ་ནི་པ་ལི་ཟེར་སླབ་ཨིན་ལགས། པ་ལི། ཏེ་ཚུར་ཁ་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོག་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོག་ཨ་ནཱ་གི་འདི་ ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་དེ་གི་མཐའམ་ད་ river for irrigation. ནཱ་ལས་ཨ་ནཱ་ལྕང་ལས་སུ་རི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབག་པས་ལགས། ན་ཧིང་མང་ཤོས་ར་མར་ལས་འཐེན་བཞག་པས་ལགས། མར་ལས་བདའ་སོང་མི་ཚུ། ཏེ་ང་བཅས་ཡར་གད་པ་ཐོག་བཅའ་མི་ཚུ་འདི་ཡར་ལས་གི་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of Machu River. Pelsung Cohort 3 applications close midnight, 25th February. Bhutan's transformation needs builders. Pelsung Cohort 3 is now open, and this intake is different. It is structured into five focused mini cohorts, each designed to train and deploy young Bhutanese directly into real sector environments aligned with Gelephu Mindfulness City and 10X Bhutan. Cohort 3 includes sustained pathway mini cohorts, sector-aligned training linked to institutional partners with structured pathways toward long-term roles, built pathway mini cohorts, advanced technical training, forming the human capital bank for Pelsung's innovation lab and national scale projects. Each mini cohort is intensive, mission-driven, and designed to prepare you to work on real national priorities, from technology and infrastructure to governance and systems design. Applications close midnight, 25th February. Apply now at portal.pelsung.bt/apply. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 6 days from now. Taxpayers are encouraged to file their GST return on time to avoid penalties in accordance with the GST Act and rules. The Bhutan National Bank Limited invites eligible bidders to participate in a public auction of movable and immovable properties on 20th March 2026 at 10:30 a.m. The auction will take place in the multipurpose hall on the fourth floor of the BNB head office in Thimphu. All interested participants are requested to complete their registration for the auction by 9 a.m. on 20th March 2026. The list of properties is available on www.bnb.bt, the BNB Facebook page, and in the Kuensel edition dated 18 February 2026. For further information, please contact the legal division at 17160482. For the peace and well-being of the nation and to support the smooth and visionary development of Gelephu Mindfulness City, the 15th annual Dzongkhag Moenlam Chenmo of Trashigang will be held from 2nd to 6th March 2026. In this regard, the general public is cordially invited to attend and receive the blessings. For further information, please contact the Moenlam Chenmo Member Secretary at 17572179. In accordance with Section 38(1) of the Anti-Corruption Act of Bhutan 2011 and the Asset Declaration Rules, ADR 2022, the Anti-Corruption Commission hereby notifies all covered persons to file your annual asset declaration for the income year 2025 within the period from 1st March to 30th April 2026. Kindly note that AD filed in the month of May will be considered as late declaration, while AD filed from 1st June onwards shall be considered as non-declaration. It is the responsibility of every covered person to file his or her AD completely and accurately within the stipulated deadline. Failure would invite penalties as per Section 38, 4 and 5 of the ACAB 2011 and Sections 53 and 55 of the ADR 2022. To confirm whether you are a covered person, kindly refer Annexure 1 and 2 of the ADR 2022 available at www.acc.org.bt. AD must be filed online through the ADS portal https://ads.acc.org.bt. To reset the login passwords, user can click the Forgot Password button as long as the registered mobile number or email is active, or users may also log in with Bhutan NDI. For clarification inquiries, kindly contact the AD administrator of your agency or Asset Declaration Management Division, ACC, at admd@acc.org.bt or call 02337423 or 17112453. The online application portal for College of Language and Culture Studies, College of Science and Technology, Gyalpozhing College of Information Technology, Gedu College of Business Studies, Paro College of Education, Samtse College of Education and Shepsa College, Bachelor of Economics and Political Science, Bachelor of Digital Communication and Project Management, and Bachelor of Data Science and Data Analytics will open on 1st March and close on 15th March 2026 at 5 PM. The links to the online portal for these colleges can be accessed at the Royal University of Bhutan's website, www.rub.edu.bt. The online application portal for College of Natural Resources, Jigme Namgyal Engineering College and Sherubtse College, BSc in Life Science, BSc in Mathematics, BSc in Chemistry and BSc in Physics will open on 15th April and close on 5th May 2026 at midnight. Please visit the university's website for details on the admission criteria, available slots for each program and the admission schedule. Admissions by other means will not be accepted. For any clarifications, please contact Pema Dorji at 17576085 or Sangchu Dema at 17896887. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 AM, and it will be opened on the same day at 11 AM. For further clarification, contact the procurement section at 02322600 during office hours or visit www.bbs.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. མཆོད་པའི་མེ་ཏོག་ངོས་སུ་མེད་ས།